ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ཏེ་ས་གནས་ཐེམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་ལུ་ཡོད་པའི་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་མགར་ས་གི་སྨོན་ལམ་ཆེན་མོའི་ཀི་དེབ་འདི་སྒོ་འབྱེད་མཛད་གནང་ནུག། ཏེ་ཀི་དེབ་འདི་ཡང་སྐྱབས་རྗེ་མཆོག་གི་སྐད་སྒྱུར་ཡིག་ཚང་གིས་པར་སྐྲུན་འབད་ཡོདཔ་ཨིན་མས། ཏེ་ཀི་དེབ་འདི་ནང་སྨོན་ལམ་ཆེན་མོ་ཁག་ཆེ་བའི་སྐོར་ལས་དང་ཏེ་རྫོང་ཁག་འདི་ནང་ཡོད་པའི་གནས་རྩ་ཅན་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་དེ་དང་གཅིག་ཁར་མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་ཡང་ཏེ་ཤུལ་མའི་གི་བདུན་ཕྲག་ནང་ལས་གནང་ནི་ཨིན་མས། སྤ་རོ་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་སོ་ནམ་འཕྲུལ་ཆས་ལས་འཛིན་ལུ་དུས་ཅི་རྒྱ་ལཱ་འགོ་མ་བཙུགསཔ་ལས་རྒྱ་ལྔ་ཕུག་རྐྱབ་ནི་གི་འཕྲུལ་ཆས་ཚུ་གྲ་སྒྲིག་སྦེ་བཞག་དགོ་པའི་ཞུ་བ་ཕུལ་ནུག། ཏེ་དེ་ཡང་ན་ཧིང་རྫོང་ཁག་འདི་ནང་རྒྱ་བསྡུ་བའི་སྐབས་འཕྲུལ་ཆས་ཚུ་ལངམ་སྦེ་ཐོབ་མ་ཚུགས་པའི་ཁར་ལུ་ཏེ་ཐོབ་མི་ཚུ་ཡང་ཁྲལ་ཁྲལ་སྦེ་ར་མེདཔ་ཐལ་ཏེ་སྟབས་མ་བདེཝ་ཐོན་ནི་དེ་གིས་ཨིན་མས། དུས་ཅི་ཕྱྭ་དཀའ་ངལ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་བསྡུ་ནི་གི་དོན་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སོ་ནམ་འཕྲུལ་ཆས་ལས་འཛིན་གྱི་འགོ་དཔོན་ཚུ་ལུ་འཕྲུལ་ཆས་གསརཔ་ཉོ་ནི་དང་རྙིངམ་ཚུ་བཅོ་ཁ་རྐྱབ་དགོ་པའི་ཞུ་བ་འབད་ནུག། ཏེ་ན་ཧིང་ལས་འཛིན་འདི་གིས་སྤ་རོ་གི་རྒྱ་ལཱ་འབད་མི་རྒེད་འོག་དགུ་ནང་ལུ་རྒྱ་ལྔ་ཕུག་རྐྱབ་ནི་གི་འཕྲུལ་ཆས་21བཀྲམ་ཡོདཔ་ཨིན་མས། ཨིན་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་འཕྲུལ་ཆས་ཀྱི་གྱངས་ཁ་དེམ་ཅིག་གིས་ལང་མི་ཚུགས་པས་ཟེར་བཤད་ཅི། སྤ་རོ་ལུ་གཙོ་ཆེ་ཤོས་ཅིག་ཏེ་རྒྱ་གཞི་ཡོད། ཏེ་དེ་གི་ནང་ལུ་ད་མི་སྟོབས་ཀྱི་དཀའ་ངལ་ཐོན་འབདཝ་ད་སོ་ནམ་འཕྲུལ་ཆས་ལྟེ་བ་ལས་འཛིན་ཚད་ཀྱི་ཁ་ཐུག་ལས་ཏེ་འཕྲུལ་གླ་སྤྱོད་ཁར་བཏང་ནི་གི་ལས་རིམ་ཅིག་བཙུགས་གནང་མི་འདི་གིས་གནམ་མེད་ས་མེད་ཕན་ཐོགས་ཡི། ཨིན་དེ་འབད་རུང་ཏེ་ཞབས་ཏོག་འདི་ཐད་ཀར་དུ་མ་ལང་ལངམ་མ་བཏུབ་བཏུབ་སྦེ་ཕུལ་ཚུགས་ག་ཟེར་བ་ཅིན་ཏེ་དེ་ནང་ཡང་མི་སེར་གྱི་བསམ་པ་མ་རྫོགས་པར་ཡོདཔ་ལས་བརྟེན་ཏེ་ཏེ་ཁྱབ་གསལ་གྱི་ནང་ག་ནི་ཡང་ཁྱབ་མ་ཚུགས། གཅིག་ཁ་ཐུག་ལས་ནོར་སེམས་ཅན་དང་འདི་ཚུ་གི་སྟབས་མ་བདེཝ་ཐོན། དེ་ལས་རི་དྭགས་སེམས་ཅན་འདི་ཚུ་གི་སྟབས་མ་བདེཝ་ཐོན། དེ་ལས་འདི་ནང་ལུ་ཡོད་པའི་གི་ཏེ་ད་མི་འདི་ཚུ་ལས་ཀྱི་སྟབས་མ་བདེཝ་ཐོན། ཨ་ནི་འབདཝ་ལས་ཏེ་གནམ་གཤིས་ལས་བརྟེན་པའི་གི་སྟབས་མ་བདེཝ་ཡང་ཏེ་འདི་ནང་ལུ་ཐོན་འབདཝ་ལས་ཏེ་ད་གནམ་གཤིས་དང་འཁྲིལ་ཞིནམ་ལས་སྦེ་མི་སེར་གྱི་ཏེ་ལཱ་འབདཝ་ལས་ག་ར་སྟབས་གཅིག་སྦེ་འོངམ་ལས་བརྟེན་ཏེ་སྦེ་ཏེ་ད་འཕྲུལ་མཁོ་འདོན་གྱི་མི་ག་ར་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ཏེ་སོ་ནམ་འཕྲུལ་ཆས་ལས་འཛིན་གྱིས་སླབ་མི་ནང་དུས་ཅི་སྤྱི་ཟླ་དྲུག་པའི་ཧེ་མ་རྒྱ་ལྔ་ཕུག་རྐྱབ་ནི་གི་འཕྲུལ་ཆས་21ལྷོད་ནི་སྦེ་ཡོད་ཟེར་མས། དེ་འབདཝ་ལས་དུས་ཅི་རྒྱ་འདི་སྟབས་བདེ་ཏོག་ཏོ་སྦེ་བསྡུ་ཚུགས་པའི་རེ་བ་ཡོད་ཟེར་མས། རྒྱ་གར་ལས་ལེན་མི་ལགས། རྒྱ་གར་ལས་ཏེ་ང་བཅས་ཀྱི་ཨོ་ས་ཀ་ཨིན་ཌི་ཡ་ཟེར་ཏེ་ཨ་ནི་ཀོ་ལེ་བོ་རེ་ཤཱན་འདི་རོགས་ཇ་པཱན་ཅིག་ཁར་ར་ཨིན་པས། ཏེ་རྒྱ་ལཱ་མ་རྐྱབ་པའི་ཧེ་མ་ལགས་ང་བཅས་ཀྱིས་འདི་ཚུ་ག་ར་བསྡུ་སྦེ་ད་ལྟོ་ཨེཌ་ཝཱནསི་འདི་ཚུ་ཡང་ག་ར་བྱིན་ཚར་སྦེ་མེ་ཇུན་འདི་ཅིག་ཁར་ལྷོད་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་དུས་ཅི་གི་ལོ་འདི་ནང་ལུ་འདི་འཕྲུལ་ཆས་འདི་མཐོ་ཤོས་ཅིག་གླ་ཁར་བཏང་ནི་གི་འཆར་གཞི་ཡོདཔ་ལས་ཏེ་མི་སེར་ཚུ་ལུ་ཞབས་ཏོག་འདི་ཚུ་ལེགས་ཤོམ་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་རེ་ལུ་དངུལ་ཀྲམ་ས་ཡ་ཕྱེད་དང་གཉིས་དེ་རེ་གནོད་དོ་ཡོདཔ་ཨིན་མས། ཏེ་འདི་དང་གཅིག་ཁར་སྤ་རོ་སོ་ནམ་འཕྲུལ་ཆས་ལས་འཛིན་གྱི་ཐོ་བཀོད་དང་འཁྲིལ་བ་ཅིན་བྱ་རྔ་ཕུག་རྐྱབ་ནི་གི་འཕྲུལ་ཆས་འདི་གིས་བྱ་མེ་ཊིག་ཊོན་200་དང་ཀར་མེ་ཊིག་ཊོན་8་ལྷགཔ་ཅིག་བསྡུ་ཡོདཔ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་ཁ་ཙ་དྲོ་པ་ཆུ་ཚོད་11་དེ་ཅིག་ཁར་སྐྱེས་ལོ་44་ལང་མི་ཕོ་སྐྱེས་ཅིག་ཏེ་སྟག་ལྷའི་གཙང་ཆུ་ནང་ལས་ཨ་ལུ་སྲོག་སྐྱབས་འབད་བའི་སྐབས་ཆུ་ནང་ཐིམ་སྟེ་གྱོངས་སོང་ནུག། ཏེ་དེ་ཡང་ཕོ་སྐྱེས་དེ་ཉིནམ་ཆུ་ཚོད་2་དེ་ཅིག་ཁར་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བསྐྱལ་ཡོདཔ་ཨིན་རུང་ཏེ་ཆུ་ཚོད་3་དེ་ཅིག་ཁར་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་དེ་ཡང་ཁོང་བཟའ་ཚང་དེ་སྟག་ལྷའི་གཙང་ཆུ་གི་མཐའམ་དང་བཟའ་བཅོམ་ཟ་བར་འགྱོ་བའི་སྐབས་ལུ་བྱུང་ནུག་ཟེར་ཨིན་མས། ཏེ་ཚེ་འདས་ཕོ་སྐྱེས་དེ་ལུ་ཨམ་སྲུ་དང་ཨ་ལུ་གསུམ་ཡོདཔ་ཨིན་མས། དགེ་ལེགས་ཕུག་དང་ཨ་སམ་གྱི་ཁྲིམས་སྲུང་འགག་པ་ཚུ་གིས་རྒྱ་གར་བོང་གའི་གའོང་གཙང་ཆུ་ཅིག་ནང་ལས་ཏེ་འབྲུག་པའི་ཕོ་སྐྱེས་ཅིག་གི་ཕུངམ་ཐོབ་པའི་ཤུལ་ལུ་གནད་དོན་དེ་གུ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ཕུངམ་དེ་ཡང་གཟའ་པ་སངས་ཀྱི་དྲོ་པ་ཁམས་ཅིག་ཁར་ཨ་སམ་གྱི་ཁྲིམས་སྲུང་འགག་པ་གིས་ཐོབ་ཡོདཔ་ཨིན་མས། ཏེ་ཚེ་འདས་ཕོ་སྐྱེས་དེ་ཇའི་གའོང་ལུ་སྡོད་མི་སྣུམ་འཁོར་བོ་ལེ་རོ་གི་དེད་གཡོགཔ་ཅིག་ཨིན་མས། ཨིན་རུང་གཟའ་ལྷགཔ་གི་ཚེ་ཕོ་སྐྱེས་དེ་དགེ་ལེགས་ཕུག་ལུ་དོ་ལེན་པར་འགྱོ་ཡོདཔ་ཨིན་རུང་ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཏེ་ཁོ་ར་དགེ་ལེགས་ཕུག་ལུ་མ་ལྷོད་པས་ཟེར་ཨིན་མས། དེ་དང་གཅིག་ཁར་ཁོ་གི་སྣུམ་འཁོར་དེ་ཡང་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་ཚེ་འདས་དེ་ལུ་ཨམ་སྲུ་དང་ཟླཝ་11་ལང་མི་བུ་ཅིག་ཡོདཔ་ཨིན་མས། མེན་མར་ལུ་ཤུགས་ཚད་མེག་ནི་ཊིའུཌ་7.7་འབད་མི་ས་ཡོམ་རྐྱབ་མི་གི་རྐྱེན་ངན་ནང་ལུ་ཏེ་མི་ཤི་རྐྱེན་བྱུང་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དེ་ཡང་ཁ་ཙ་ཚུན་ཚོད་རྐྱེན་ངན་དེ་ནང་མི་1700་དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་ཏེ་མི་3400་ལུ་རྨ་སྐྱོན་དང་ཏེ་མི་300་ལྷགཔ་ཅིག་འཚོལ་མ་ཐོབ་པར་འདུག། ཏེ་རྒྱལ་ཁབ་དེ་ནང་རྒྱབ་སྐྱོར་ཚུ་འབད་ནིའི་དོན་ལས་ཕྱི་རྒྱལ་ཁབ་ཀྱི་སྲོག་སྐྱབས་ཀྱི་སྡེ་ཚན་དང་གྲོགས་རམ་འབད་མི་ཚུ་ལྷོད་དེ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་མི་ལ་ལུ་ཅིག་རབ་རུབ་ཚུ་གི་འོག་ལས་བཏོན་པའི་བསྒང་ར་ཡོདཔ་ཨིན་མས། མ་གཞི་ས་ཡོམ་དེ་གིས་གནམ་གྲུ་ཐང་ཚུ་ལུ་གནོད་སྐྱོན་རྐྱབ་སྟེ་ཡོདཔ་ལས་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་ཕྱིའི་རྒྱལ་ཁབ་ཀྱི་སྲོག་སྐྱབས་སྡེ་ཚན་དང་གྲོགས་རམ་འབད་མི་ལེ་ཤ་ཅིག་ར་ལྷོད་དེ་ཡོདཔ་ཨིན་མས། ད་རེས་རྒྱལ་ཁབ་དེ་ནང་སྲོག་སྐྱབས་ཀྱི་ལཱ་ཚུ་ཁྲོམ་ཚོགས་མན་ཌ་ལེ་དང་རྒྱལ་ས་ནེ་པི་ཊོ་བཟུམ་གྱི་ཁྲོམ་ཚོགས་སྦོམ་ཚུ་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ས་ཡོམ་གྱི་རྐྱེན་ལས་བརྟེན་རྒྱལ་ཁབ་དེ་ནང་ཁྲོམ་ཚོགས་སྦོམ་ཤོས་གཉིས་པ་ཨིན་མི་མན་ཌ་ལེ་ལུ་སྒྲིང་ཁྱིམ་ལེ་ཤ་ཅིག་ར་རམ་ཡོདཔ་མ་ཚད་གནམ་གྲུ་ཐང་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ཡང་མེདཔ་བཏང་ནུག། དེ་དང་གཅིག་ཁར་བརྡ་བརྒྱུད་ཚུ་དང་འཁྲིལཝ་ད་མི་ལུ་ཤི་རྐྱེན་གྱི་གྱངས་ཁ་དེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་རྒྱལ་ཁབ་དེ་ནང་རྒྱབ་སྐྱོར་འབད་མི་ཚུ་གི་དོན་ལས་རྒྱ་གར་དང་རྒྱ་ནག་དེ་ལས་ཐའི་ལེནཌ་དང་མ་ལེ་ཤི་ཡ་དེ་བཟུམ་སྦེ་སིང་ག་པོར་དང་ར་ཤི་ཡ་རྒྱལ་ཁབ་ཚུ་གིས་མི་དང་ཅ་ཆས་ཚུ་བཏང་སྟེ་འདུག། ཨིན་རུང་ས་ཡོམ་ལས་བརྟེན་བྱེམ་སྦོམ་སྦེ་ར་ཕོག་མི་ཁྲོམ་ཚོགས་ཚུ་ནང་སྡོད་མི་ཚུ་གིས་སླབ་མི་ནང་རྒྱབ་སྐྱོར་གྱི་ཞབས་ཏོག་ཚུ་མ་ལྷོད་པར་ཡོདཔ་ལས་བཟའ་འཐུང་དང་གློག་མེ་དེ་ལས་ཆུ་མེད་པའི་དཀའ་ངལ་ཚུ་སྦོམ་སྦེ་ར་ཐོན་ཏེ་ཡོད་ཟེར་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་རྒྱལ་ཁབ་དེ་ནང་ཟམ་དང་གཞུང་ལམ་དེ་ལས་གནམ་གྲུ་ཐང་དང་རེལ་ཝེ་ལམ་ཚུ་བརྩིས་ཏེ་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་མེདཔ་བཏང་ཚར་ཏེ་ཡོདཔ་ལས་རྒྱབ་སྐྱོར་ཚུ་འབད་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་ཚེས་3་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལ་གདོང་ཕོགཔ་ལས་ཏེ་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཏེ་ཁྱིམ་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་4་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་རླུང་རྟ་འཕྱར་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ལོ་ལྟར་མགར་ས་རྫོང་ཁག་སྨོན་ལམ་ཆེན་མོ་ཐེངས་བདུན་པ་འདི་རང་ཟླ་གཉིས་པའི་ཚེས་13ལས་ཚེས་17། སྤྱི་ཟླ་བཞི་པའི་སྤྱི་ཚེས་10ལས་སྤྱི་ཚེས་24ཚུན་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཞུཝ་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་ལུ་སེརཝ་ཚོགས་དང་གསོལ་ཇ་དྲང་ནི་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་162881040དང་177677781 གི་ནང་ལུ་འབྲེལ་བ་མཛད་ནི་དང་དེ་དང་འབྲེལ་ལོ་ལྟར་མགར་ས་རྫོང་ཁག་གི་ཚེས་10འདི་ཡང་རང་ཟླ་གཉིས་པའི་ཚེས་6ལུ་འཆམ་འཇོག་ཕུལ་ཏེ་རང་ཟླ་གཉིས་པའི་ཚེས་7ལས་ཚེས་10། སྤྱི་ཟླ་བཞི་པའི་སྤྱི་ཚེས་4ལས་7ཚུན་མཇལ་ཁ་གནང་ནི་ཨིནམ་ལས་ཚེས་10མཇལ་འདོད་ཡོད་མི་མི་མང་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22 ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་འཆག་ནི་དང་ཆུ་ཡུར་འཆག་ནི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་7725953ནང་ལུ་འབྲེལ་བ་འཐབ་གནང་ཟེར་མས། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་ དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཞིབ་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་ལྟ་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངས་མི་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་གཟའ་ངན་བསྟེན་ཏེ་གི་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གི་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱསཔ་སྦེ་གསུངས་ཡོད་པ་ལས་བརྟེན་ཏེ་གི་སྦེ་འདི་གི་རྗེས་སུ་འབྲངས་ཏེ་གི་སྦེ་ད་ང་བཅས་ར་ད་རེས་གཟའ་སྐར་རྩི་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་དེ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གི་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གི་སྦེ་ང་བཅས་ས་རིས་ཀྱི་རི་མོའི་གི་ལམ་ལས་བརྟེན་ཏེ་གི་སྦེ་གཟའ་ཨ་ནི་ཡང་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གི་སྦེ་ཏེ་རྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ད་ཕན་པ་ཡོད་པས། ཏེ་འདི་མ་རྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གི་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་པོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གི་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གི་སྦེ་ཏེ་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོདཔ་སྦེ་དེ་སྦེ་ད་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་ད་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་ཏེ་མ་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གི་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གི་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་མས། ཏེ་ལོག་སྟེ་མ་ཏེ་ཨ་ནི་ཚུ་འགྲིབ་སྟེ་གི་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིནམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི། ལགས། ད་ཨ་ནི་ཐོན་ཏེ་གི་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉིམ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཨིན་ཟེར། ལགས། དེ་ལས་ཉིམ་འདི་ཕར་འཛུལ་ཏེ་གི་སྦེ་ལོག་བདེན་པའི་ཉིམ་འདི་ཕར་འཛུལ་ཏེ་གི་སྦེ་ད་རུང་ཚར་གཅིག་ཕྱི་རུ་ཡར་སོ་མས་ལགས། ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་སྐྱ་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་མས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་པ་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གི་སྦེ་དེ་ལས་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་ལགས། ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་ག་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་གནས་དགོ་པ་ཅིན་ ཅིག་གཟའ་སྐར་ལྟ་བའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་འབད་དེ་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོམ་བ་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ལོ་གསརཔ་ཟེར་བརྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་ཨིན་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11ནང་ལུ་གཅིག་འདུག། ཟླཝ་12ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་དེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གིས་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་བརྩི་འོང་། ཟླཝ་11པའི་ཚེས་1ལས་ར་བརྩི་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རུང་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ད་ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12པ་འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གོ་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གིས་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལ་པོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་ཞིནམ་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པར་རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩི་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབ་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་རྣ་བར་ལྷང་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016 ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007་ལུ་ཡང་ཏེ་ལོ་ན་ཡོད། ད་བཟུམ་སྦེ་ལོ་དགུ་དགུ་བར་ན་ཚར་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་འགྱོ་མི་འདི་ད་ནང་གི་ང་བཅས་ཧེ་མ་ཟླ་སྒྲིལ་མི་བརྗེད་ཟླ་སྒྲིལ་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་འགྱོ་འགྱོཝ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་དེ་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོ་ན་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་ལོ། ལགས་ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་ར་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོ་པས་མས་ཟེར་ཞུ་ནི། ཏེ་ཨིན་དེ་གིས་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་འདི་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར། ལགས། ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གིས་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། ད་ལགས། དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ཨ་རྟག་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གིས་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ཡོད་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་ཏེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནས་པ་ག་ནི་ཡང་མེད་ཟེར། ད་ད་ནཱ་མང་ཤོས་ཅིག་གིས་ད་ར་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་རྒྱས་སྦེ་ཏེ་རུང་ད་ང་བཅས་ར་མི་ལུ་ ད་དགོཔ་འདི་ད་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནད་འགག་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་འདི་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཆེ། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ་ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་བདུད་ཀྱི་མཐུ་ཡོད་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། དེ་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་དེ་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་ཟེར་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེ་མ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས་ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་དེ་བཟུམ་སྦེ་ད་རང་གི་ལཱ་གནད་འགག་དང་འཁྲིལ་ཏེ་གི་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། དེ་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གི་མཐུ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྟེ་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་ནུག་ཨིན་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ནཱ་འདི་འབད་བ་ཅིན་ད་རེས་ཟླཝ་11པ་འདི་ད་ནཱ་ཨིན། ལགས། ཏེ་ད་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ད་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ནཱ་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ནཱ་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ ཏེ་མཛད་དགོཔ་སྦེ་ཏེ་ང་བཅས་བསྐུལ་མ་ཚུ་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་དར་ནག་ནམ་ཕོགཔ་ཨིན་ན་འདི་ཚུ་གི་ད་དར་ནག་གི་སྐབས་ལུ་དར་ནག་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་སྟོན་ཏེ་སྦེ་ད་ཨ་ནི་སྦེ་ད་གསང་བའི་གི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་དང་ཞག་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གིས་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དེ་འབད་ཞུ་རུང་ཡང་དར་ནག་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེད་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན། རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོད་པ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་འདི་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གིས་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ད་ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེད་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུ་འབད་བ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གིས་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་བཤདཔ་ཨིན་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གིས་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གིས་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུངས་ཐང་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞེས་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་གནམ་ལོ་ཨ་ནི་སྦེ་བཞེས་ནུག། ད་ཁྲིད་དེ་སྦེ་བཞེས་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་མེན། ཏེ་ད་མང་ཤོས་མི་ག་ཅི་སླབ་སྨོ་ཟེར་ད་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཡང་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པའི་ནང་ལུ་ཧ་ལམ་ཅིག་ང་བཅས་ར་ཨིང་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཅན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་དེ་ཚུ་རིམ་གྲོ་དེ་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་དེ་འཛེམ་ཚུགས་པ་ཅིན་དེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་དུས་དངུལ་ཀྲམ་150,000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་ཆགས་ནི་དང་ཆུ་ཡུར་ཆགས་ནིའི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་77259530ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལོའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལོ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་ རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨི་ཌུ་ཀེར་ཨི་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨི་ཌུ་ཀེར་ཨི་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལོ་ལྟར་མགར་ས་རྫོང་ཁག་སྨོན་ལམ་ཆེན་མོ་ཐེངས་བདུན་པ་འདི་རང་ཟླ་གཉིས་པའི་ཚེས་13ལས་ཚེས་17། སྤྱི་ཟླ་བཞི་པའི་སྤྱི་ཚེས་10ལས་སྤྱི་ཚེས་14ཚུན་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཞུཝ་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་ལུ་སེའུ་ཚོགས་དང་གསོལ་ཇ་དྲང་ནི་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་162881004དང་177677801གི་ནང་ལུ་འབྲེལ་བ་མཛད་ནི་དང་དེ་དང་འབྲེལ་ལོ་ལྟར་མགར་ས་རྫོང་ཁག་གི་ཚེས་བཅུ་འདི་ཡང་རང་ཟླ་གཉིས་པའི་ཚེས་6ལུ་ཁྱབ་འཇུག་ཕུལ་ཏེ་རང་ཟླ་གཉིས་པའི་ཚེས་7ལས་ཚེས་10། སྤྱི་ཟླ་བཞི་པའི་སྤྱི་ཚེས་4ལས 7 ཚུན་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་འདོད་ཡོད་མི་མི་མང་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས 30 ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟར་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་ཅིག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་པ་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལང་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་གཅིག་ཉིནམ་གཅིག་ལོ་རྒས་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཙི་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་འདི་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྟེ་འབད། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། འོད་ཟེར་མི་སྡོད་སྡོད་ཝའི། ཏེ་ག་དེམ་ཅིག་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་སྦེ་འདུག་ཟེར། ཏེ་ཁྱོད་ནུ་གཅུང་འདི་གེ་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གེ་རེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། བཏུབ་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་ལུ་སྦེ་མགར་ས་གི་སྨོན་ལམ་ཆེན་མོའི་ཀི་དེབ་དེ་སྒོ་འབྱེད་མཛད་གནང་ནུག། ཆུ་ཁ་རྫོང་ཁག་ཚོགས་འདུ་ནང་རྒེད་འོག་གནང་སྦྱིན་ཚུ་འདྲ་མཉམ་སྦེ་བགོ་བཀྲམ་འབད་དགོ་པའི་སྐོར་ལས་གྲོས་བསྡུར་འབད་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་ལུ་ཡོད་པའི་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་ཏེ་མགར་ས་གི་སྨོན་ལམ་ཆེན་མོའི་ཀི་དེབ་དེ་སྒོ་འབྱེད་མཛད་གནང་ནུག། ཏེ་ཀི་དེབ་དེ་ཡང་སྐྱབས་རྗེ་མཆོག་གི་སྐད་སྒྱུར་ཡིག་ཚང་གིས་པར་སྐྲུན་འབད་ཡོདཔ་ཨིན་མས། ཏེ་ཀི་དེབ་དེ་ནང་སྨོན་ལམ་ཆེན་མོ་ཁག་ཆེ་བའི་སྐོར་ལས་དང་ཏེ་རྫོང་ཁག་དེ་ནང་ཡོད་པའི་གནས་རྩ་ཅན་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། དེ་དང་གཅིག་ཁར་མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་ཏེ་ཤུལ་མའི་གི་བདུན་ཕྲག་ནང་ལས་གནང་ནི་ཨིན་མས། སྤ་རོ་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སོ་ནམ་འཕྲུལ་ཆས་ལས་འཛིན་ལུ་ཏེ་དུས་ཅི་རྒྱ་ལཱ་འགོ་མ་བཙུགསཔ་ལས་ཏེ་རྒྱ་རྔ་ཕུ་རྐྱབ་ནི་གི་འཕྲུལ་ཆས་ཚུ་གྲ་སྒྲིག་སྦེ་བཞག་དགོ་པའི་ཞུ་བ་ཕུལ་ནུག། དེ་ཡང་ན་ཧིང་རྫོང་ཁག་དེ་ནང་རྒྱ་བསྡུ་བའི་སྐབས་ཏེ་འཕྲུལ་ཆས་ཚུ་ལངམ་སྦེ་ཐོབ་མ་ཚུགས་པའི་ཁར་ཐོབ་མི་ཚུ་ཡང་འཕྲལ་འཕྲལ་ར་མེདཔ་ཐལ་ཏེ་སྟབས་མ་བདེཝ་ཐོན་ནི་དེ་གིས་ཨིན་མས། དུས་ཅི་བྱཱར་དཀའ་ངལ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་བསྡུ་ནི་གི་དོན་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སོ་ནམ་འཕྲུལ་ཆས་ལས་འཛིན་གྱི་འགོ་དཔོན་ཚུ་ལུ་འཕྲུལ་ཆས་གསརཔ་ཉོ་ནི་དང་རྙིངམ་ཚུ་བཅོ་ཁ་རྐྱབ་དགོ་པའི་ཞུ་བ་འབད་ནུག། ཏེ་ན་ཧིང་ལས་འཛིན་དེ་གིས་སྤ་རོ་གི་བྱཱར་ལཱ་འབད་མི་རྒེད་འོག་དགུ་ནང་ལུ་བྱཱར་རྔ་ཕུ་རྐྱབ་ནི་གི་འཕྲུལ་ཆས་21བཀྲམ་ཡོདཔ་ཨིན་མས། ཨིན་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་འཕྲུལ་ཆས་ཀྱི་གྱངས་ཁ་དེམ་ཅིག་གིས་ལང་མི་ཚུགས་པས་ཟེར་བཤད་ཅི། སྤ་རོ་ལུ་གཙོ་ཆེ་ཤོས་ཅིག་ཏེ་བྱཱར་བཞི་ཡོད། ཏེ་དེ་གི་ནང་ལུ་ད་མི་སྟོབས་ཀྱི་དཀའ་ངལ་ཐོན་འབདཝ་ད་སོ་ནམ་འཕྲུལ་ཆས་ལྟེ་བ་ལས་འཛིན་ཚད་ཀྱི་ཁ་ཐུག་ལས་ཏེ་འཕྲུལ་གླ་སྤྱོད་ཁར་བཏང་ནི་གི་ལས་རིམ་ཅིག་བཙུགས་གནང་མི་དེ་གིས་གནམ་མེད་ས་མེད་ཕན་ཐོགས་ཡི། ཨིན་དེ་འབད་རུང་ཏེ་ཞབས་ཏོག་འདི་ཐད་ཀར་དུ་མ་ལང་ལངམ་མ་བཏུབ་བཏུབ་སྦེ་ཕུལ་ཚུགས་ག་ཟེར་བ་ཅིན་ཏེ་དེ་ནང་ཡང་མི་སེར་གྱི་བསམ་པ་མ་རྫོགས་པར་ཡོདཔ་ལས་བརྟེན་ཏེ་ཏེ་ཁྱབ་གསལ་གྱི་ནང་ག་ནི་ཡང་ཁྱབ་མ་ཚུགས། གཅིག་ཁ་ཐུག་ལས་ནོར་སེམས་ཅན་དང་འདི་ཚུ་གི་སྟབས་མ་བདེཝ་ཐོན། དེ་ལས་རི་དྭགས་སེམས་ཅན་འདི་ཚུ་གི་སྟབས་མ་བདེཝ་ཐོན། དེ་ལས་འདི་ནང་ལུ་ཡོད་པའི་གི་ཏེ་ད་མི་འདི་ཚུ་ལས་ཀྱི་སྟབས་མ་བདེཝ་ཐོན། ཨ་ནི་འབདཝ་ལས་ཏེ་གནམ་གཤིས་ལས་བརྟེན་པའི་གི་སྟབས་མ་བདེཝ་ཡང་ཏེ་འདི་ནང་ལུ་ཐོན་འབདཝ་ལས་ཏེ་ད་གནམ་གཤིས་དང་འཁྲིལ་ཞིནམ་ད་ལུ་སྦེ་མི་སེར་གྱི་ཏེ་ལཱ་འབདཝ་ལས་ག་ར་སྟབས་གཅིག་སྦེ་འོངམ་ལས་བརྟེན་ཏེ་སྦེ་ཏེ་ད་འཕྲུལ་མཁོ་འདོན་གྱི་མི་ག་ར་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ཏེ་སོ་ནམ་འཕྲུལ་ཆས་ལས་འཛིན་གྱིས་སླབ་མི་ནང་དུས་ཅི་སྤྱི་ཟླ་6པའི་ཧེ་མ་བྱཱར་རྔ་ཕུ་རྐྱབ་ནི་གི་འཕྲུལ་ཆས་21ལྷོད་ནི་སྦེ་ཡོད་ཟེར་མས། དེ་འབདཝ་ལས་དུས་ཅི་བྱཱར་འདི་སྟབས་བདེ་ཏོག་ཏོ་སྦེ་བསྡུ་ཚུགས་པའི་རེ་བ་ཡོད་ཟེར་མས། ང་རྒྱ་གར་ལས་ལེན་མི་ལགས། རྒྱ་གར་ལས་ཏེ་ང་བཅས་ཀྱི་ཨོ་ས་ཀ་ཨིན་ཌི་ཡ་ཟེར་ཏེ་འདི་ཀོ་ལེ་བོ་རེ་ཤཱན་འདི་རོགས་ཇ་པཱན་ཅིག་ཁར་ར་ཨིན་པས། ཏེ་རྒྱ་ལཱ་མ་རྐྱབ་པའི་ཧེ་མ་ལགས་ང་བཅས་ཀྱིས་འདི་ཚུ་ག་ར་བསྡུ་སྦེ་ད་ལྟོ་ཨེཌ་ཝཱནསི་འདི་ཚུ་ཡང་ག་ར་བྱིན་ཚར་སྦེ་མེ་ཇུན་འདི་ཅིག་ཁར་ལྷོད་ནི་གི་ཏེ་རེ་བ་ཡོད་ཟེར་ཞུ་ནི། སོ་ཨ་ནི་འབདཝ་ད་ལུ་དུས་ཅི་གི་ལོ་འདི་ནང་ལུ་འདི་འཕྲུལ་ཆས་འདི་མཐོ་ཤོས་ཅིག་གླ་ཁར་བཏང་ནི་གི་འཆར་གཞི་ཡོདཔ་ལས་ཏེ་མི་སེར་ཚུ་ལུ་ཞབས་ཏོག་འདི་ཚུ་ལེགས་ཤོམ་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་བྱཱར་རྔ་ཕུ་རྐྱབ་ནི་གི་འཕྲུལ་ཆས་རེ་ལུ་དངུལ་ཀྲམ་ས་ཡ་ཕྱེད་དང་གཉིས་དེ་རེ་གནས་དོ་ཡོདཔ་ཨིན་མས། ཏེ་འདི་དང་གཅིག་ཁར་སྤ་རོ་སོ་ནམ་འཕྲུལ་ཆས་ལས་འཛིན་གྱི་ཐོ་བཀོད་དང་འཁྲིལ་བ་ཅིན་བྱཱར་རྔ་ཕུ་རྐྱབ་ནི་གི་འཕྲུལ་ཆས་འདི་གིས་བྱཱར་མེ་ཊིག་ཊོན་200དང་ཀར་མེ་ཊིག་ཊོན་8ལྷགཔ་ཅིག་བསྡུ་ཡོདཔ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་དངུལ་བརྗེ་སོར་འབད་སའི་གི་གྲལ་སྟེང་ནང་ལུ་ལཱ་འབད་མི་འབྲུག་གི་དངུལ་ཁང་གི་ལས་བྱེདཔ་ཅིག་ཡུ་ཨེསི་ཌོ་ལར་833,300ལོག་སྤྱོད་འབད་ཡོད་པའི་དོགས་པ་ལས་བརྟེན་དོ་དམ་ནང་བཞག་ཡོདཔ་ཨིན་མས། དེ་ཡང་དོགས་པ་ཅན་འདི་གིས་ཏི་རུ་ཚུ་ཏི་རུ་བཞག་སའི་སྒྲོམ་ནང་ལས་ཨརཝ་བརྐུ་སྟེ་ཏེ་དེ་ནང་དངུལ་ལོར་རྫུན་མ་ཚུ་ཚབ་མ་བཙུགས་བཞག་ཡོད་པའི་གི་ཉེས་འཛུགས་བཀལཝ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་དངུལ་ལོར་རྫུན་མ་ཚུ་ཡང་ཏེ་མོ་ར་གིས་པར་སྐྲུན་འབད་ནུག་ཟེར་ཨིན་མས། ཏེ་དངུལ་ལོར་རྫུན་མ་ཚུ་ཡང་དངུལ་ཁང་གི་འགོ་དཔོན་ཚུ་གིས་དུས་རྒྱུན་གྱི་ཞིབ་དཔྱད་འབད་བའི་སྐབས་ལུ་ཟླ་གསུམ་པའི་ཤུལ་ལུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལ་བ་ཅིན་ཏེ་མོ་གིས་དངུལ་ལོར་རྫུན་མ་ཚུ་ཡུ་ཨེསི་ཌོ་ལར་དང་སོར་ཏེ་ཏེ་ཆ་རོགས་ཅིག་ལུ་བྱིན་ནུག་ཟེར་ཨིནམ་ད་ད་རེས་ཆ་རོགས་འདི་ཡང་ཁྲིམས་སྲུང་འགག་པའི་དོ་དམ་ནང་ལུ་ཡོདཔ་ཨིན་མས། དེ་བཟུམ་སྦེ་སྤ་རོ་ལུ་ཚོང་ལཱ་འབད་མི་ཕོ་སྐྱེས་ཅིག་ཡང་ཏེ་ཡུ་ཨེསི་ཌོ་ལར་ཚུ་དངུལ་ཀྲམ་དང་བརྗེ་སོར་འབད་ནི་ནང་ལུ་ཆ་རོགས་འབད་ཡོད་པའི་དོགས་པ་ལས་བརྟེན་བཟུང་ཡོདཔ་ཨིན་མས། ཏེ་ད་རེས་གནད་དོན་དེ་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ར་འདུག། དགེ་ལེགས་ཕུག་ལུ་ཁ་ཙ་དྲོ་པ་ཆུ་ཚོད་14དེ་ཅིག་ཁར་སྐྱེས་ལོ་44ལང་མི་ཕོ་སྐྱེས་ཅིག་ཏེ་སྟག་ལའི་གཙང་ཆུ་ནང་ལས་ཨ་ལུ་སྲོག་སྐྱབས་འབད་བའི་སྐབས་ཆུ་ནང་ཐིམ་པའི་ཤུལ་ལུ་གྱོངས་སོཔ་ཨིན་མས། དེ་ཡང་ཕོ་སྐྱེས་དེ་ཉིནམ་ཆུ་ཚོད་2དེ་ཅིག་ཁར་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བསྐྱལ་ཡོདཔ་ཨིན་རུང་ཆུ་ཚོད་3དེ་ཅིག་ཁར་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་འདི་ཡང་ཁོང་བཟའ་ཚང་འདི་ཚུ་ཏེ་སྟག་ལའི་གཙང་ཆུ་གི་མཐའམ་དང་རྫ་ཆུམ་ཟ་བར་འགྱོ་བའི་སྐབས་ལུ་བྱུང་ནུག་ཟེར་ཨིན་མས། ཏེ་ཚེ་འདས་ཕོ་སྐྱེས་འདི་ལུ་ཨམ་སྲུ་དང་ཨ་ལུ་གསུམ་ཡོདཔ་ཨིན་མས། དགེ་ལེགས་ཕུག་དང་ཨ་སམ་གྱི་ཁྲིམས་སྲུང་འགག་པ་ཚུ་གིས་རྒྱ་གར་བོ་གའི་གའོང་གཙང་ཆུ་ཅིག་ནང་ལས་ཏེ་འབྲུག་པའི་ཕོ་སྐྱེས་ཅིག་གི་ཕུངམ་ཐོབ་པའི་ཤུལ་ལུ་གནད་དོན་དེ་གུ་ལུ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ ཏེ་ཕུངམ་འདི་ཡང་གཟའ་པ་སངས་ཀྱི་དྲོ་པ་ཁམས་ཅིག་ཁར་ཨ་སམ་གྱི་ཁྲིམས་སྲུང་འགག་པ་གིས་ཐོབ་ཡོདཔ་ཨིན་མས། ཏེ་ཚེ་འདས་ཕོ་སྐྱེས་འདི་རྒྱ་ཡུལ་སྒང་ལུ་སྡོད་མི་སྣུམ་འཁོར་བོ་ལེ་རོ་གི་དེད་གཡོགཔ་ཅིག་ཨིན་མས། ཏེ་ཨིན་རུང་གཟའ་ལྷག་པའི་ཚེ་ཕོ་སྐྱེས་འདི་དགེ་ལེགས་ཕུག་ལུ་ཐོག་ལེན་པར་བཅུག་ཡོདཔ་ཨིན་རུང་ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཁོ་ར་དགེ་ལེགས་ཕུག་ལུ་མ་ལྷོད་པས་ཟེར་ཨིན་མས། དེ་དང་གཅིག་ཁར་ཁོ་གི་སྣུམ་འཁོར་འདི་ཡང་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་ཚེ་འདས་འདི་ལུ་ཨམ་སྲུ་དང་ཟླཝ་11ལང་མི་བུ་ཅིག་ཡོདཔ་ཨིན་མས། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་ཏེ་དེ་གི་ནང་ལས་ཡང་རྒེད་འོག་སྦོམ་ཚུ་གི་འགོ་ཁྲིདཔ་ཚུ་གིས་ལོ་ལྔ་འཆར་གཞི་13པའི་ནང་ལུ་རྒེད་འོག་གནང་སྦྱིན་མ་དངུལ་མར་ཕབ་སོང་ཡོད་མི་ལུ་ཚ་གྱང་ཡོད་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཏེ་ཁོང་འགོ་ཁྲིདཔ་ཚུ་གིས་གནང་སྦྱིན་བགོ་བཀྲམ་འབད་ནི་གི་དོན་ལས་ཏེ་ལག་ལེན་འཐབ་མི་གི་འཆར་དངུལ་བགོ་བཀྲམ་གྱི་ཐབས་ལམ་དེ་ལུ་ཡང་ཚ་གྱང་ཡོདཔ་སྦེ་ཞུ་ནུག། དེ་ཡང་ཁོང་ཆ་ཁྱབ་ཀྱིས་ཞུ་མི་ནང་ཐབས་ལམ་དེ་གིས་རྒེད་འོག་སྦོམ་དང་ཆུང་ཀུ་གི་བར་ན་ལུ་དཔལ་འབྱོར་གོང་འཕེལ་གྱི་ཁྱད་པར་དེ་སྦོམ་སྦེ་ར་བཟོ་ནི་མས་ཟེར་ཨིན་མས། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཆར་དངུལ་བགོ་བཀྲམ་གྱི་ཚད་གཞི་བཟོ་ཡོད་མི་དེ་གིས་རྒེད་འོག་སྦོམ་ཚུ་ལུ་ཐོ་ཕོག་དོ་ཡོདཔ་ལས་གཞུང་གིས་ཚད་གཞི་དེ་ལོག་ལྟ་དགོཔ་སྦེ་ཞུ་བ་འབདཝ་ཨིན་མས། ཏེ་ལོ་ལྟར་འཆར་དངུལ་བགོ་བཀྲམ་གྱི་ཐབས་ལམ་དེ་མི་རློབས་ཀྱི་གྱངས་ཁ་དང་སའི་ཆགས་ཚུལ་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གནས་ཐོ་དང་གནམ་གཤིས་འགྱུར་འགྲོས་ཀྱི་ཉེན་ཁ་དབྱེ་ཞིབ་འབད་མི་དེ་བཟུམ་སྦེ་དབུལ་ཕོངས་ནང་ཡོད་མི་གི་གྱངས་ཁ་དང་སྐྱེལ་འདྲེན་གྱི་གནས་ཐོ་ཚུ་བལྟ་སྟེ་བགོ་བཀྲམ་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། ཨིན་རུང་འཆར་དངུལ་ཚུ་རྒེད་འོག་གི་སྦོམ་ཆུང་ལུ་མ་བལྟ་བར་ག་ར་ལུ་འདྲ་མཉམ་སྦེ་བགོ་བཀྲམ་འབད་མི་དེ་འོས་འབབ་མིན་འདུག་ཟེར་ཞུ་ཡི། ད་ཅི་ང་ཞུ་དོ་བཟུམ་སྦེ་ལགས་ད་རྒེད་འོག་ཆུང་ཀུ་འདི་ཚུ་ལུ་ཡར་རྒྱས་འགྱོ་ལོ་ལྔའི་རྒྱབ་ལས་ད་ཨ་ནི་འབདཝ་ད་ལུ་ཏེ་ང་བཅས་རྒེད་འོག་སྦོམ་འདི་ཚུ་གི་འདི་ཨ་ཙི་ཅིག་ཏེ་ཕྱག་ལས་ཞུ་ནི་ཡར་སོ་ཡི་སླབ་མི་འདི་ཏེ་རྒེད་འོག་སྦོམ་གྱི་ནང་ལས་གཞི་རྟེན་མཁོ་ཆས་འདི་ཚུ་ང་བཅས་ཀྱིས་མངམ་སྦེ་བཙུགས་དགོ་པས་ལགས། ཏེ་འདི་ནང་གནམ་མེད་ས་མེད་ཁྱད་པར་ཆགས་ནི་མས་ཟེར་ཞུ་ནི་ལགས། རྒེད་འོག་ཆུང་ཀུ་འདི་ཚུ་ཏེ་གནམ་མེད་ས་མེད་ཡར་རྒྱས་འགྱོ་ནི་མས། འཆར་དངུལ་གྱི་མ་དངུལ་བཟུམ་ཅིག་འབད་བ་ཅིན་ད་དཔེ་ང་ར་སྤང་རྒོད་རྒེད་འོག་ལུ་བཞག་པ་ཅིན་ཁྱད་པར་འདི་ས་ཡ་1་དང་200,000་དེ་ཅིག་ཁྱད་པར་ཆགས་ཡར་སོ་ཡི་ཟེར། ད་ལྟོ་གི་རྒྱུ་ཆ་འདི་ཏེ་ག་དེ་སྦེ་ཡར་སོ་ཡི་ན་རྒེད་འོག་ཆུང་ཀུ་ལས་འདི་ཧེ་མ་ག་ཨིན་པས་འདི་ནུག་ལགས། ཏེ་ལོག་ཅི་ན་རྒཔོ་གིས་ཞུ་མི་ནང་རྒེད་འོག་མི་རློབས་1500ཡོད་མི་དང་རྒེད་འོག་མི་རློབས་4000ཡོད་མི་གཉིས་ཆ་ར་ལུ་འཆར་དངུལ་ཅོག་འཐདཔ་སྦེ་ཐོབ་པས་ཟེར་ཨིན་མས། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་འཆར་དངུལ་བགོ་བཀྲམ་གྱི་ཚད་གཞི་ལག་ལེན་འཐབ་མི་དེ་ས་གནས་ཀྱི་གནས་སྟངས་ངོ་མ་དང་འཁྲིལ་ཏེ་མིན་འདུག་ཟེར་ཨིན་མས། ཏེ་ཆུ་ཁ་ལུ་འཆར་དངུལ་བགོ་བཀྲམ་དེ་གིས་སྦོང་སྒོ་དང་དར་ལ་དེ་ལས་ཕུན་ཚོགས་གླིང་བཟུམ་གྱི་རྒེད་འོག་སྦོམ་ཚུ་ལུ་ཐོ་ཕོག་ཡོདཔ་ཨིན་མས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མྱན་མར་ལུ་ཤུགས་ཚད་མེག་ནི་ཊིའུཌ་7.7འབད་མི་ས་ཡོམ་རྐྱབ་པའི་རྐྱེན་ངན་ནང་ཏེ་མི་ལུ་ཤི་རྐྱེན་བྱུང་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་དེ་ཡང་ཁ་ཙ་ཚུན་ཚོད་རྐྱེན་ངན་དེ་ནང་མི་1700དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་3400ལུ་རྨ་སྐྱོན་དང་ཏེ་མི་300ལྷགཔ་ཅིག་འཚོལ་མ་ཐོབ་པར་འདུག། ཏེ་རྒྱལ་ཁབ་དེ་ནང་རྒྱབ་སྐྱོར་ཚུ་འབད་ནིའི་དོན་ལས་ཕྱི་རྒྱལ་ཁབ་ཀྱི་སྲོག་སྐྱབས་ཀྱི་སྡེ་ཚན་དང་གྲོགས་རམ་འབད་མི་ཚུ་ལྷོད་དེ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་མི་ལ་ལུ་ཅིག་རབ་རུབ་ཚུ་གི་འོག་ལས་བཏོན་པའི་བསྒང་ར་ཡོདཔ་ཨིན་མས། མ་གཞི་ས་ཡོམ་དེ་གིས་གནམ་གྲུ་ཐང་ཚུ་ལུ་གནོད་སྐྱོན་རྐྱབ་སྟེ་ཡོདཔ་ལས་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་ཕྱིའི་རྒྱལ་ཁབ་ཀྱི་སྲོག་སྐྱབས་སྡེ་ཚན་དང་གྲོགས་རམ་འབད་མི་ལེ་ཤ་ཅིག་ར་ལྷོད་དེ་ཡོདཔ་ཨིན་མས། ད་རེས་རྒྱལ་ཁབ་དེ་ནང་སྲོག་སྐྱབས་ཀྱི་ལཱ་ཚུ་ཁྲོམ་ཚོགས་མན་ཌ་ལེ་དང་རྒྱལ་ས་ནེ་པི་ཊའུ་བཟུམ་གྱི་ཁྲོམ་ཚོགས་སྦོམ་ཚུ་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ས་ཡོམ་གྱི་རྐྱེན་ལས་བརྟེན་རྒྱལ་ཁབ་དེ་ནང་ཁྲོམ་ཚོགས་སྦོམ་ཤོས་གཉིས་པ་ཨིན་མི་མན་ཌ་ལེ་ལུ་སྒྲིང་ཁྱིམ་ལེ་ཤ་ཅིག་ར་རམ་ཡོདཔ་མ་ཚད་གནམ་གྲུ་ཐང་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ཡང་མེདཔ་བཏང་ནུག། དེ་དང་གཅིག་ཁར་བརྡ་བརྒྱུད་ཚུ་དང་འཁྲིལཝ་ད་མི་ལུ་ཤི་རྐྱེན་གྱི་གྱངས་ཁ་དེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་རྒྱལ་ཁབ་དེ་ནང་རྒྱབ་སྐྱོར་འབད་ནི་ཚུ་གི་དོན་ལས་རྒྱ་གར་དང་རྒྱ་ནག་དེ་ལས་ཐའི་ལེནཌ་དང་མ་ལེ་ཤི་ཡ་དེ་བཟུམ་སྦེ་སིང་ག་པོར་དང་ར་ཤི་ཡ་རྒྱལ་ཁབ་ཚུ་གིས་མི་དང་ཅ་ཆས་ཚུ་བཏང་སྟེ་འདུག། ཨིན་རུང་ས་ཡོམ་ལས་བརྟེན་བྱེམ་སྦོམ་སྦེ་ར་ཕོག་མི་ཁྲོམ་ཚོགས་ཚུ་ནང་སྡོད་མི་ཚུ་གིས་སླབ་མི་ནང་རྒྱབ་སྐྱོར་གྱི་ཞབས་ཏོག་ཚུ་མ་ལྷོད་པར་ཡོདཔ་ལས་བཟའ་འཐུང་དང་གློག་མེ་དེ་ལས་ཆུ་མེད་པའི་དཀའ་ངལ་ཚུ་སྦོམ་སྦེ་ར་ཐོན་ཏེ་ཡོད་ཟེར་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་རྒྱལ་ཁབ་དེ་ནང་ཟམ་དང་གཞུང་ལམ་དེ་ལས་གནམ་གྲུ་ཐང་དང་རེལ་ལི་ལམ་ཚུ་བརྩིས་ཏེ་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་མེདཔ་བཏང་ཚར་ཏེ་ཡོདཔ་ལས་རྒྱབ་སྐྱོར་ཚུ་འབད་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་ལུ་སྦེ་མགར་ས་གི་སྨོན་ལམ་ཆེན་མོའི་ཀི་དེབ་དེ་སྒོ་འབྱེད་མཛད་གནང་ནུག། ཆུ་ཁ་རྫོང་ཁག་ཚོགས་འདུ་ནང་རྒེད་འོག་གནང་སྦྱིན་ཚུ་འདྲ་མཉམ་སྦེ་བགོ་བཀྲམ་འབད་དགོ་པའི་སྐོར་ལས་གྲོས་བསྡུར་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་ངན་པ་དབྱིབས་ལག་སྟོང་སྦེ་ཕོགཔ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ས་བརྐོ་རྡོ་སློག་འབད་ནི་དང་རྨ་བྱུང་འགོ་བཙུགས་ནི་ཁྱིམ་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་4གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རླུང་རྟ་འཕྱར་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། དེ་ཨིན་རུང་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། ཏེ་ད་རེས་ཀྱི་ལས་རིམ་ནང་ལུ་ཏེ་དངུལ་རྩིས་བློན་པོ་དང་ཕྱད་དེ་དངུལ་རྩིས་དང་འབྲེལ་བའི་གི་གནད་དོན་ཐོག་ལུ་དངོས་མཐོང་དྲི་ལན་གྱི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ལོ་ལྟར་མགར་ས་རྫོང་ཁག་སྨོན་ལམ་ཆེན་མོ་ཐེངས་བདུན་པ་འདི་རང་ཟླ་2པའི་ཚེས་13ལས་ཚེས་17། སྤྱི་ཟླ་4པའི་སྤྱི་ཚེས་10ལས་སྤྱི་ཚེས་14ཚུན་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཞུཝ་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་ལུ་སེའུ་ཚོགས་དང་གསོལ་ཇ་དྲང་ནི་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་1628804དང་177677781གི་ནང་ལུ་འབྲེལ་བ་མཛད་ནི་དང་དེ་དང་འབྲེལ་ལོ་ལྟར་མགར་ས་རྫོང་ཁག་གི་ཚེས་བཅུ་འདི་ཡང་རང་ཟླ་2པའི་ཚེས་6ལུ་ཁྱབ་འཇུག་ཕུལ་ཏེ་རང་ཟླ་2པའི་ཚེས་7ལས་ཚེས་10། སྤྱི་ཟླ་4པའི་སྤྱི་ཚེས་4ལས་7ཚུན་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་འདོད་ཡོད་མི་མི་མང་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་འཆག་ནི་དང་ཆུ་ཡུར་འཆག་ནི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་7725953ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་དང་བ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་བ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཕྱག་ཕུལ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཕྱག་ཕུལ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སི་ཁུངས་བཙན་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དངུལ་རྩིས་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་གཞུང་དྲི་ལན་གྱི་ལས་རིམ་ཅིག་བཟོ་སྟེ་གི་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་འདི་མི་རྗེ་དངུལ་རྩིས་བློན་པོ་ནཱ་བྱོན་ཏེ་གི་སྦེ་ཡོད་ལགས། ད་རེས་ལཱ་དང་གཡོག་གིས་ས་མ་ཚུགས་པའི་གི་བར་ན་ལས་མི་རྗེ་གིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ད་རེས་སྤྱི་ཚོགས་བཞི་པའི་གི་གཞུང་གི་གནས་ཡུན་འདི་དབུ་བརྙེས་ཏེ་གི་སྦེ་ད་རེས་ཀྱི་ལྟོ་བ་ཡོདཔ་ཅིག་ད་ལོ་གཅིག་དང་ཟླཝ་གཉིས་དེ་ཅིག་གུ་ཤེསཔ་ཨིན་པས་ཟེར། ད་ཨ་ནེམ་ཅིག་གི་ནང་འཁོད་ནང་ལུ་ལྷན་ཁག་ནང་ལུ་སྟབས་མ་བདེཝ་ག་དེ་སྦེ་ཐོན་ཡི་ག། སྟབས་མ་བདེཝ་ཚུ་སེལ་ཚུགས་པའི་གི་གོ་སྐབས་ག་དེ་སྦེ་ཤར་ཡི་ག། ནཱ་ལས་ཕར་གྱི་འཆར་གཞི་དང་ལས་རིམ་ཚུ་ག་དེ་སྦེ་ཡོད་ག་གུ་གཞི་བཟུང་སྟེ་གི་སྦེ་དྲི་བ་ཞུ་དགོ་ནི་མས་ཟེར། དེ་ཚུ་གི་གྲལ་ཁ་ལས་དང་པ་ར་ང་མི་རྗེ་ལུ་ད་ད་རེས་ལོ་གཅིག་གི་འདས་པའི་ལོ་གཅིག་གི་རིང་ལུ་ལྷན་ཁག་ནང་ལུ་སྟབས་མ་བདེཝ་ག་ཅི་བཟུམ་ར་ཐོནམ་མས་ག། དཀའ་ངལ་ག་ཅི་བཟུམ་ར་བྱུང་སྟེ་ཡོད་ག་ཅིག་སྤྱིར་བཏང་གི་ལོ་རྒྱུས་ཅིག་སྦེ་མི་རྗེ་གིས་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར་ལགས། བཀའ་དྲིན་ཆེ་ཕུན་ཚོགས། ད་ད་རེས་ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལུ་གཟིགས་མི་ཡོངས་ལུ་ཏེ་མི་སེར་གྱི་དོན་ལས་ང་བཅས་ར་གིས་གསན་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་ད་རེས་ནཱ་གི་དྲི་བ་དང་པ་འདི་བཀོད་མི་འདི་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ར་གི་ད་གཞུང་གསརཔ་དབུ་བརྙེས་ཏེ་གི་སྦེ་ལོ་གཅིག་ལྷགཔ་ཅིག་འགྱོཝ་མས་ཞུ་ནི་ལགས། ཨ་ནི་གི་ནང་འཁོད་ནང་ལུ་མ་པ་ད་ལོ་གཅིག་གི་ནང་འཁོད་ནང་ཏེ་དཀའ་ངལ་ཐོན་མི་འདི་ཚུ་ནཱ་སེལ་དགོ་པ་ཅིན་འདི་ནཱ་ཞུ་དགོ་པ་ཅིན་འདི་ཞུ་ཡང་མི་ཚར་བས་ཞུ་ནི་ལགས། གནམ་མེད་ས་མེད་ཏེ་ང་བཅས་ར་གི་ད་ནཱ་སེལ་སེལ་མ་མི་འགྱོ་དོ་བཟུམ་སྦེ་ཨ་རྟག་ར་ཏེ་ཉིནམ་རང་བཞིན་མེད་པར་ཨ་ནི་བཟུམ་དཀའ་ངལ་ཐོན་ཐོན་ས་སྡོད་དགོ་པས། ཏེ་ཨིན་དེ་ར་འབད་རུང་ཏེ་ང་གིས་ཨ་ནི་དག་པ་ཅིག་ཞུ་བ་ཅིན་ལགས། དང་པ་དང་པ་ར་ང་བཅས་ར་གི་ཏེ་ད་ཅི་ཞུ་དོ་བཟུམ་སྦེ་གཞུང་དབུ་བརྙེས་ཞིནམ་ལས་མི་དབང་མངའ་བདག་རིན་པོ་ཆེ་གིས་ད་གནང་ཟེར་ཞིནམ་ལས་ང་བཅས་མཛད་པའི་འབད་བའི་སྐབས་ལུ་དཀའ་ངལ་ལེ་ཤ་ཡོད་པའི་སྐབས་ལུ་ང་དག་པ་ཅིག་མདོར་བསྡུས་ཅིག་སྦེ་ཞུ་གེ་ཞུ་ནི་ལགས། ཡོདཔ་ཅིག་ང་ཤེས་ཤེས་ད་ཅིག་སྦེ་ཆ་བཞག་སྟེ་སྦེ་ཞུ་གེ། དང་པ་དང་པ་ར་ད་མ་ང་ར་དངོས་སུ་བློན་པོ་སྦེ་མ་ང་འགན་ཁག་ཕོག་སྟེ་གི་སྦེ་མ་འགྱོ་བའི་ནམ་དེ་ལུ་དང་པ་ར་ང་བཅས་ར་ག་ཅི་མཐོང་ཡི་ཟེར་བ་ཅིན་འདི་ང་བཅས་ར་གི་ཕྱོགས་བསྡུས་མ་དངུལ་ཟེར་ཀོན་སོ་ལི་ཌེ་ཊེཌ་ཨེ་ཀའུནཊ་ཨ་ནི་ཕྱོགས་བསྡུས་མ་དངུལ་ནང་ཏེ་ང་བཅས་ར་གི་རྒྱུན་སྐྱོང་གི་ཟད་འགྲོ་འབད་རུང་ལཱ་འདི་ཚུ་ག་ཅི་ར་འབད་རུང་ཨ་ནི་ནང་ད་ལྟོ་ང་བཅས་ར་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ཏི་རུ་ཡོད་མི་འདི་ཚུ་ག་ར་ཨ་ནཱ་བཙུགས་དགོ་ཞུ་ནི་ལགས། ཨ་ནཱ་བཙུགས་མི་ནང་ལུ་ཏེ་ང་བཅས་བལྟ་བ་ཅིན་ཏེ་ཕྱོགས་བསྡུས་མ་དངུལ་ནང་ཏི་རུ་འདི་ཚུ་གནམ་མེད་ས་མེད་ག་ནི་ཡང་མེད། ཏེ་དེ་མ་ཚད་དེ་ལས་ང་བཅས་ར་གི་དངུལ་འབབ་ཟེར་ཀེཤ་ཕོ་ལོ་ཏེ་ཟླཝ་རེ་རེ་ལུ་ང་བཅས་ནཱ་འབྲུག་རྒྱལ་ཁབ་ཀྱི་ཞི་གཡོགཔ་འདི་ཚུ་ལུ་རྒྱུན་སྐྱོང་གི་མ་དངུལ་འདི་ཚུ་བཏང་པའི་སྐབས་ལུ་ཟླཝ་རེ་རེ་ལུ་ང་བཅས་ག་དེམ་ཅིག་ར་མ་དགོ་དེ་འབད་རུང་ཡོདཔ་ཅིག་ཏི་རུ་ཐེར་འབུམ་གཉིས་ལྷགཔ་ཅིག་ཏི་རུ་ཐེར་འབུམ་གཉིས་དང་ས་ཡ་40་དེ་ཅིག་དགོཔ་ཨིན་པས་ཞུ་ནི་ལགས། ཏེ་འདི་ཚུ་ཡང་མེདཔ། འདི་མེདཔ་མ་ཚད་ཏེ་དེ་ལས་ཏེ་ང་བཅས་ར་གིས་བལྟ་བའི་སྐབས་ལུ་ཏེ་ང་བཅས་རྒྱུན་སྐྱོང་གི་མ་དངུལ་འདི་ཚུ་ལག་ལེན་འཐབ་ད་འཐབ་པའི་སྐབས་ལུ་ཨ་ནི་ཏི་རུ་འདི་ཚུ་ཡང་ང་བཅས་ར་གིས་མང་ཤོས་ར་ཏེ་ང་བཅས་ར་གི་བེངཀ་ནང་ལས་ཨོ་ཝར་ཌྲེཕ་འདི་ཚུ་ལེན། དེ་ལས་ང་བཅས་ར་གི་ཊེ་ཞ་རི་བིལ་ཟེར་ཊེ་ཞ་རི་བིལ་ལེན་མི་ཏེ་ང་ར་གིས་འདི་སྒང་བལྟ་བ་ད་ཡོདཔ་ཅིག་ཐེར་འབུམ་13་ཅིག་ཏེ་འདུག་ཞུ་ནི་ལགས། ཨ་ནི་འབདཝ་ད་ང་ར་འདི་ས་གོ་སྦོམ་ཅིག་ལང་སྟེ་གི་སྦེ་ཏེ་ག་དེ་སྦེ་ང་བཅས་སྦེ་ག་དེ་སྦེ་འབད་ཚུགས་ག་ཟེར་ཏེ་བློན་ཆེན་གྱིས་སྦེ་ཏེ་ང་ལུ་ཏེ་རྒྱལ་ཁབ་ཀྱིས་སྦེ་ང་ལུ་བློ་གཏད་དེ་གི་སྦེ་དངོས་སུ་བློན་པོ་སྦེ་གོ་སྐབས་གནང་། གོ་སྐབས་ཨ་ནི་འབད་བའི་ནམ་དེ་ལུ་ཏེ་ག་དེ་སྦེ་འབད་ཚུགས་ག་ཟེར་ས་གྱང་སྦོམ་ཅིག་ལང་ཡི་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་དེ་ལས་ཁག་ཆེ་ཤོས་ཅིག་འདི་ང་བཅས་ར་གསོག་འཇོག་མ་དངུལ། གསོག་འཇོག་ང་བཅས་ར་གི་ཏི་རུ་ཡོདཔ་ཙམ་ཅིག་མི་བཏུབ་པས། ང་བཅས་ར་གི་རྒྱལ་ཁབ་ཀྱི་ཕྱིའི་མ་དངུལ་འདི་ཚུ་ཕྱིའི་གསོག་འཇོག་གི་མ་དངུལ་སྦོམ་དགོ་པས་ལགས། ཏེ་ང་བཅས་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་ཏེ་མ་དངུལ་ག་དེམ་ཅིག་ར་མེད་དེ་འབད་རུང་ཟླཝ་12་ཀྱི་ང་བཅས་ཨེ་སེན་ཤལ་དགོས་མཁོ་ཁག་ཆེ་བའི་གི་ཅ་ལ་འདི་ཚུ་ཉོ་ནི་གི་དོན་ལས་ཡོདཔ་ཅིག་ཌོ་ལར་ས་ཡ་603་དེ་ཅིག་དགོཔ་ཨིན་མས། ཏེ་འདི་སྒང་ང་གིས་ཨ་ནི་རྩིས་ལེན་པའི་སྐབས་ལུ་ཌོ་ལར་ས་ཡ་596་ཙམ་ཅིག་འདུག་ཞུ་ནི་ལགས། དེ་མ་ཚད་ང་བཅས་ཀྱི་ཚ་བའི་གི་ནམ་དུས་ལུ་ལོ་ཉིནམ་བཞི་དང་ལྔ་གི་བར་ན་ར་ཏེ་ང་བཅས་ར་གི་རྒྱ་གར་གཞུང་ལུ་རྒྱ་གར་གཞུང་གི་དངུལ་ཁང་གི་ལྟེ་བ་སེན་ཊྲལ་བེངཀ་རི་ཛརབ་བེངཀ་ཨོཕ་ཨིན་ཌི་ཡ་ལུ་ཏེ་ཌོ་ལར་ས་ཡ་200་དང་གཅིག་ཏེ་ལོག་ སྤྲོད་དགོཔ་གི་དུས་ཚོད་ལྷོད་དེ་འདུག་ཞུ་ནི་ལགས། ག་ར་གནམ་མེད་ས་མེད་ཚ་གྱང་ལང་ཡི། ཏེ་འདི་ཤེས་མི་ཅིག་འདི་ད་ང་བཅས་ར་གི་ང་བཅས་ར་བཙག་འཐུ་གི་སྐབས་ལུ་འབད་བ་ཅིན་འདི་ཏེ་ང་བཅས་ར་གི་འཆར་གཞི་12པ་ནང་ག་ར་གིས་མཁྱེན་ས་ཨིན། ཐེར་འབུམ་512ཡོད་ཟེར་ང་བཅས་ག་ར་གིས། ཏེ་ཨ་ནི་འབད་བའི་སྐབས་ལུ་མི་སེར་གྱིས་འབད་རུང་ཡང་ད་ཐེར་འབུམ་512འདི་ཡར་ཤ་ཤབ་ཤ་ཤབ་སྦེ་དོ་བཟུམ་ཡོདཔ་མས་ཟེར་ཐུགས་བསམ་བཞེས་མས་པ་ལགས། དེ་འབདཝ་ད་ལུ་ཨ་ནི་འཆར་གཞི་འདི་ཚུ་ཡང་མ་པ་ལེགས་ཤོམ་སྦེ་ཨ་ནི་ང་བཅས་ཀྱིས་མ་འགྱོ། དེ་ལས་ཏེ་དངུལ་འདི་ཚུ་ག་ནི་ཡང་མེད་པར་ཚ་གྱང་སྦོམ་ཅིག་ཨ་ནི་གིས་ལང་ཡི་ཞུ་ནི་ལགས། ལགས་སོ་ལགས་སོ། མི་རྗེ་གིས་ཁག་ལེ་ཤ་ཅིག་གསུངས་པའི་ནང་ལས་ང་ར་གིས་འདི་ཚུ་འཕྲོ་ནེམ་འདི་གིས་སྦེ་ཞུ་དགོ་ནི་མས་ཟེར། ད་ཅི་འདི་རྒྱུན་སྐྱོང་གི་ཟད་འགྲོ་བཏང་དགོཔ་ཕྱོགས་བསྡུས་ནང་ལུ་ཏེ་བང་མཛོད་ནང་ལུ་གང་མེན་བཏངམ་ད་ལུ་ཐབས་ཆག་སི་སི་སྨོ་ལགས། གནས་སྟངས་དཀའ་ངལ་ལེ་ཤ་ཐོན་ཐོན་པའི་གི་ལོ་རྒྱུས། དེ་ལས་གསོག་འཇོག་གི་ཐད་ཁར་འབད་རུང་གནམ་མེད་ས་མེད་ཐབས་ཆག་སི་སི་ཡོད་པའི་གི་ལོ་རྒྱུས། དེ་བཟུམ་སྦེ་ཏེ་ཁག་བཞི་དེ་ཅིག་གསུངས་འབདཝ་ད་ལུ་དཀའ་ངལ་འདི་ལེ་ཤ་ཅིག་ར་སྡོད་ནུག་ཟེར། ད་ད་རེས་མི་རྗེ་གི་དབུ་ཁྲིད་ཀྱི་འོག་ལུ་སྦེ་དངུལ་རྩིས་ལྷན་ཁག་འདི་ལོ་གཅིག་ལྷག་འབདཝ་ད་ལུ་དེ་ཚུ་ལེགས་བཅོས་གནང་དགོ་ཡོདཔ་ལགས། འགན་ཁུར་འདི་མི་རྗེ་གིས་བཞེསཔ་ལས་བརྟེན་ཏེ་གིས་སྦེ་དེ་ཚུ་གདོང་ལེན་འབད་ནི་གི་གོ་སྐབས་ཅིག་ག་དེ་སྦེ་ཤར་ཡི་ག་ཟེར། ལེགས་བཅོས་གནང་ནི་གི་ཐབས་ཤེས་གནས་སྐབས་རེ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས་སོ། མ་པ་ད་ཁག་ཆེ་ཤོས་ཅིག་འདི་ང་བཅས་ར་རྒྱལ་ཁབ་ནང་ཏེ་བཀའ་དྲིན་ཅན་གྱི་མགོན་མི་དབང་མངའ་བདག་རིན་པོ་ཆེ་དབང་ཕྱུག་འཇིག་རྟེན་གྱི་རྒྱལཔོ་རིམ་བྱོན་ཚུ་གིས་ང་བཅས་ར་གི་རྒྱ་གར་གཞུང་དང་ཏེ་རྒྱལ་ཁབ་གཞན་མི་དང་གཅིག་ཁར་མཐུན་ལམ་དམ་ཟབ་ཞབས་ལས་བརྟེན་ཏེ་གིས་སྦེ་ཅིག་ང་བཅས་ར་གི་ཏེ་ཨ་ནི་མ་དངུལ་འདི་ཚུ་ཐོབ་ནི་གི་དོན་ལས་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་སྦོམ་བྱུང་ཡི་ཞུ་ནི་ལགས། དེ་མ་ཚད་ང་བཅས་ར་འབྲུག་གི་མི་རྗེ་བློན་ཆེན་ཌོག་ཊར་ཚེ་རིང་སྟོབས་རྒྱས་ཏེ་ཁོ་ར་གིས་སྦེ་ང་བཅས་ར་གི་རྒྱ་གར་གྱི་སྲིད་བློན་ན་རེན་དྲ་མོ་དི་དང་གཅིག་ཁར་ཏེ་ཨ་ཇོ་དང་ནུ་གཅུང་གི་འདུ་ཤེས་དམ་ཟབ་ཡོདཔ་ལས་བརྟེན་ཏེ་གིས་སྦེ་དེ་གིས་ང་བཅས་ལུ་ཏེ་མ་དངུལ་འདི་ཚུ་ཐོབ་ནི་གི་འདི་ཚུ་གནམ་མེད་ས་མེད་འཇམ་ཅིག་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ར་གི་དངུལ་རྩིས་ལྷན་ཁག་ནང་ལུ་ཕྱག་ཞུ་མི་ང་བཅས་ར་དྲག་ཤོས་དྲུང་ཆེན་འབད་རུང་འདྲ་བས་ང་མདོ་ཆེན་དང་དེ་ལས་གཞན་འགོ་དཔོན་འདི་ཚུ་གིས་འབད་རུང་ཡང་ཏེ་ལྷག་བསམ་རྣམ་དག་གི་སྒོ་ལས་ང་བཅས་ར་གི་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་དོན་ལུ་ཏེ་ལཱ་འདི་ཚུ་ཕྱག་ལཱ་འདི་ཚུ་འབད་དེ་གིས་སྦེ་ང་ལུ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཨ་ནི་འདི་ཚུ་སེལ་ང་བཅས་ཀྱིས་ཞུ་ཡི་ཞུ་ནི་ལགས། ཏེ་ང་བཅས་ར་གི་ད་ཕྱོགས་བསྡུ་གི་མ་དངུལ་ནང་མས། ཕྱོགས་བསྡུ་མ་དངུལ་ང་བཅས་ཀེཤ་ཕོ་ལོ་ཟེར་ང་བཅས་དངུལ་འབབ་འདི་ག་དེ་སྦེ་བཟོ་ནི་ཨིན་ན། མ་པ་ང་བཅས་ཨ་རྟག་ར་ལཱ་གཅིག་ཁར་འབད་ནི་འདི་གིས་ཏེ་སྔོན་མ་འབད་བ་ཅིན་ཕྱོགས་བསྡུ་མ་དངུལ་ནང་ག་དེ་འབད་དོ་ཟེར་བ་ཅིན་ད་ཏི་རུ་ཡོད་མི་འདི་ད་རང་རང་ས་གི་ཨ་ནི་ཚོགས་སྡེ་འདི་ཚུ་ལུ་ཟླཝ་གསུམ་གསུམ་གྱི་ནང་ན་ལུ་ཁྱོད་ལུ་ཏི་རུ་དགོཔ་ཨ་ནེམ་ཅིག་མས། ག་ར་བཏངམ་ཨིན་མས་ལགས། ཏེ་འདི་གིས་ཏེ་ང་གིས་ཝའི་ཟླཝ་གསུམ་འདི་ཁོང་མ་དགོ་པ་ཅིན་ཏེ་དགོཔ་ད་ལུ་བཏང་པ་ཅིན་བཏུབ་པས་མེན་ན་ཟེར། ཨ་ནི་འབད་ནི་ང་བཅས་ཀྱིས་just in time release ཟེར་ཏེ་ང་ར་གི་ཏེ་དངུལ་རྩིས་ནང་ཉམས་མྱོང་མེད་དེ་ར་འབད་རུང་ཨ་ནི་ཅིག་ཏེ་ང་བཅས་ར་གིས་ཏི་རུ་དགོ་པས་ཟེར་བཏང་གེ་ཟེར། དེ་འབད་ནི་འདི་གིས་ཏེ་ད་ལྟོ་འབད་བ་ཅིན་ཏེ་ང་བཅས་ཀྱིས་དགོ་པས་ཟེར་མེན་པར་ཏེ་ད་རིས་དགོ་པ་ཅིན་ད་རིས་ར་བཏང་ཚུགསཔ་སྦེ་ད་ལྟོ་ང་བཅས་ཀྱིས་ཨ་ནི་སྦེ་བཟོ་ཡི་ཞུ་ནི་ལགས། ང་བཅས་ཀེཤ་ཕོ་ལོ་ང་བཅས་ར་གི་དངུལ་འབབ་ཀྱི་འཛིན་སྐྱོང་གི་ལཱ་རིམ་པ་འདི་སོར་ཏེ་གིས་སྦེ་དེ་གིས་གནམ་མེད་ས་མེད་ང་བཅས་ཕན་པ་སྦོམ་བྱུང་ཡི་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་ང་བཅས་ཀྱི་ད་འཆར་གཞི་13པ་གི་ལས་སྣ་འདི་ཚུ་ད་ཅི་ཞུ་བཟུམ་སྦེ་ཏི་རུ་འདི་ཚུ་ཐོབ་ནི་འདི་ཚུ་ཨ་ནི་སྦེ་ཐོབ། དེ་ལས་ད་ང་བཅས་ར་གི་གསོག་འཇོག་མ་དངུལ་འབད་རུང་འདྲ། གསོག་འཇོག་མ་དངུལ་འདི་ཏེ་ང་བཅས་ར་གི་གོ་ས་ད་དཔེར་ན་འབད་བ་ཅིན་ང་བཅས་ར་གི་ལཱ་འདི་ཚུ་འབད་བའི་སྐབས་ལུ་ཏེ་ཌོ་ལར་གྱི་ཐོག་ལས་ང་བཅས་ཡུ་ཨེསི་ཌོ་ལར་ཐོབ། ཌོ་ལར་གྱི་ཐོག་ལས་ཨིན་ཌི་ཡན་རུ་པིས་ཐོབ་མི་འདི་ཚུ་གི་ནང་ཨ་ནི་ཏི་རུ་ཐོབ་མི་འདི་ང་བཅས་ར་རྒྱལ་ཁབ་ནང་ལུ་ལཱ་འབད་བའི་སྐབས་ལུ་ང་བཅས་འབྲུག་པའི་གི་ཏི་རུ་སྤྱོད་དེ་གིས་སྦེ་ག་དེ་མང་མང་བཟོ་ནི་གི་ཐབས་ཤེས་འདི་ཚུ་བཏོན་ཏེ་གིས་སྦེ་ཏེ་སྔོན་མ་འབད་བ་ཅིན་ང་བཅས་ག་ར་གིས་མཁྱེན། ང་བཅས་ར་གི་ཏེ་སྣུམ་འཁོར་འདི་ཚུ་ནང་འདྲེན་འཐབ་མ་ཆོག། བཟོ་སྐྲུན་འདི་ཚུ་ཏེ་ག་ར་བཀག་དམ་སྦེ་བཞག་སྦེ་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་ཚར་གཅིག་འདི་སྣུམ་འཁོར་གྱི་འདི་ཚུ་ཡང་ཚར་གཅིག་འདི་ང་བཅས་ཀྱིས་ཟླཝ་དྲུག་དེ་ཅིག་འདི་ང་བཅས་ཀྱིས་འབད་མ་ཚུགས། ཨིན་དེ་ར་འབད་རུང་ཨ་ནི་འདི་ཚུ་བཀག་དམ་འདི་ཚུ་ཡང་སྒོ་ཕྱེ་སྒོ་ཕྱེ་ཏེ་དེ་ལས་ང་བཅས་ར་གིས་ལེགས་ཤོམ་སྦེ་འབད་དེ་གིས་སྦེ་ད་གསོག་འཇོག་འབད་རུང་ཡང་ད་སྔོན་མ་གསོག་འཇོག་ཌོ་ལར་ས་ཡ་597 96ཡོད་ས་ལས་ད་ལྟོ་འབད་བ་ཅིན་ཡོདཔ་ཅིག་ང་བཅས་ར་གི་ཡོདཔ་ཅིག་ཏེ་རེས་སྐབས་ང་བཅས་ཀྱི་ས་ཡ་900ལྷགཔ་ཅིག་ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཟེར་ཨ་ནི་སྦེ་ཞུ་ནི་ཨིན་ལགས། དེ་ལས་ཤེས་མི་ཅིག་འདི་ད་ཅི་ཏི་རུ་གི་ནམ་ལུ་འབད་རུང་ཡང་ད་ང་བཅས་ར་གི་ཏེ་གཞུང་བསྐུལ་བསྒྲགས་ཀྱི་སྐབས་ལུ་འབདན་ང་བཅས་ཀྱིས་གནམ་མེད་ས་མེད་ཨ་ནི་ཁས་བླངས་འདི་ཚུ་འབད་ཁས་བླངས་ཁག་ཆེ་ཤོས་ཅིག་འདི་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15འགོ་བཙུགས་ནི་ཨིན་ཟེར། འདི་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཏེ་བློན་ཆེན་ཁོ་ར་གིས་སྦེ་མར་ཁོང་རྒྱ་གར་འདི་ཚུ་ལུ་སྦེ་རྒྱ་གར་གྱི་ཏེ་ཨ་ནི་ང་བཅས་ག་ར་ཏི་རུ་འདི་ཚུ་ཐོབ་སྦེ་ལཱ་འདི་ཚུ་ག་ར་འབད་དེ་གིས་སྦེ་ད་ལྟོ་འབད་བ་ཅིན་ང་བཅས་ཀྱི་དཔལ་འབྱོར་འདི་ཚུ་ཨ་ཙི་ཅིག་ལེགས་བཅོས་འགྱོ་དོ་བཟུམ་སྦེ་ཨ་ནི་འདི་ཚུ་ཚོར་སྣང་ང་ར་གིས་ཨ་ནེ་སྦེ་བྱུངམ་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། དཀའ་ངལ་ལས་ལེ་ཤ་འདུག། དཀའ་ངལ་དང་བསྟུན་ཏེ་སྦེ་གི་གདོང་ལེན་ཐབས་ཤེས་གནས་སྐབས་སུ་མ་འདྲཝ་སྟོན་ལས་བརྟེན་ཏེ་གི་སྦེ་ད་རེས་ལེགས་ཤོམ་འགྱོ་དོ་ཟེར་གྱི་གནས་ཚུལ་བཟང་པོ་ཅིག་ཨིན་པས། བཀའ་དྲིན་ཆེ་ཟེར། ཨིན་རུང་ད་ནཱ་ཚུན་ཚོད་བཞུགས་པའི་ལུ་ཡོད་ཚད་ཅིག་སྟབས་མ་བདེཝ་ཙང་ཙ་ར་ཞུ་དགོ་པས་ཟེར། སྟབས་མ་བདེཝ་ཚུ་ཏེ་ད་རེས་གོ་སྐབས་ཐོབ་ད་མ་ཞུ་ནི། ཏེ་ལོག་ཤུལ་ལས་ཞུ་ནི་གི་གོ་སྐབས་མི་ཐོབ་པས་ཟེར། ཨ་ནི་འབདཝ་ད་མི་རྗེ་ཅིག་ད་རྩིས་ལོ་གཅིག་ནང་ལུ་ང་བཅས་ར་འཆར་དངུལ་བགོ་བཀྲམ་གནང་། དེ་ལས་ལྷན་ཁག་ལས་ཏི་རུ་འདི་ཚུ་ཏེ་གཙུག་སྡེ་ཁག་ནང་ལས་ཕར་བཏང་། རྩིས་ལོ་མཇུག་བསྡུཝ་ད་ལུ་གཙུག་སྡེ་ཁག་གིས་ཏེ་འཆར་དངུལ་བགོ་བཀྲམ་ཐོབ་མི་ཚུ་ལག་ལེན་འཐབ་མ་ཚུགས་པར་ལོག་གཞུང་ལྟེ་བ་ལུ་འོང་དགོ་མི་གི་གནད་དོན་ཅིག་ག་ཅི་བཤདཔ་མས་ཟེར་བ་ཅིན་ད་དངུལ་རྩིས་ལྷན་ཁག་གི་མཁོ་སྒྲུབ་ཀྱི་ལམ་ལུགས་དང་རིན་བསྡུར་གྱི་ལམ་ལུགས་ཚུ་གནམ་མེད་ས་མེད་ཡུན་འགྱངས་སྦེ་ལུས་ནི་དེ་གིས་སྟབས་མི་བདེ་ཟེར། དེ་ཚུ་གིས་འབདཝ་ད་ལུ་ང་བཅས་རྩིས་ལོ་མཇུག་བསྡུཝ་ད་ལུ་འཆར་དངུལ་སྤྱོད་མ་ཚུགས་པའི་གི་དཀའ་ངལ་ཐོནམ་མས་ཟེར། མི་ཚུ་གིས་ཉམས་མྱོང་ཅིག་དེ་གུ་བཏངམ་མས་ཟེར། འདི་དང་པ་ར་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར། བདེནམ་འདྲཝ་ཅིག་འབད་བ་ཅིན་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་སྟོན་ཕྱག་ལཱ་གནང་དགོ་པས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས་ལགས། བཀའ་དྲིན་ཆེ་ཕུན་ཚོགས། མ་པ་ད་ཁག་ཆེ་ཤོས་ཅིག་འདི་མ་པ་རོགས་ཀྱིས་ཏེ་ཨ་ནི་བཟུམ་ཉམས་མྱོང་བཏངམ་ཅིན་ཏེ་ཡང་ཅིན་འབདན་ཕྱེད་བདེན་ཕྱེད་མི་བདེན་ཟེར་སླབ་ནི་ཡོད་སྨོ་ལགས། ཨ་ནི་བཟུམ་ཡང་ཅིན་ཕྱེད་བདེན་དོ་ཕྱེད་མི་བདེན་དོ། ཏེ་ང་བཅས་འཆར་དངུལ་ཟེར་བའི་སྐབས་ལུ་ང་བཅས་རྒྱུན་སྐྱོང་གི་མ་དངུལ་དང་དེ་ལས་ང་བཅས་གསར་སྒྲུབ་ཀྱི་མ་དངུལ་ཡོད་སྨོ་ལགས། ཏེ་གསར་སྒྲུབ་ཀྱི་མ་དངུལ་ལུ་བརྟེན་ཏེ་གིས་སྦེ་ང་བཅས་མཁོ་སྒྲུབ་ཀྱི་འདི་ཚུ་ལཱ་འབད་དགོ་པས། མ་པ་སྔོན་མ་འབད་བ་ཅིན་ང་བཅས་ར་གི་ང་བཅས་འཆར་དངུལ་གྱི་བགོ་བཀྲམ་འབད་བའི་སྐབས་འདི་ལུ་ཏེ་ཁོང་གིས་པོརོ་པོ་ཟཱལ་ཡར་དངུལ་རྩིས་ལྷན་ཁག་ལུ་བཙུགས་པའི་ནམ་དུས་ལུ་ང་བཅས་ཀྱིས་ཨ་ནི་ཌི་ཊེལ་པོརོ་ཇེཀཊ་རི་པོརཊ་ཟེར་ལས་འགུལ་གྱི་ཁ་གསལ་སྙན་ཞུ་འདི་ཚུ་བཙུགས་ནི་གི་ཨ་ནི་མིན་འདུག་ཞུ་ནི་ལགས། དེ་ལས་ད་རུང་ང་བཅས་ཨི་ནི་ཤཱལ་པོརོ་ཇེཀཊ་ཌོ་ཀུ་མེནཊ་ཟེར་སྔོན་འགོ་གི་ལས་འགུལ་གྱི་སྔོན་འགོ་གི་ཨ་ནི་ཡིག་ཆ་འདི་ཚུ་ཡང་ག་ར་ཨ་ནི་འདི་ཚུ་ཆ་ཚང་མེད་པ་ཅིན་ད་ང་བཅས་ར་གི་ནང་འཁོད་ཀྱི་གྲུབ་པའི་གི་ང་བཅས་ར་གཞུང་གི་མ་དངུལ་ལས་ཨིན་པ་ཅིན་འདི་ང་བཅས་གནམ་མེད་ས་མེད་འབྲེལ་བ་བཀོད་ནི་མེད་པ་ལགས། ཁྱེད་ལཱ་ཨ་ནི་འབད་ནི་མས་ཏི་རུ་འདི་ཚུ་བཏང་སྟེ་ར། དེ་འབདཝ་ད་ལུ་ང་བཅས་ཕྱིའི་གི་གྲོགས་རམ་ད་འཛམ་གླིང་དངུལ་ཁང་ལས་འབད་རུང་འདྲ་བས། ལྷོ་ཨེ་ཤི་ཡའི་གི་ལུང་ཕྱོགས་ཀྱི་དངུལ་ཁང་ལས་འབད་རུང་འདྲ་བས། ཏེ་རྒྱ་གར་གཞུང་གི་མ་དངུལ་འདི་ཚུ་འབད་རུང་ཡང་ཏེ་ཁོང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཌི་ཊེལ་པོརོ་ཇེཀཊ་རི་པོརཊ་འདི་ཚུ་དགོ་པས། ཨི་ནི་ཤཱལ་པོརོ་ཇེཀཊ་ཌོ་ཀུ་མེནཊ་འདི་ཚུ་དགོ་པས་ཡོད། དེ་ལས་ང་བཅས་ར་གི་ད་ཤེས་མི་གི་འདི་ཚུ་འབད་བ་ཅིན་ང་བཅས་ར་གི་ཨ་ནི་མཁོ་སྒྲུབ་ཀྱི་ལམ་ལུགས་འདི་ཚུ་ཡང་ད་འཛམ་གླིང་དངུལ་ཁང་གི་འདི་ཚུ་འབད་དགོ་ནི་འདི་གིས་ཏེ་ཅིག་ཨ་ནི་ལམ་ལུགས་གནས་མི་འདི་ཅིག་འདི་འོང་འདི་ཨིན་མོ་ཞུ་ནི་ལགས། ཨིན་ཏེ་ར་འབད་རུང་ད་ལྟོ་ང་བཅས་ཀྱི་དངུལ་རྩིས་ལྷན་ཁག་ཁ་ཐུག་ལས་ཏེ་འདི་མ་ཚད་ན་ཧིང་ང་བཅས་ར་གི་ཚོགས་ཐེངས་གཉིས་པའི་སྐབས་ལུ་ཡང་ང་བཅས་ཀྱི་རྒྱལ་ཡོངས་ཚོགས་འདུ་ནང་ཡང་ཨ་ནི་གི་གསུང་གྲོས་བྱུང་ཡི། མཁོ་སྒྲུབ་ཀྱི་འདི་ཚུ་ང་བཅས་འབད་དགོ་པས་ཟེར། ཏེ་ད་ལྟོ་ང་བཅས་གཞུང་གི་ཁ་ཐུག་ལས་འབད་རུང་ཡང་ཨ་ནི་མཁོ་སྒྲུབ་འདི་ང་བཅས་ར་གིས་ལེགས་ཤོམ་སྦེ་ལེགས་བཅོས་འབད་ནི་གི་འདི་ཚུ་ང་བཅས་ཀྱིས་འབད་དོ་ཞུ་ནི་ལགས། ད་ལྟོ་འབད་བའི་བསྒང་ར་ཡོད། ཏེ་མཁོ་སྒྲུབ་ཀྱི་འབད་བའི་སྐབས་ལུ་དེ་ལས་ཤེས་མི་ཅིག་མཁོ་སྒྲུབ་འབད་བའི་སྐབས་ལུ་ང་བཅས་ཀྱིས་ཅིག་ག་ཅི་འབད་དོ་ཟེར་བ་ཅིན་འདི་ད་ཨ་ནི་རིན་བསྡུར་གྱི་གསལ་བསྒྲགས་འདི་ཚུ་འབད་རུང་ཡང་དུས་ཚོད་འདི་ཚུ་སྔོན་མ་ད་ཟླཝ་གཅིག་འགོར་བ་ཅིན་ཨ་ནི་གི་ཕྱེད་ཀ་བརྒྱ་ཆ་50་དེ་ཅིག་བཏོག་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་བཟོ་བའི་བསྒང་ཡོད། དེ་ད་ལྟོ་ང་བཅས་ཀྱིས་ག་ར་ཨ་ནི་ཐག་བཅད་དེ་གིས་ཨ་ནི་མ་འགྱོ་ཞུ་ནི་ལགས། དེ་ལས་ད་ང་བཅས་ར་གི་ད་ང་བཅས་འཆར་དངུལ་བཟོ་བའི་སྐབས་ལུ་ཏེ་བ་ཇེཊ་ནང་པོརོ་པོ་ཟཱལ་འབག་པའི་སྐབས་ལུ་ར་ཏེ་ཤུལ་མ་མ་བཞག་པར་འབད་ཞིནམ་ལས་ཁ་གསལ་སྙན་ཞུ་དང་དེ་ལས་ལས་འགུལ་གྱི་སྔོན་འགོ་གི་ཡིག་ཆ་འདི་ཚུ་སྔོན་མ་ར་ར་ཏེ་བཙུགས་ཏེ་འདི་ཚུ་གི་ཨ་ནཱ་བཙུགས་དགོ་པས། བཙུགས་ཡོད་པ་ཅིན་དེ་ལས་ང་བཅས་ཀྱིས་བ་ཇེཊ་ཨེ་པུརུབ་འབདཝ་ཅིག་དེ་ལས་ཁོང་གིས་ལཱ་འདི་ཚུ་མགྱོགས་པ་ར་འབད་ཚུགས་ཟེར། ང་བཅས་ར་གིས་འབད་རུང་ཡང་ད་དུས་ཅི་འབད་བ་ཅིན་ང་བཅས་ཀྱིས་འབད་རུང་ཡང་ཨ་ཙི་ཅིག་མགྱོགས་སུ་ཅིག་སྦེ་འབད་ཚུགས་འོང་ཟེར་ང་ར་གིས་ཨ་ནཱ་བློ་འདི་པ་ཨ་ཙི་ཅིག་ཡོད་ཞུ་ནི་ལགས། ཨ་ནི་ཅིག་ང་བཅས་གཞུང་གིས་འབད་རུང་ཡང་ཨ་ནི་ཅིག་ལེགས་བཅོས་འབད་དེ་གིས་སྦེ་འབད་ཚུགས་འོང་ཟེར། དེ་ལས་ཤེས་མི་ཅིག་འདི་ང་བཅས་བར་མཚམས་བསྐྱར་ཞིབ་ཟེར་ཏེ་ལོ་ཨ་ནི་ནང་ལུ་ལོ་ཟླཝ་12་ཀྱི་ནང་ལུ་ཟླཝ་དྲུག་ཟེར་ཟེར་དང་ཤ་ནཱ་གིས་གསུངས་མི་འདི་བར་མཚམས་བསྐྱར་ཞིབ་ནང་ལུ་ཡོདཔ་ཅིག་ཨིན། ད་འཆར་གཞི་13པ་གི་ལོ་ངོ་དང་པ་འདི་ཨིན་ཟླ་བདུན་པ་ལས་འགོ་བཙུགས་ཨིན་ཟླ་དྲུག་པ་དུས་ཅི་གི་དྲུག་པ་ནང་བཟོ་བས་སྨོ་ལགས། ཨ་ནི་ཏེ་ཨ་ནི་གི་བར་མཚམས་བསྐྱར་ཞིབ་འབད་དེ་གིས་སྦེ་ལཱ་འདི་ཚུ་ག་དེ་འབད་དོ་ག་ང་བཅས་བལྟ་འབདཝ་ད་ལུ་ནཱ་གིས་གསུངས་བཟུམ་སྦེ་ར་མ་པ་ང་བཅས་ཀྱིས་ད་ལྟོ་ཨ་ནི་ང་བཅས་འཆར་དངུལ་ཟད་འགྲོ་བཏང་ཐངས་འདི་ཨ་ཙི་ཉུང་ཀུ་ཙམ་ཅིག་འདུག། དེ་འབདཝ་ད་ལུ་ད་ལྟོ་འབད་བ་ཅིན་ཨ་ཙི་ཅིག་ཤུལ་མ་འདི་ད་ཨ་ནི་བ་ཡང་དྲགཔ་ཐོན་ནི་གི་ང་བཅས་གོ་སྐབས་འདི་ཚུ་བཏོན། ཏེ་མཁོ་སྒྲུབ་ཀྱི་ལམ་འདི་ཚུ་ལེགས་ཤོམ་སྦེ་བཏོན། དེ་ལས་གཅིག་འདི་ང་བཅས་ཀྱིས་ད་ཨ་ནི་ད་བཟོ་སྐྲུན་འབད་མི་གི་ཀོན་ཊེཀ་ཊར་འདི་ཚུ་ལཱ་འབད་མི་འདི་ཚུ་ཡང་ད་ཨ་ནི་སྔོན་མ་བཟུམ་སྦེ་ཨ་རྟག་ར་ཏེ་འབད་བ་ཅིན་མི་བཏུབ་པས་ཟེར། ཏེ་ཀོན་ཊེཀ་ཊར་འདི་ཚུ་འབད་རུང་ལཱ་ལེགས་ཤོམ་འབད་མི་འདི་ཚུ་གྲུབ་འབྲས་ལེགས་ཤོམ་སྟོན་མི་འདི་ཚུ་སྤུས་ཚད་ལེགས་ཤོམ་སྟོན་མི་འདི་ཚུ་གི་རེ་ཀོཌ་འདི་ཚུ་ང་བཅས་Bhutan Construction and Transport Authorities འདུག་སྨོ་ལགས། ང་བཅས་ར་གི་ཨ་ནི་བཟོ་སྐྲུན་དང་ སྐྱེལ་འདྲེན་དབང་འཛིན། སྐྱེལ་འདྲེན་དབང་འཛིན་གྱིས་སྦེ་ཁོང་གིས་ཨ་ནི་རེ་ཀོཌ་འདི་ཚུ་བཞག། ཏེ་ཤུལ་མ་འབད་བ་ཅིན་ཁོ་ར་ལཱ་ལེགས་ཤོམ་འབད་བ་ཅིན་ད་རུང་ང་བཅས་མངམ་བྱིན་བཏུབ་སྦེ་བཟོ་གནང་ཟེར་ད་ལྟོ་ང་བཅས་ཀྱིས་ཨ་ནི་སྦེ་ལཱ་འབད་དོ་ཞུ་ནི་ལགས། དེ་མེན་པ་ཅིན་འདི་ང་བཅས་ལཱ་སྔོན་མ་བཟུམ་སྦེ་ར་ཏེ་ད་ག་ར་འདྲན་འདྲ་བྱིན་དགོ་ཟེར་ད་རུང་ཡང་ཏེ་ལིསཊ་ཀོསཊ་ནང་འགྱོ། དེ་ལས་ཨ་ནི་འབད་བ་ཅིན་མི་བཏུབ་པས་ཟེར། ད་པི་རི་ཕརཌ་ཀོན་ཊེཀ་ཊརསི་ལིསཊ་ཨ་ནི་བཞག་སྟེ་གིས་སྦེ་ཨ་ནི་ཚུ་འབད་གནང་ཟེར་ད་ལྟོ་ང་བཅས་ཀྱིས་ཨ་ནི་རིན་བསྡུར་གྱི་ཨ་ནི་མཁོ་སྒྲུབ་ཀྱི་ནང་ལུ་བསྟུན་གྲོས་འདི་ཚུ་ཨ་ནི་སྦེ་འབད་དོ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། རིན་བསྡུར་གྱི་དུས་ཚོད་ཚུ་ཡང་དེ་སྒྲིག་འབད་དོ་ཟེར་གསུངས་གནང་མི་སྦེ་དེ་བཟུམ་སྦེ་ཁག་འབག་གི་ལཱ་འབད་ཐངས་ཚུ་ཡང་དབྱེ་ཞིབ་གནང་སྟེ་གིས་སྦེ་སང་ཕོད་འབད་བ་ཅིན་ཏེ་རྩིས་ལོ་འཆར་གཞི་13པའི་གི་རྩིས་ལོ་གཉིས་པམ་འདི་ནང་འབད་བ་ཅིན་འཆར་དངུལ་འདི་ཚུ་ད་རིས་བ་དྲག་སྦེ་ལག་ལེན་འཐབ་ཚུགས་པའི་གི་རེ་བ་ཡོདཔ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། སང་ཕོད་ཨམ་ཅིག་ཁར་ཡང་ཨ་ནི་བཟུམ་མའི་གི་གནད་དོན་ལོག་སྟེ་མི་ཐོན་འོང་མནོ་བའི་གི་རེ་བ་ཡོད་ཟེར་མི་ཅིག། དེ་ལས་གཅིག་འདི་ད་རེས་འཆར་གཞི་13པའི་གི་ནང་ལུ་ཏེ་མ་པ་ཏི་རུ་འཚོལ་ནི་ནང་ལུ་འདི་དཀའ་ངལ་ལེ་ཤ་ཡོད་ཟེར་གསུངས་ཏེ་ཨིན་རུང་ཡང་ཐབས་ཤེས་བཏོན་དོ་ཟེར་མི་ཅིག་གིས་གསུངས་གནང་ཡི་ལགས། ཏེ་ང་བཅས་ར་གི་འཆར་དངུལ་བགོ་བཀྲམ་གྱི་ཚད་གཞི་འདི་ཚུ་དང་ཕར་དང་ཚུར་རྐྱབ་རྐྱབ་པའི་གི་སྙན་ཞུ་འདི་ཚུ་མཇལཝ་ད་ད་རེས་སྟབས་གཅིག་གནང་སྦྱིན་ཟེར་སྟབས་གཅིག་ཁར་སྦེ་གནང་སྦྱིན་བོ་ལོག་གརཱནཊ་མ་གནང་དོ་བ་སྨོ་ལགས། ཨ་ནི་ཚུ་འབོར་ཆེ་ཏོག་ཏོ་སྦེ་གནང་ནི་ཨིན་པས་ཟེར། ཨིནམ་ད་ལུ་འཕྲལ་ཁམས་ཅིག་ཁར་རྩིས་ཞིབ་ཀྱི་སྙན་ཞུ་ཅིག་ཡང་ག་དེ་སྦེ་ཐོན་ཡི་ཟེར་བ་ཅིན་རྩ་ནི་གཞུང་གི་གཙུག་སྡེ་ཁག་གིས་ང་བཅས་ར་འཆར་དངུལ་འདི་ལག་ལེན་འཐབ་ད་ལུ་གཙོ་རིམ་དང་འཁྲིལ་ཏེ་གིས་སྦེ་ལག་ལེན་མ་འཐབ་པས་ཟེར་གྱི་སྙན་ཞུ་ཅིག་ཏེ་གནམ་མེད་ས་མེད་དར་ཁྱབ་ཡར་སོ་ཡི་ཟེར། ཨ་ནི་འབདཝ་ད་ལུ་དང་པ་ཅིག་ཏི་རུ་མིན་འདུག་ས་ཡོད་མི་འདི་བཏང་བཏང་མི་འདི་དགའ་ཐོབ་སྦེ་རྩིས་དེ་ཆེམ་ཅིག་མེད་པར་ཨ་ནི་སྦེ་བཏང་དོ་འདྲས་ཟེར་གྱི་ཏེ་ཐེ་ཚོམ་ཆགས་མི་ལེ་ཤ་འདུག་ལགས། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་གནང་སྦྱིན་གྱི་ཤུལ་ལས་ཏེ་ལག་ལེན་འཐབ་དགོ་ས་འཐབ་ཟེར་རྩིས་བདའ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ཨ་ནི་ཅིག་ལགས་སོ། ལགས་སོ། བཀའ་དྲིན་ཆེ་ཕུན་ཚོགས། ཨ་ནི་མ་པ་ད་ཅི་ནཱ་གིས་གསུངས་མི་འདི་ང་བཅས་ཀྱི་ཨ་ནི་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཏེ་Royal Audit Authority གི་ད་ལྟོ་ཨ་ནི་སྙན་ཞུ་ཐོན་མི་འདི་ད་ལྟོ་གི་མེན་པར་འབད་ཞིནམ་ལས་སྔོན་མ་གི་རྩིས་ལོ་2022དང་23གྱི་ཨིན་པས་ཞུ་ནི་ལགས། ཨིན་དེ་ར་འབད་རུང་ཏེ་ཨ་ནི་གི་ཏེ་ཁོང་གིས་སྙན་ཞུ་བཀོད་མི་ནང་ལུ་སྙན་ཞུ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ལེགས་བཅོས་འདི་ཚུ་འབད་དོ་ཞུ་ནི་ལགས། ཏེ་ལེགས་བཅོས་འབད་མི་ཅིག་འདི་ང་བཅས་ཀྱི་ལོ་ལྟར་སྟབས་གཅིག་གནང་སྦྱིན་གྱི་ལམ་ལུགས་སྒྲིག་གཞི་ཅིག་ལམ་སྟོན་ཅིག་བཏོན་ཏེ་གིས་སྦེ་ཨ་ནི་ལུ་འབད་ཆོག། ཏེ་ཨ་ནི་འདི་ཚུ་འབད་བ་ཅིན་འབད་མི་ཆོག་ཟེར་ག་དེམ་ཅིག་འབད་ཆོགཔ་ཨིན་ན་ཨ་ནི་ཚུ་བཀོད་དེ་ཡོད་ཞུ་ནི་ལགས། མ་པ་ཏེ་ཅི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ང་བཅས་ཀྱི་ས་གནས་གཞུང་ཟེར་བའི་སྒང་ལས་ཏེ་མི་དབང་མངའ་བདག་རིན་པོ་ཆེ་གསུངས་ཏེ་འདུག། ས་གནས་གཞུང་ཟེར་བའི་གི་འདི་གནམ་མེད་ས་མེད་གཞུང་ཆུང་ཀུ་ཁག་མ་ཆེཝ་རྩ་ལས་ར་མེན་ཟེར། གཞུང་འདི་མི་སེར་གྱི་སྦོ་ལོགས་ཁར་ཡོད་པའི་གཞུང་ཨིན་ཏེ་གིས་སྦེ་ད་ལྟོ་ང་བཅས་གཞུང་གི་ཁ་ལུ་དེ་ལས་འབད་བ་ཅིན་ས་གནས་གཞུང་ང་བཅས་ར་རྫོང་ཁག་ཚོགས་འདུ་རྒེད་འོག་ཚོགས་སྡེ་ཁྲོམ་སྡེ་ཚོགས་སྡེ་འདི་ཚུ་ལུ་ག་ར་ང་བཅས་ཀྱིས་གནམ་མེད་ས་མེད་གུས་ཞབས་བརྩི་བཀུར་འབད་དེ་གིས་སྦེ་ང་བཅས་ཀྱི་ཟད་འགྲོ་འདི་ཚུ་ཡང་ཏེ་འཆར་དངུལ་འདི་ཚུ་ཡང་ང་བཅས་ཀྱིས་ག་ནི་ཅིག་མང་ཚུགས་ཅིག་ང་བཅས་ཀྱིས་འབད་དོ་ཞུ་ནི་ལགས། འཆར་གཞི་13པ་ནང་འབད་བ་ཅིན་ང་བཅས་ད་རྫོང་ཁག་དང་རྒེད་འོག་ཁྲོམ་སྡེ་འདི་ཚུ་ལུ་སྟབས་གཅིག་གནང་སྦྱིན་གྱི་དོན་ལས་རྐྱངམ་ཅིག་ང་བཅས་ལོ་ལྔ་གི་ནང་འཁོད་ནང་ལུ་ཐེར་འབུམ་34དེ་ཅིག་ང་བཅས་ཀྱིས་ཨ་ནཱ་བཏང་དོ་ཞུ་ནི་ལགས། ཨ་ནི་གནང་མི་འདི་ཡང་དེ་འབདཝ་ད་ལུ་ག་ར་བགོ་བཤའ་འདྲ་ནི་རྐྱབ་སྟེ་མེན་པར་འབད་ཞིནམ་ལས་ཏེ་ང་བཅས་ར་གི་ཀྲའི་ཊི་རི་ཡ་ཨ་ནི་གི་ཚད་གཞི་བདུན་ཁྱད་ཚད་དྲུག་དེ་ཅིག་ཁར་སྦེ་ཏེ་ལ་ལུ་ཅིག་རུང་ཨ་ནི་ད་མི་རློབས་མངམ་ཡོད་ས་མངམ་ཐོབ། དེ་ལས་ང་བཅས་ར་གི་ཀླའི་མེཊ་ཀྱི་ཟེར་ང་བཅས་ར་གི་རང་བཞིན་ གནམ་གཤིས། གནམ་གཤིས་འགྱུར་བ་གིས་སྦེ་ཁོང་ལུ་གནོད་པ་སྦོམ་ཐོབ་པ་ཅིན་ཨ་ནི་ཏི་རུ་མངམ་ཐོབ། དེ་ལས་ཁོང་གིས་ཨ་ནི་ཁྲོམ་ཁ་ལས་སྦེ་ཅ་ལ་འདི་ཚུ་སྐྱེལ་མི་འདི་ཚུ་ལམ་ཐག་རིངམ་ཨིན་པ་ཅིན་ཏི་རུ་ཨ་ཙི་མངམ་ཐོབ། ཨ་ནི་འདི་ཚུ་ལུ་ཏེ་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་ཁྱད་ཚད་ཨ་ནི་བརྟེན་ཏེ་གིས་སྦེ་བགོ་བཀྲམ་འདི་ཨ་ནི་སྦེ་རྐྱབ་དོ་ཞུ་ནི་ལགས། ཏེ་ཨིནམ་ད་ལུ་དེ་ལས་ནཱ་གི་དྲི་བ་ངོ་མ་འདི་ར་ཏེ་ཨ་ནི་གཞུང་གི་ཟད་འགྲོ་འདི་གནམ་མེད་ས་མེད་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བཏང་། དེ་འབདཝ་ད་ལུ་ཏེ་དངོས་སུ་ཁོང་གིས་ཨ་ནི་རོ་ཡལ་ཨོ་ཌིཊ་ཀྱི་སྙན་ཞུ་དང་འཁྲིལཝ་ད་ལུ་ཏེ་ཚུལ་མཐུན་སྦེ་མ་འབད་བས་ཟེར་ཨ་ནི་ཐོན་མི་འདི་ལུ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་གཞུང་གི་ཁ་ཐུག་ལས་རྩིས་ད་ག་དེ་སྦེ་བཏང་དོ་ག་ཟེར། མ་པ་ང་བཅས་ཀྱིས་རྩིས་ད་བཏང་ནི་ཟེར་ར་སྟབས་གཅིག་གནང་སྦྱིན་ཟེར་མི་འདི་ད་ང་བཅས་ར་གིས་ཁོང་ལུ་བློ་གཏད་ཚུགསཔ་དགོ་པས་ལགས། ང་བཅས་གཞུང་གིས་འབད་རུང་ང་བཅས་མི་སེར་གྱིས་འབད་རུང་ད་རུང་ས་གནས་ཀྱི་གཞུང་ང་བཅས་རྒེད་འོག་ནང་ལུ་རྒེད་འོག་ཚོགས་སྡེ་ང་བཅས་ར་རྒཔོ་འདི་ཁྲི་འཛིན་མས། དམངས་མི་འདི་ཁྲི་འཛིན་འོགམ་མས། དེ་ལས་ང་བཅས་ར་སྤྱི་འོག་གི་ཚོགས་པ་འདི་ཚུ་ཨ་ནི་གི་འཐུས་མི་མས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་ལེགས་ཤོམ་འགྱོ་དགོ་པ་ཅིན་ཨ་ནཱ་ས་གནས་གཞུང་ལུ་ལེགས་ཤོམ་འགྱོ་དགོ་པས་ཟེར་ང་ར་གི་མནོ་བསམ་འདི་བཏངམ་མས་ཞུ་ནི་ལགས། དེ་འབད་ནི་འདི་གིས་ཨིནམ་ད་ལུ་ཏེ་ཨ་ནི་འདི་ཚུ་བཏང་པའི་ནམ་དུས་ལུ་ཏེ་ཁོང་གིས་ཆོགཔ་དང་མ་ཆོགཔ་འདི་ཚུ་སྒྲིག་གཞི་དང་འཁྲིལ། དེ་ལས་ཁོ་ར་གིས་ག་ཅི་ཁག་ཆེཝ་ཨིན་ན་ རང་རང་སོ་གི་ས་གནས་ཁག་ལུ་ག་དེ་སྦེ་ཁག་ཆེཝ་ཨིན་ན་ཁོ་ར་འདི་ཚུ་བསྟུན་གྲོས་འབད་དེ་གིས་སྦེ་ཏེ་མི་སེར་འདི་ཚུ་ཡང་མ་པ་ཁོང་མི་སེར་འདི་ཚུ་སྒྲོམ་འདི་རྐྱབ་པའི་ནང་ལུ་ག་ར་འོང་སྟེ་གིས་སྦེ་ཁོང་གིས་ཁ་སླབ་མི་ཆོག་པས། ཨིན་དེ་ར་འབད་རུང་ཏེ་ཁོང་གིས་ཨོབ་ཛར་ཝར་སྦེ་ལྟ་རྟོག་པ་སྦེ་འོང་སྟེ་གིས་སྦེ་ཁོང་ལྟ། ཨ་ནི་འབད་བ་ཅིན་ཏེ་དང་ཕུ་ང་བཅས་ར་གི་སླབ་ཡར་རོགས་པ་ཏེ་ང་བཅས་ར་དམངས་གཙོའི་རིང་ལུགས་འགོ་བཙུགས་པའི་ནམ་དུས་ལུ་སྔོན་མ་སྔོན་མ་ཏེ་ཡོདཔ་ཅིག་ལོ་སྟོང་ཕྲག་གཉིས་གསུམ་དེ་ཅིག་སྔོན་མ་ཡང་རོགས་པ་གྲིསི་འདི་ཚུ་ལུ་ཏེ་བསྟུན་གྲོས་རྐྱབ་སྟེ་ཨ་ནི་བཟུམ་འབད་དོ་བཟུམ་ཅིག་སྦེ་ཏེ་འབད་མ་ཚུགས་ཏེ་འབད་རུང་ཡང་ད་ལྟོ་ང་བཅས་ར་གི་མི་སེར་འདི་ཚུ་གིས་ཡར་ལྟ་འབད་བ་ཅིན་ཏེ་ཨ་ཙི་ལེགས་ཤོམ་ཅིག་སྲིད་ཞིབ་ལེགས་ཤོམ་ཏེ་འགན་འཁྲི་ལེགས་ཤོམ་བཀལ་ཚུགས་ནི་མས་ཟེར། དེ་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་འདི་ང་བཅས་ཀྱིས་ལགཔ་མཛུབ་མོ་ལགཔ་བཙུགས་ནི་མེད་ཞུ་ནི་ལགས། ཨིན་ཊར་ཝེན་ཤཱན་ཨིནམ་ད་ལུ་ད་ལྟོ་ང་བཅས་གཞུང་གི་ཁ་ཐུག་ལས་བློན་པོ་རེ་རེ་གིས་རྫོང་ཁག་གཉིས་གཉིས་བདག་འཛིན་འབད་དོ་ལགས། ཨ་ནི་བདག་འཛིན་འབད་མི་འདི་ངོ་མ་ར་ཨ་ནི་གི་ད་འཆར་གཞི་ནང་ཡོད་མི་ལཱ་འདི་ཚུ་ག་དེ་སྦེ་གྲུབ་འབྲས་ག་དེ་སྦེ་ཐོན་དོ་ག། ད་པྲོ་ཇེཀཊ་འདི་ཚུ་འབད་བ་ཅིན་ང་བཅས་ཀྱི་ལས་འགུལ་ཆུང་ངུ་གི་པྲོ་ཇེཀཊ་འདི་ཚུ་བཏང་མི་འདི་ཚུ་ག་དེ་སྦེ་གྲུབ་འབྲས་ག་དེ་སྦེ་ཐོན་དོ་ག། ལ་ལུ་ཅིག་PTA་ནང་ཐོན་མི་འདི་ཚུ་ག་དེ་སྦེ་འབད་དོ་ག། བློཀ་གི་རེནཊ་འདི་ཚུ་ག་དེ་སྦེ་སྤྱོད་དོ་ག། ཨ་ནི་འདི་ཚུ་ཏེ་ཁོང་གིས་ག་དེ་སྦེ་བཏང་ནི་ཨིན་ན་འདི་རང་རང་སོ་གི་ས་གནས་གཞུང་གིས་ཁོ་ར་གིས་ཐག་བཅད། དེ་འབདཝ་ད་ལུ་ཨ་ནི་སྦེ་བཏང་ཡི་ཟེར་སྙན་ཞུ་ཅིག་འདི་ང་བཅས་ལུ་དགོཔ་སྦེ་ང་བཅས་ཀྱིས་ཨ་ནི་སྦེ་བཀོད་དོ་ཞུ་ནི་ལགས། དེ་འབདཝ་ད་ལུ་ཏེ་ཨ་ནི་སྦེ་ཏེ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་བས། ག་ཅི་སྨོ་ཟེར་བ་ཅིན་ཏེ་ད་རུང་ང་བཅས་ཏེ་ས་གནས་གཞུང་ལུ་གནམ་མེད་ས་མེད་ཁག་ཆེ། དེ་འབདཝ་ད་ལུ་ཁོ་གི་འགན་འཁྲི་དང་བསྟུན་ཏེ་གིས་སྦེ་ཏི་རུ་ཨ་ནི་འདི་ཚུ་སྤྱོད་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཏེ་ད་ལྟོ་ཨ་ནི་སྦེ་འབད་དོ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གནང་སྦྱིན་ཏེ་གནང་སྦྱིན་གནང་དེ་ལས་ལག་ལེན་འཐབ་ནི་ནང་ལུ་ད་རེས་བཟུམ་ཅིག་འབད་བ་ཅིན་ལྷན་རྒྱས་རེ་རེ་གིས་རྫོང་ཁག་གཉིས་གཉིས་དེ་རེ་བལྟ་དོ་ཟེར་གསུངས་གནང་ཨིན་པས་ཟེར། ད་ལྷན་ཁག་གི་ཁ་ཐུག་ལས་འབད་རུང་གནང་སྦྱིན་ལག་ལེན་འཐབ་ཐངས་ཀྱི་ལམ་སྟོན་འདི་ཚུ་ཡང་གནང་དོ་ཡོད་པའི་གི་ལོ་རྒྱུས་སྦེ་བཤདཔ་ཨིན་པས་ཟེར། ཨིནམ་ད་ལུ་ང་ར་གི་དྲི་བ་འདི་ད་ས་གནས་གཞུང་ཟེར་བའི་སྒང་ལས་མི་གཞི་གིས་ད་ཅི་འགོ་བཙུགསཔ་ད་གསུངས་དེས་པ་ལགས། གཞུང་ཆུང་ཀུ་མེན་ཟེར། མི་སེར་ལུ་ཁག་ཆེ་གི་གཞུང་ཨིན་ཟེར། ད་ཨིན་དེ་སྦེ་ར་ཨིན་པས་ཟེར། ད་རྩ་ཁྲིམས་ཆེན་པོའི་གི་རྩ་ཚན་42པའི་གི་དོན་ཚན་42པ་ནང་འབད་རུང་ས་གནས་གཞུང་ལུ་རང་གི་དངུལ་འབྲེལ་གྱི་རང་དབང་འདི་ཚུ་སྤྱོད་དེ་གིས་སྦེ་ཏེ་ལག་ལེན་ག་དེ་སྦེ་འཐབ་ནི་ཨིན་ན་གི་རང་དབང་འདུག་ཟེར། ཅིག་ས་གནས་གཞུང་གི་བཅའ་ཁྲིམས་ནང་མཇལ་ཏེ་གིས་སྦེ་འབད་རུང་འདི་ཚུ་ནང་ཡང་ཏེ་དངུལ་འབྲེལ་གྱི་རང་དབང་ས་གནས་གཞུང་ལུ་ཡོདཔ་སྦེ་ཨ་ནི་སྦེ་མཇལཝ་མས་ཟེར། ཨིནམ་ད་ལུ་ལྷན་ཁག་གི་ཁ་ཐུག་ལས་རྩིས་བདའ་ཅིག་དང་བློན་པོ་ཚུ་གིས་བགོ་བཀྲམ་ཅིག་ནང་སྙན་ཞུ་འབག་ཤོག་ཟེར་ཨ་ནི་བཟུམ་མའི་གི་ཕྱག་ལཱ་གནང་ཐངས་ཚུ་ལས་བརྟེན་ཏེ་གིས་སྦེ་ཕར་ས་གནས་གཞུང་ལུ་ཡོད་པའི་དབང་ཚད་ཚུ་ཁྲིམས་དང་འཁྲིལ་བའི་གི་དབང་ཚད་ཚུ་ཧམ་འཛུལ་འབད་དོ་བཟུམ་སྦེ་མ་འགྱོ་བར་ཐབས་ཤེས་ག་དེ་སྦེ་སྒྲིག་ནི་སྨོ་ཟེར་མི་ཅིག་ཞུ་དགོ་ནི་མས། ལགས་བཀའ་དྲིན་ཆེ་ཕུན་ཚོགས། ཏེ་ཕུན་ཚོགས་ཀྱི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས། ཏེ་ང་བཅས་སླབ་སྲོལ་ཅིག་འདུག། རྒྱལ་པོ་ལུ་གཅེས་པ་འབངས། འབངས་ཀྱི་རིགས་འདི་བདེ་སྐྱིད་ཟེར། བདེ་སྐྱིད་ཀྱི་རྩ་བ་ཁྲིམས་ཟེར། ཨ་ནཱ་ཁྲིམས་འདི་བདག་འཛིན་འབད་ནི་འདི་the rule of law། ང་བཅས་དམངས་གཙོ་གི་རིང་ལུགས་ནང་ལུ་rule of law འདི་ང་ར་གིས་འབད་བ་ཅིན་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་མཇལཝ་མས་ཞུ་ནི་ལགས། ཁྲིམས་ལུ་འཁྲིལ་ནི་འདི་ཏེ་ང་བཅས་ག་ར་without fear and favor ཁྲིམས་ལུ་གནས་དགོཔ་འདི་གནམ་མེད་ས་མེད་ཁག་ཆེ་དགོཔ་འདུག་ཟེར། དེ་མེན་པ་ཅིན་ང་བཅས་ར་གི་དམངས་གཙོ་རིང་ལུགས་ལུ་ལཱ་མ་འབད་ནི་གི་ཉེན་ཁ་སྦོམ་འདུག་ཞུ་ནི་ལགས། ཨིནམ་ད་ལུ་ད་ལྟོ་ནཱ་གི་ཨ་ནི་ཞུ་མི་གི་འདི་ང་ར་གིས་འབད་བ་ཅིན་འདི་ཧམ་འཛུལ་འདི་མི་འགྱོ་བས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ད་ཅི་ནཱ་གིས་གསུངས་དོ་བཟུམ་སྦེ་རྩ་ཁྲིམས་ཆེན་པོ་ནང་གི་རྩ་ཁྲིམས་ཆེན་མོ་གི་རྩ་ཚན་42ལུ་ང་བཅས་ས་གནས་གཞུང་གི་དབང་ཚད་དང་ཁོང་གི་འགན་འཁྲི་ག་དེ་སྦེ་ཨིན་ན་ཨ་ནི་ཚུ་ག་ར་ཡོད། དེ་འབདཝ་ད་ལུ་ཁོང་གིས་ལག་ལེན་འཐབ་པའི་སྐབས་ལུ་སྤྱི་ཚོགས་ཀྱི་བསམ་པའི་གི་ཁྲིམས་དང་འཁྲིལ་དགོཔ་ཡོད་ཟེར་འདུག་པ་ལགས། ཨ་ནི་སྤྱི་ཚོགས་ཀྱི་བསམ་པའི་གི་ཁྲིམས་དངུལ་གྱི་ནང་ལས་འབད་བ་ཅིན་མི་དམངས་དངུལ་རྩིས་བཅའ་ཁྲིམས་ཟེར་Public Finance Act། ད་ལྟོ་ང་བཅས་Public Finance Act་2007་དང་དེ་ལས་ཨ་ནི་གི་འཕྲི་སྣོན་2012ཅན་མ་ལུ་ཨ་ནི་ལུ་གནས་པས་ཞུ་ནི་ལགས། ཨ་ནཱ་འབད་བ་ཅིན་འདི་ཏེ་ང་བཅས་ར་གི་ཏེ་ཨ་ནི་འདི་ཚུ་དངུལ་འབྲེལ་གྱི་ལཱ་འདི་ཚུ་འཐབ་ད་ལུ་འཆར་དངུལ་འདི་ཚུ་བཟོ་བའི་ནམ་དུས་ལུ་དང་པ་དང་པ་ར་ང་བཅས་སྤྱི་ཚོགས་ལུ་དེ་ལས་ང་བཅས་ཀྱི་ལྷན་རྒྱས་གཞུང་ཚོགས་ལུ་ལྷན་རྒྱས་གཞུང་ཚོགས་ཀྱིས་དེ་ལས་དངུལ་རྩིས་བློན་པོ་ལུ་དེ་ལས་དངུལ་རྩིས་བློན་པོ་གིས་སྦེ་ཏེ་ཌེ་ལི་གེ་ཤཱན་འབད་དེ་གིས་སྦེ་ང་བཅས་ར་གི་དངུལ་རྩིས་ལྷན་ཁག་ལུ་ཨ་ནི་འབད་མི་འདི་ཚུ་ག་ར་ང་བཅས་ར་གི་མི་དམངས་དངུལ་རྩིས་བཅའ་ཁྲིམས་ལུ་ཧིང་སངས་ས་སྦེ་བཀོད་དེ་འདུག་ཞུ་ནི་ལགས། དེ་ནང་དོན་ཉིད་ལས་ཡང་ལེའུ་གསུམ་པ་དེ་ཅིག་ཨིན། ད་ང་ཏན་ཏན་ཅིག་ཨིན་ལགས། ལེའུ་གསུམ་པ་ནང་ལེའུ་གསུམ་པ་གི་ཡོདཔ་ཅིག་དོན་ཚན་དག་པ་ཅིག་ཁར་ལུ་ཏེ་ང་བཅས་ར་དངུལ་རྩིས་ལྷན་ཁག་གིས་སྦེ་ཨ་ནི་འདི་ཚུ་ཏེ་ས་གནས་གཞུང་ལུ་ཨ་ནི་འདི་ཚུ་འབད་དགོཔ་འདི་ཚུ་ཧིང་སངས་ས་སྦེ་བཀོད་དེ་འདུག་ཞུ་ནི་ལགས། དེ་ཅིག་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་ཁྲིམས་གནས་ནི་འདི་ཁག་ཆེ། ཏེ་ཨ་ནི་འདི་ཧམ་འཛུལ་རྩ་ལས་ར་མེན་པས། རྩ་ཁྲིམས་ཆེན་མོ་དང་འཁྲིལ་ཏེ་ཨིན་མས། མི་དམངས་དངུལ་རྩིས་བཅའ་ཁྲིམས་དང་འཁྲིལ་ཏེ་ཨིན་པས་ཞུ་ནི་ལགས། རྩ་ཁྲིམས་ཆེན་མོའི་དགོངས་དོན་སྤྱི་ཚོགས་ཀྱིས་བརྩམས་པའི་བཅའ་ཁྲིམས་ཚུ་དང་འཁྲིལ་ཏེ་གིས་སྦེ་ར་ལམ་སྟོན་འབད་དོ་ཟེར་གསུངས་གནང་། དེ་ར་ནི་ཁག་ཆེ་ཤོས་ཅིག་འདི་ཏེ་ དམིགས་དོན་འདི་ང་བཅས་ར་གཞུང་གིས་འབད་རུང་འདྲ་ང་བཅས་ས་གནས་གཞུང་གི་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་འབད་དམིགས་པ་འདི་ང་བཅས་ར་རྒྱལ་ཁབ་ང་བཅས་མི་སེར་འདི་ཚུ་ལུ་ཏེ་ག་ཅི་ར་འབད་རུང་ལེགས་བཅོས་བཟོ་ནི་གི་དམིགས་པ་ཨིན་མས་པ་ལགས། དེ་འབད་ནི་འདི་གིས་རྩ་ཁྲིམས་དང་འགལ་བ་ཏེ་ཁྲིམས་ལས་འགལ་བ་འདི་རྩ་ལས་ར་མེན་པས་ཞུ་ནི་ལགས། ཧམ་འཛུལ་རྩ་ལས་ར་མེན་པས་ཞུ་ནི་ལགས། ལགས། ལམ་སྟོན་ལྷན་ཁག་གི་ཁ་ཐུག་ལས་ལམ་སྟོན་དང་སྒྲིག་གཞི་ག་ཅི་ར་བཟོ་རུང་བཅའ་ཁྲིམས་གུ་གཞི་བཟུང་སྟེ་གི་སྦེ་ར་བཟོ་དོ་ཟེར་བཅུད་འདི་འདི་ཨིན་པས་སྨོ་ལགས། བཀའ་དྲིན་ཆེ་ཟེར། བཀའ་དྲིན་ཆེ། ཨིན་ལགས། ཟེར་ད་ཅི་ཨ་ནི་ཅིག་ཞུ་དགོ་ནི་མས་ཟེར། ད་ལྷན་ཁག་གི་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་མ་པ་རྐྱབ་དགོ་སྦོམ་སྦེ་རྐྱབ་དགོཔ་འདུག་ཟེར་མི་ལ་ལུ་གིས་དེ་སྦེ་གསུངམ་མས་ལགས། ལ་ལུ་གིས་ད་ལྟོ་ཡོད་མི་ཚུ་ལྟོ་སྐོམ་ཡང་མི་བཏུབ་པས་ཟེར་བསམ་འཆར་འདྲ་མི་འདྲ་བཤད་མི་འདི་ལེ་ཤ་འདུག་ཟེར། ཨིན་རུང་ལྷན་ཁག་གིས་སྦོམ་སྦེ་འདི་མི་མཛད་པས། ཆང་ཁང་ཆུང་ཀུ་མཛད་མི་འདི་ཚུ་གིས་ད་ལྟོ་མི་མང་ལུ་འཇེམ་རྐྱབ་དོ་ཟེར་བྱ་སྐད་ཤོར་མི་ལེ་ཤ་ཅིག་ར་ཐོནམ་མས་ལགས། ཨ་ནི་འབདཝ་ད་ཡང་ཅིན་མ་དེ་སྦེ་ཟད་འགྲོ་མར་ཕབ་རྐྱབ་མི་འདི་ལྷན་ཁག་གི་ཁ་ཐུག་ལས་ཏི་རུ་བཏང་མི་འདི་ཆུད་ཟོས་འགྱོ་དོ་ཟེར་ཨིན་ན། ཡང་ཅིན་མ་ཏི་རུ་བཏང་མི་ཏི་རུ་འདི་ནང་ལུ་བཏང་དགོཔ་བཅའ་དགོཔ་ཡོད་དེ་གི་སྦེ་འབད་རུང་ཏི་རུ་གིས་སྦེ་བདག་མ་འཛིན་མི་ན། དངུལ་གྱིས་བདག་མ་འཛིན་པར་སྦེ་ལུས་དོ་ཡོདཔ་ཨིན་ན་གི་ཞབས་ཁུངས་དུམ་གྲ་ཅིག་ཨ་ནི་ཅིག་གསལ་གནང་ཟེར་དང་པ། བཀའ་དྲིན་ཆེ་ཕུན་ཚོགས། མ་པ་ད་ཨིན་ནི་ཨིན། ད་མ་པ་ང་བཅས་ར་གི་ད་མ་པ་ད་སྔོན་མ་ད་ང་ར་བསྟན་རྒྱས་བློན་པོ་སྦེ་ཕྱག་ཞུ། ད་ལྟོ་ང་ར་དངུལ་རྩིས་བློན་པོ་སྦེ་ཕྱག་ཞུ་བའི་སྐབས་ལུ་ཨ་ནི་གཉིས་ཀྱི་ཁྱད་པར་སྦོམ་འགྱོཝ་མས་ལགས། ང་ར་བསྟན་རྒྱས་བློན་པོ་སྦེ་སྡོད་པའི་སྐབས་ལུ་ད་ང་གིས་ཡང་ཨ་ནེ་སྦེ་ར་གནང་མི་ཝའི་དངུལ་རྩིས་ལྷན་ཁག་གིས་ཏི་རུ་སྤྲོད་ནི་མིན་འདུག་ཟེར་ང་ར་གིས་མནོ་བསམ་ཨ་ནེ་སྦེ་བཏངམ་མས་པ་ལགས། ད་ལྟོ་ང་ར་ཡང་ད་དངུལ་རྩིས་བློན་པོ་སྦེ་ཕྱག་ཞུ་བའི་ནམ་དུས་ལུ་འབད་བ་ཅིན་ང་བཅས་ག་ར་གིས་རྒྱ་ཁྱབ་དཔལ་འབྱོར་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་བལྟ། ང་བཅས་ར་རྒྱལ་ཁབ་ནང་ཡོད་མི་གི་ཐོན་སྐྱེད་འདི་ཚུ་ཏེ་ལེགས་ཤོམ་སྦེ་ཏེ་སྤྱོད་དགོ་པ་ཅིན་ང་བཅས་ཏེ་ལེགས་ཤོམ་སྦེ་ར་བལྟ་དགོཔ་འདུག་ཞུ་ནི་ལགས། ཏེ་ཟད་འགྲོ་མར་ཕབ་ཟེརཝ་ད་ལུ་མ་པ་ང་བཅས་ཀྱི་ཏེ་ཏི་རུ་ཟད་འགྲོ་ང་བཅས་རྒྱལ་ཁབ་ཀྱི་རྒྱུ་དངོས་རྒྱལ་ཁབ་ཀྱི་ཐོན་སྐྱེད་འདི་ཚུ་མ་ལམ་ལམ་སྦེ་འདི་ཐོན་ས་འདི་མ་པ་གནམ་མེད་ས་མེད་གོ་སྐབས་ཅིག་མིན་འདུག་པ་ལགས། ཨིན་དེ་ར་འབད་རུང་ཨ་ནཱ་ཡོད་མི་འདི་ང་བཅས་ར་གི་ནཱ་རྒྱལ་ཁབ་ཀྱི་རྒྱུ་དངོས་རྒྱལ་ཁབ་ཀྱི་ཐོན་སྐྱེད་རྒྱལ་ཁབ་ཀྱི་ཨ་ནི་མ་དངུལ་འདི་ཚུ་ཡོད་མི་འདི་ང་བཅས་ཏི་རུ་གཅིག་ར་འབད་རུང་ཆུད་ཟོས་མ་བཏང་པར་ལེགས་ཤོམ་སྦེ་སྤྱོད་པ་ཅིན་ཏེ་འདི་གིས་སྦེ་ང་བཅས་འཕྲལ་དང་ཕུགས་ཀྱི་དོན་ལུ་ང་བཅས་རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་ཕན་ནི་མས་ཟེར་ང་བཅས་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ལྟོ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་དོ་ཞུ་ནི་ལགས། ཏེ་ང་གིས་དོན་ཚན་གསུམ་སྦེ་ཞུ་གེ། དང་པ་དང་པ་ར་ང་བཅས་ཀྱི་efficient resource allocation ཟེར་ཨིང་སྐད་ནང་འབད་བ་ཅིན་efficient resource allocation། ད་efficient resource allocation ཟེར་ང་བཅས་ར་གི་ཐོན་ཁུངས་ཡོད་མི་འདི་ཏེ་ལེགས་ཤོམ་སྦེ་ལེགས་བཅོས་འབད་བ་ཅིན་ཏི་རུ་གཅིག་ཟད་འགྲོ་བཏང་པ་ཅིན་ཨ་ནི་གིས་སྦེ་ང་བཅས་ཀྱི་ཨིམ་པེཀཊ་ག་དེ་སྦེ་བཟོ་ཚུགས་ག་ཨ་ནི་འབད་དགོཔ་འདི་ཁག་ཆེ་བས་ཟེར། ཏེ་གཉིས་པ་ཟེརཝ་ད་ལུ་ང་བཅས་fiscal sustainability ཟེར་ང་བཅས་ཀྱི་དངུལ་འབྲེལ་གྱི་ཡུན་བརྟན་གནས་དགོཔ་འདི་ཁག་ཆེ་བས་པ་ལགས། དེ་མེན་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ད་ལྟོ་ང་བཅས་ར་གིས་ཤ་མ་ཟ། ད་ལྟོ་ང་དངུལ་རྩིས་བློན་པོ་སྦེ་སྡོད་པའི་ནམ་དུས་ལུ་ཤ་མ་ཟ། ང་བཅས་གཞུང་སྐྱོང་ཁ་ཐུག་ལས་ཤ་མ་ཟ་བ་ཅིན་ད་ལྟོ་ང་བཅས་ར་ད་ལོ་ལྔ་ར་ཨིན་ཟེར། ད་ལྟོ་དགོ་མི་འདི་ཚུ་མི་སེར་འདི་ཚུ་སེམས་དགའ་བཅུག་ད་པ་ཟེར། ཏི་རུ་མ་ལང་པ་ཅིན་ཏེ་སྐྱིད་ཕར་ལས་སྐྱིད་ཚུར་ལས་སྐྱིད་མི་མང་གི་བུ་ལོན་འདི་ཚུ་ཡར་བཟོ་འབད་བ་ཅིན་འཇམ་མས་པ་ལགས། དེ་འབདཝ་ད་ལུ་ཏེ་ང་ར་གིས་འབད་བ་ཅིན་ཏེ་ང་བཅས་ལོ་ལྔ་གི་དོན་ལུ་ཨིན་དེ་ར་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཕར་ཡོད་ས་འབུ་སྡོད་དགོ་པ་ཅིན་ང་བཅས་ར་གི་དངུལ་འབྲེལ་གྱི་ཨ་ནི་སྲིད་བྱུས་འདི་ཚུ་དངུལ་འབྲེལ་འདི་ཡུན་བརྟན་གནས་ནི་འདི་གནམ་མེད་ས་མེད་ཁག་ཆེ་བས་ཟེར། ཏེ་འདི་མ་ཚད་དུས་ཅི་ལོ་ལྔ་གི་ནང་འཁོད་ནང་འཆར་གཞི་13པའི་གི་ནང་ལུ་ང་བཅས་ར་དམིགས་གཏད་འདི་ར་མ་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་གིས་འབད་རུང་ལྟ་བུ་ར་ང་བཅས་ལུ་རྟག་པ་རྒྱུན་གྱི་འཁོར་ལོ་སྦེ་ཏེ་business as usual ཨ་རྟག་བཟུམ་སྦེ་ལཱ་འབད་ནི་འདི་མི་བཏུབ་ཟེར། ཏེ་བཀའ་རྒྱ་ཨ་ནེ་སྦེ་ར་གནང་མས། ང་བཅས་ད་ལྟོ་བློན་ཆེན་གྱིས་འབད་རུང་ཡང་ཏེ་ང་བཅས་ར་གི་ཟད་འགྲོ་བཏང་མི་འདི་གིས་ཏེ་ང་བཅས་ར་གི་ཐོན་ཁུངས་འདི་ཚུ་ལེགས་ཤོམ་འགྱོ་དགོ་པས། ང་བཅས་དམིགས་གཏད་འདི་ར་ལོ་ལྔ་གི་ནང་འཁོད་ནང་ལུ་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་GDP འདི་ད་ལྟོ་ཡོད་མི་ནང་ལས་ལོག་ཐབས་བཟོ་ནི་གི་དམིགས་གཏད། དེ་ལས་ལོ་10གི་ནང་འཁོད་ནང་ལུ་ད་ལྟོ་ཡོད་མི་གི་ནང་ལས་ཧྲི་ཐབས་བཟོ་ནི་གི་དམིགས་གཏད། དེ་མ་ཚད་ང་བཅས་ར་གི་10X GDP vision ཟེར་ང་བཅས་དཔལ་འབྱོར་གྱི་མཐོང་སྣང་ཅིག་གི་ནང་ལུ་འབད་བ་ཅིན་ལོ་25གི་ནང་འཁོད་ནང་ལུ་ང་བཅས་ར་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བཅུ་ལྟབ་ད་ལྟོ་ཡོད་མི་ལས་ཝ་10 times 10ཚུན་ཚོད་ད་འགྱོ་དགོ་པས། ཨ་ནི་བཟུམ་འགྱོ་དགོ་པ་ཅིན་ད་ལྟོ་བཟུམ་སྦེ་སྔོན་མ་བཟུམ་སྦེ་business as usual ཨ་རྟག་འབད་བཟུམ་འབད་བ་ཅིན་ད་ང་བཅས་ཀྱི་ད་ལོ་ཨ་ནེ་སྦེ་ར་ལུས་འོང་པ་ལགས། དེ་འབད་ནི་འདི་གིས་ཨ་ནི་འདི་ཚུ་ད་ཅི་ཞུ་དོ་བཟུམ་སྦེ་ཏི་རུ་གཅིག་སོང་མི་འདི་གིས་ང་བཅས་ར་གི་ཨིམ་པེཀཊ་འདི་སྦོམ་དགོ་པས། ང་བཅས་ཀྱི་ད་ལྟོ་དངུལ་རྩིས་ལྷན་ཁག་གིས་ཏེ་འབད་མི་འདི་འདི་ཨིན་པས་ཞུ་ནི་ལགས། ལགས། ད་ཟད་འགྲོ་མར་ཕབ་རྐྱབ་ཡི་ཟེརཝ་ད་ལུ་དམིགས་ཡུལ་དམིགས་གཏད་གནམ་མེད་ས་མེད་ལེགས་ཤོམ་སྦེ་བཟུང་སྟེ་ལགས། མི་རྗེ་གིས་ཧེ་མ་ཡང་བློན་པོ་སྦེ་ཕྱག་ཞུ་བསྟན་རྒྱས་བློན་པོ་སྦེ་ཕྱག་ཞུཝ་ད་ལུ་དཔེ་རང་ལུ་དཔེ་རོགས་ལུ་འཇའ་ཟེར་བཏུབ་ཅི། དོན་རང་ལུ་གོ་ཟེར་མནོ་མ་ཚུགས་ཟེར། མི་རྗེ་གི་བཅུད་འདི་ཨ་ནི་ཨིན་པས་ཟེར། དེ་གུ་གཞི་བཞག་སྟེ་གིས་སྦེ་ར་ད་མ་དྲི་བ་དྲིས་ལན་གྱི་གོ་སྐབས་འདི་གནས་ཚུལ་གྱི་བར་མཚམས་ཅིག་ལེན་སྦེ་འཕྲོ་མཐུད་དེ་ཞུ་དགོ་ནི་མས་ཟེར། མི་རྗེ་གིས་འདི་ནང་ཡང་དུས་ཚོད་བཏོན་ཏེ་ཞུ་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་སྦེ་མི་རྗེ་དངུལ་རྩིས་བློན་པོ་དང་གཅིག་ཁར་ཟད་འགྲོ་མར་ཕབ་ཀོསཊ་ཀ་ཊིང་ཨ་ནི་སྦེ་རྐྱབ་སྟེ་ཟེར་ཉམས་མྱོང་བསྡུ་མི་ལེ་ཤ་ཡོད་ལགས། ང་ར་གི་ཁ་ཐུག་ལས་དྲི་བ་ཞུ་དགོཔ་ལེ་ཤ་ཡོད། ད་ལྟོ་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་བར་མཚམས་ཐུང་ཀུ་ཅིག་ལེན་སྦེ་བར་མཚམས་ཀྱི་ཤུལ་ལས་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ཕུལ་འོང་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་ཆགས་ནི་དང་ཆུ་ཡུར་ཆགས་ནི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་7725953ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལོ་ལྟར་མགར་ས་རྫོང་ཁག་སྨོན་ལམ་ཆེན་མོ་ཐེངས་བདུན་པ་འདི་རང་ཟླ་2པའི་ཚེས་13ལས་ཚེས་17། སྤྱི་ཟླ་4པའི་སྤྱི་ཚེས་10ལས་སྤྱི་ཚེས་14ཚུན་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཞུཝ་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་ལུ་སེརཝ་ཚོགས་དང་གསོལ་ཇ་དྲང་ནི་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་1628804དང་17767781གི་ནང་ལུ་འབྲེལ་བ་མཛད་ནི་དང་དེ་དང་འབྲེལ་ལོ་ལྟར་མགར་ས་རྫོང་ཁག་གི་ཚེས་བཅུ་འདི་ཡང་རང་ཟླ་2པའི་ཚེས་6ལུ་འཆམ་རྒྱུགས་ཕུལ་ཏེ་རང་ཟླ་2པའི་ཚེས་7ལས་ཚེས་10། སྤྱི་ཟླ་4པའི་སྤྱི་ཚེས་4ལས་7ཚུན་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་འདོད་ཡོད་མི་མི་མང་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་བྱོན་ནི་ཡོད་མི་སངས་རྒྱས་ཀྱི་ཚེམ་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་བྱོན་ནི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17664864དང་17397247གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་འཇིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྦེ་མགར་ས་གི་སྨོན་ལམ་ཆེན་མོའི་གི་ཀི་དེབ་དེ་སྒོ་འབྱེད་མཛད་གནང་ནུག། རྒྱལ་ཁབ་ནང་སྤྱིར་བཏང་གི་ལཱ་གཡོག་མེད་པའི་གནས་ཚད་དེ་བརྒྱ་ཆ་4.ལུ་མར་ཕབ་སོང་ཡོདཔ་ཨིན་རུང་ཏེ་ན་གཞོན་ལཱ་གཡོག་མེད་པའི་ཚད་གཞི་དེ་ཚ་གྱང་ཅན་ཅིག་སྦེ་ར་ཡོདཔ་ཨིན་མས། ཆུ་ཁ་རྫོང་ཁག་ཚོགས་འདུ་ནང་རྒེད་འོག་གནང་སྦྱིན་ཚུ་འདྲ་མཉམ་སྦེ་བགོ་བཀྲམ་འབད་དགོ་པའི་སྐོར་ལས་གྲོས་བསྡུར་འབད་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་ལུ་ཡོད་པའི་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་ཏེ་མགར་ས་གི་སྨོན་ལམ་ཆེན་མོའི་ཀི་དེབ་དེ་སྒོ་འབྱེད་མཛད་གནང་ནུག། ཏེ་ཀི་དེབ་དེ་ཡང་སྐྱབས་རྗེ་མཆོག་གིས་སྐད་སྒྱུར་ཡིག་ཚང་གིས་པར་སྐྲུན་འབད་ཡོདཔ་ཨིན་མས། ཏེ་ཀི་དེབ་དེ་ནང་སྨོན་ལམ་ཆེན་མོ་ཁག་ཆེ་བའི་སྐོར་ལས་དང་ཏེ་རྫོང་ཁག་དེ་ནང་ཡོད་པའི་གནས་རྩ་ཅན་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་དེ་དང་གཅིག་ཁར་མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་ཏེ་ཤུལ་མའི་བདུན་ཕྲག་ནང་ལས་གནང་ནི་ཨིན་མས། སྤ་རོ་རྫོང་ཁག་ཚོགས་འདུ་ནང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་སོ་ནམ་འཕྲུལ་ཆས་ལས་འཛིན་ལུ་དུས་ཅི་རྒྱ་ལཱ་འགོ་མ་བཙུགསཔ་ལས་ཏེ་རྒྱ་རྔ་ཕུ་རྐྱབ་ནི་གི་འཕྲུལ་ཆས་ཚུ་གྲ་སྒྲིག་སྦེ་བཞག་དགོ་པའི་ཞུ་བ་ཕུལ་ནུག། དེ་ཡང་ན་ཧིང་རྫོང་ཁག་དེ་ནང་ཏེ་རྒྱ་བསྡུ་བའི་སྐབས་འཕྲུལ་ཆས་ཚུ་ལངམ་སྦེ་ཐོབ་མ་ཚུགས་པའི་ཁར་ཐོབ་མི་ཚུ་ཡང་འཕྲལ་འཕྲལ་སྦེ་ར་མེདཔ་ཐལ་ཏེ་སྟབས་མ་བདེཝ་ཐོན་ནི་དེ་གིས་ཨིན་མས། དུས་ཅི་བྱཱར་དཀའ་ངལ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་བསྡུ་ནི་གི་དོན་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སོ་ནམ་འཕྲུལ་ཆས་ལས་འཛིན་གྱི་འགོ་དཔོན་ཚུ་ལུ་འཕྲུལ་ཆས་གསརཔ་ཉོ་ནི་དང་རྙིངམ་ཚུ་བཅོ་ཁ་རྐྱབ་དགོ་པའི་ཞུ་བ་འབད་ནུག། ཏེ་ན་ཧིང་ལས་འཛིན་དེ་གིས་སྤ་རོ་གི་བྱཱར་ལཱ་འབད་མི་རྒེད་འོག་དགུ་ནང་ལུ་བྱཱར་རྔ་ཕུ་རྐྱབ་ནི་གི་འཕྲུལ་ཆས་21བཀྲམ་ཡོདཔ་ཨིན་མས། ཨིན་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་འཕྲུལ་ཆས་ཀྱི་གྱངས་ཁ་དེམ་ཅིག་གིས་ལང་མི་ཚུགས་པས་ཟེར་བཤད་ཅི། སྤ་རོ་ལུ་གཙོ་ཆེ་ཤོས་ཅིག་ཏེ་བྱཱར་བཞི་ཡོད། ཏེ་དེ་གི་ནང་ལུ་ད་མི་སྟོབས་ཀྱི་དཀའ་ངལ་ཐོན་འབདཝ་ད་སོ་ནམ་འཕྲུལ་ཆས་ལྟེ་བ་ལས་འཛིན་ཚད་ཀྱི་ཁ་ཐུག་ལས་ཏེ་འཕྲུལ་གླ་སྤྱོད་ཁར་བཏང་ནི་གི་ལས་རིམ་ཅིག་བཙུགས་གནང་མི་དེ་གིས་གནམ་མེད་ས་མེད་ཕན་ཐོགས་ཡི། ཨིན་དེ་འབད་རུང་ཏེ་ཞབས་ཏོག་འདི་ཐད་ཀར་དུ་མ་ལང་ལངམ་མ་བཏུབ་བཏུབ་སྦེ་ཕུལ་ཚུགས་ག་ཟེར་བ་ཅིན་ཏེ་དེ་ནང་ཡང་མི་སེར་གྱི་བསམ་པ་མ་རྫོགས་པར་ཡོདཔ་ལས་བརྟེན་ཏེ་ཏེ་ཁྱབ་སེལ་གྱི་ནང་ག་ནི་ཡང་ཁྱབ་མ་ཚུགས། གཅིག་ཁ་ཐུག་ལས་ནོར་སེམས་ཅན་དང་འདི་ཚུ་གི་སྟབས་མ་བདེཝ་ཐོན། དེ་ལས་རི་དྭགས་སེམས་ཅན་འདི་ཚུ་གི་སྟབས་མ་བདེཝ་ཐོན། དེ་ལས་འདི་ནང་ལུ་ཡོད་པའི་གི་ཏེ་ད་མི་འདི་ཚུ་ལས་ཀྱི་སྟབས་མ་བདེཝ་ཐོན། ཨ་ནི་འབདཝ་ལས་ཏེ་གནམ་གཤིས་ལས་བརྟེན་མི་གི་སྟབས་མ་བདེཝ་ཡང་ཏེ་འདི་ནང་ལུ་ཐོན་འབདཝ་ལས་ཏེ་ད་གནམ་གཤིས་དང་འཁྲིལ་ཞིནམ་ལས་སྦེ་མི་སེར་གྱི་ཏེ་ལཱ་འབདཝ་ལས་ག་ར་སྟབས་གཅིག་སྦེ་འོངམ་ལས་བརྟེན་ཏེ་སྦེ་ཏེ་ད་འཕྲུལ་མཁོ་འདོན་གྱི་མི་ག་ར་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ཏེ་སོ་ནམ་འཕྲུལ་ཆས་ལས་འཛིན་གྱིས་སླབ་མི་ནང་དུས་ཅི་སྤྱི་ཟླ་6པའི་ཧེ་མ་བྱཱར་རྔ་ཕུ་རྐྱབ་ནི་གི་འཕྲུལ་ཆས་21ལྷོད་ནི་སྦེ་ཡོད་ཟེར་མས། དེ་འབདཝ་ལས་དུས་ཅི་བྱཱར་འདི་སྟབས་བདེ་ཏོག་ཏོ་སྦེ་བསྡུ་ཚུགས་པའི་རེ་བ་ཡོད་ཟེར་མས། རྒྱ་གར་ལས་ལེན་མི་ལགས། རྒྱ་གར་ལས་ཏེ་ང་བཅས་ཀྱི་ཨོ་ས་ཀ་ཨིན་ཌི་ཡ་ཟེར་ཏེ་ཨ་ནི་ཀོ་ལེ་བོ་རེ་ཤཱན་འདི་རོགས་ཇ་པཱན་ཅིག་ཁར་ར་ཨིན་པས། ཏེ་རྒྱ་ལཱ་མ་རྐྱབ་པའི་ཧེ་མ་ལགས་ང་བཅས་ཀྱིས་འདི་ཚུ་ག་ར་བསྡུ་སྦེ་ད་ལྟོ་ཨེཌ་ཝཱནསི་འདི་ཚུ་ཡང་ག་ར་བྱིན་ཚར་སྦེ་མེ་ཇུན་འདི་ཅིག་ཁར་ལྷོད་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་དུས་ཅི་གི་ལོ་འདི་ནང་ལུ་འདི་འཕྲུལ་ཆས་ཏེ་མཐོ་ཤོས་ཅིག་གླ་ཁར་བཏང་ནི་གི་འཆར་གཞི་ཡོདཔ་ལས་ཏེ་མི་སེར་ཚུ་ལུ་ཞབས་ཏོག་འདི་ཚུ་ལེགས་ཤོམ་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་བྱཱར་རྔ་ཕུ་རྐྱབ་ནི་གི་འཕྲུལ་ཆས་རེ་ལུ་དངུལ་ཀྲམ་ས་ཡ་ཕྱེད་དང་གཉིས་དེ་རེ་གནས་དོ་ཡོདཔ་ཨིན་མས། ཏེ་འདི་དང་གཅིག་ཁར་སྤ་རོ་སོ་ནམ་འཕྲུལ་ཆས་ལས་འཛིན་གྱི་ཐོ་བཀོད་དང་འཁྲིལ་བ་ཅིན་བྱཱར་རྔ་ཕུ་རྐྱབ་ནི་གི་འཕྲུལ་ཆས་འདི་གིས་བྱཱར་མེ་ཊིག་ཊོན་200དང་ཀར་མེ་ཊིག་ཊོན་8ལྷགཔ་ཅིག་བསྡུ་ཡོདཔ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་དངུལ་བརྗེ་སོར་འབད་སའི་གི་གྲལ་སྡེ་ནང་ལཱ་འབད་མི་འབྲུག་གི་དངུལ་ཁང་གི་ལས་བྱེདཔ་ཅིག་ཡུ་ཨེསི་ཌོ་ལར་833,300ལོག་སྤྱོད་འབད་ཡོད་པའི་དོགས་པ་ལས་བརྟེན་དོ་དམ་ནང་བཞག་ཡོདཔ་ཨིན་མས། དེ་ཡང་དོགས་པ་ཅན་འདི་གིས་ཌོ་ལར་ངོ་མ་ཚུ་ཏི་རུ་བཞག་སའི་སྒྲོམ་ནང་ལས་ཨརཝ་བརྐུ་སྟེ་ཏེ་དེ་ནང་ཌོ་ལར་རྫུན་མ་ཚུ་ཚབ་མ་བཙུགས་བཞག་ཡོད་པའི་གི་ཉེས་འཛུགས་བཀལཝ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཌོ་ལར་རྫུན་མ་ཚུ་ཡང་མོ་ར་གིས་པར་སྐྲུན་འབད་ནུག་ཟེར་ཨིན་མས། ཏེ་དངུལ་ཁང་གི་འགོ་དཔོན་ཚུ་གིས་ཌོ་ལར་རྫུན་མ་ཚུ་ཡང་དུས་རྒྱུན་གྱི་ཞིབ་དཔྱད་འབད་བའི་སྐབས་བདའ་ཟུན་པའི་ཤུལ་ལུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་མོ་གིས་ཌོ་ལར་ཚུ་དངུལ་ཀྲམ་དང་སོར་ཏེ་ཆ་རོགས་ཅིག་ལུ་བྱིན་ནུག་ཟེར་ཨིནམ་ད་ད་རེས་ཆ་རོགས་དེ་ཡང་ཁྲིམས་སྲུང་འགག་པའི་དོ་དམ་ནང་ཡོདཔ་ཨིན་མས། དེ་བཟུམ་སྦེ་སྤ་རོ་ལུ་ཚོང་ལཱ་འབད་མི་ཕོ་སྐྱེས་ཅིག་ཡང་ཡུ་ཨེསི་ཌོ་ལར་ཚུ་དངུལ་ཀྲམ་དང་བརྗེ་སོར་འབད་ནི་ནང་ལུ་ཆ་རོགས་འབད་ཡོད་པའི་དོགས་པ་ལས་བརྟེན་བཟུང་ཡོདཔ་ཨིན་མས། ཏེ་ད་རེས་གནད་དོན་དེ་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ར་འདུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྤྱི་ལོ་2024ལོའི་ལས་མི་ལྟ་ཞིབ་སྙན་ཞུ་དང་འཁྲིལ་བ་ཅིན་ཏེ་རྒྱལ་ཁབ་ནང་ལཱ་གཡོག་མེད་པའི་གནས་ཚད་འདི་མར་ཕབ་སོང་ཡོདཔ་ཨིན་མས། དེ་ཡང་སྤྱི་ལོ་2022ལོ་ལཱ་གཡོག་མེད་པའི་ཚད་གཞི་དེ་བརྒྱ་ཆ་5.9འབད་ས་ལས་ན་ཧིང་བརྒྱ་ཆ་3.5ལུ་ལྷོད་ཡོདཔ་ཨིན་མས། ཏེ་ཨིན་རུང་སྙན་ཞུ་དང་འཁྲིལ་བ་ཅིན་དམིགས་བསལ་གྱིས་ཨམ་སྲུ་དང་ན་གཞོན་ཚུ་ལུ་ལཱ་གཡོག་ཐོབ་ནི་དེ་ལཱ་ཁག་བཏང་དོ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ཕོ་སྐྱེས་ཚུ་དང་ཕྱདཔ་ད་ཨམ་སྲུ་ལཱ་གཡོག་མེད་པའི་ཚད་གཞི་དེ་མཐོ་སུ་ཅིག་ཡོདཔ་སྦེ་ར་བཀོད་ནུག། དེ་ཡང་ཨམ་སྲུ་ལཱ་གཡོག་མེད་པའི་ཚད་གཞི་དེ་བརྒྱ་ཆ་4.3ཡོདཔ་ཨིན་མས། དེ་དང་གཅིག་ཁར་ལཱ་གཡོག་མེད་པའི་ཚད་གཞི་འདི་ཁྲོམ་སྡེ་ཚུ་ནང་མཐོ་སུ་སྦེ་ར་ཡོདཔ་ད་དེ་ཡང་མཐོ་ཤོས་ར་ཐིམ་ཕུག་ལུ་བརྒྱ་ཆ་5.9་དང་དེ་གི་འོག་ལས་ར་གསར་སྤང་དང་སྤ་རོ་དེ་ལས་ཆུ་ཁ་ལུ་ཡོདཔ་ཨིན་མས། དེ་ལས་ལཱ་གཡོག་མེད་པའི་ཚད་གཞི་དམའ་ཤོས་ར་བཀྲ་ཤིས་གཡང་རྩེ་དང་དར་དཀར་ན་ལུ་བརྒྱ་ཆ་1.3་རེ་ཡོད་མི་འདི་ཨིནམ་སྦེ་བཀོད་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ན་གཞོན་ཚུ་ལུ་ལཱ་གཡོག་མེད་པའི་ཚད་གཞི་འདི་དཀའ་ངལ་ཅན་ཅིག་སྦེ་ར་ཡོད་རུང་སྤྱི་ལོ་2022་ལུ་བརྒྱ་ཆ་28.6་འབད་ས་ལས་སྤྱི་ལོ་2024་ལུ་བརྒྱ་ཆ་19་ལུ་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་ན་གཞོན་ཕོ་སྐྱེས་ལཱ་གཡོག་མེད་པའི་ཚད་གཞི་འདི་སྤྱི་ལོ་2022་ལུ་བརྒྱ་ཆ་24.4་འབད་ས་ལས་ན་ཧིང་འབདཝ་ད་བརྒྱ་ཆ་17.7་ལུ་མར་ཕབ་སོང་ནུག། དེ་ལས་ན་གཞོན་ཨམ་སྲུ་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་20.6་སྦེ་ར་ཡོདཔ་ད་སྙན་ཞུ་དང་འཁྲིལཝ་ད་ན་གཞོན་ཨམ་སྲུ་ཚུ་ལུ་ལཱ་གཡོག་ཐོབ་ནི་འདི་འཕྲོ་མཐུད་དེ་ར་དཀའ་ངལ་ཡོདཔ་སྦེ་ར་བཀོད་ནུག། ཏེ་སྤྱིར་བཏང་གི་ཁྲོམ་སྡེ་ནང་ལཱ་གཡོག་མེད་མི་ན་གཞོན་བརྒྱ་ཆ་54.4་དང་གྲོང་གསེབ་ནང་བརྒྱ་ཆ་45.6་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལཱ་གཡོག་ནང་གྲལ་ཁར་གཏོགས་མི་འདི་སྤྱི་ལོ་2021་ལུ་བརྒྱ་ཆ་69.1་ལས་ན་ཧིང་བརྒྱ་ཆ་63.9་ལུ་མར་ཕབ་སོང་ཡོདཔ་ད་དེ་ཡང་གཙོ་བོ་ར་ཨམ་སྲུ་ཚུ་གི་ལཱ་གཡོག་ནང་གྲལ་ཁར་གཏོགས་མི་འདི་སྤྱི་ལོ་2021་ལུ་བརྒྱ་ཆ་65.3་ལས་ན་ཧིང་བརྒྱ་ཆ་53.1་ལུ་མར་ཕབ་འགྱོ་མི་ལུ་བརྟེན་ཨིན་མས། དེ་ལས་དཔལ་འབྱོར་ལུ་ཁེ་ཕན་མེད་མི་མི་རློབས་ཀྱི་གྱངས་ཁ་དེ་ཡང་ན་ཧིང་བརྒྱ་ཆ་36.1་ལུ་ཡར་སེང་སོང་ཡོདཔ་ད་དེ་ནང་ཕོ་སྐྱེས་བརྒྱ་ཆ་26.2་དང་ཨམ་སྲུ་བརྒྱ་ཆ་46.9་ཡོདཔ་སྦེ་བཀོད་ནུག། ཏེ་ལཱ་གཡོག་ཐོབ་མི་ཚུ་གི་གྲས་ལས་མང་ཤོས་ཅིག་ཞབས་ཏོག་ལས་སྡེ་ནང་ཨིནམ་ད་དེ་ཡང་བརྒྱ་ཆ་42་ཡོདཔ་ད་དེ་གི་འོག་ལས་ར་སོ་ནམ་ལས་སྡེ་ནང་བརྒྱ་ཆ་41.7་ཡོདཔ་ཨིན་མས། དེ་ལས་ལཱ་གཡོག་ཐོབ་མི་ཉུང་ཤོས་ར་བཟོ་གྲྭ་ལས་སྡེ་ནང་ལཱ་འབད་མི་བརྒྱ་ཆ་16.3་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་ཁ་ཙ་དྲོ་པ་ཆུ་ཚོད་11་དེ་ཅིག་ཁར་སྐྱེས་ལོ་44་ལང་མི་ཕོ་སྐྱེས་ཅིག་ཏེ་ཏཱ་ལའི་གཙང་ཆུ་ནང་ལས་ཨ་ལུ་སྲོག་སྐྱབས་འབད་བའི་སྐབས་ཆུ་ནང་ཐིམ་པའི་ཤུལ་ལུ་གྱོངས་སོཔ་ཨིན་མས། ཏེ་དེ་ཡང་ཕོ་སྐྱེས་དེ་ཉིནམ་ཆུ་ཚོད་2་དེ་ཅིག་ཁར་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བསྐྱལ་ཡོདཔ་ཨིན་རུང་ཆུ་ཚོད་3་དེ་ཅིག་ཁར་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་འདི་ཡང་ཁོང་བཟའ་ཚང་དེ་ཏཱ་ལའི་གཙང་ཆུ་མཐའ་མར་བཟའ་ཆུམ་ཟ་བར་འགྱོ་བའི་སྐབས་ལུ་བྱུང་ནུག་ཟེར་ཨིན་མས། ཏེ་ཚེ་འདས་ཕོ་སྐྱེས་དེ་ལུ་ཨམ་སྲུ་དང་ཨ་ལུ་གསུམ་ཡོདཔ་ཨིན་མས། དགེ་ལེགས་ཕུག་དང་ཨ་སམ་གྱི་ཁྲིམས་སྲུང་འགག་པ་ཚུ་གིས་རྒྱ་གར་བོ་གའི་གོང་གཙང་ཆུ་ཅིག་ནང་ལས་ཏེ་འབྲུག་པའི་ཕོ་སྐྱེས་ཅིག་གི་ཕུངམ་ཐོབ་པའི་ཤུལ་ལུ་གནད་དོན་དེ་གུ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ཕུངམ་དེ་ཡང་གཟའ་པ་སངས་ཀྱི་དྲོ་པ་ཁམས་ཅིག་ཁར་ཨ་སམ་གྱི་ཁྲིམས་སྲུང་འགག་པ་གིས་ཐོབ་ཡོདཔ་ཨིན་མས། ཏེ་ཚེ་འདས་ཕོ་སྐྱེས་དེ་རྒྱ་ཡི་སྒང་ལུ་སྡོད་མི་སྣུམ་འཁོར་བོ་ལེ་རོ་གི་དེད་གཡོགཔ་ཅིག་ཨིན་མས། ཏེ་ཨིན་རུང་གཟའ་ལྷག་པའི་ཚེ་ཕོ་སྐྱེས་དེ་དགེ་ལེགས་ཕུག་ལུ་དོ་ལེན་པར་འགྱོ་ཡོདཔ་ཨིན་རུང་ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཏེ་ཁོ་ར་དགེ་ལེགས་ཕུག་ལུ་མ་ལྷོད་པས་ཟེར་ཨིན་མས། དེ་དང་གཅིག་ཁར་ཁོ་གི་སྣུམ་འཁོར་དེ་ཡང་འཚོལ་མ་ཐོབ་པར་ཡོདཔ་ཨིན་མས། ཏེ་ཚེ་འདས་དེ་ལུ་ཨམ་སྲུ་དང་ཟླཝ་11་ལང་མི་བུ་ཅིག་ཡོདཔ་ཨིན་མས། འབྲུག་ལུ་སྲིད་བྱུས་གནས་སྟངས་ཚུ་ལེགས་ཤོམ་ཡོད་རུང་ཏེ་བསྟར་སྤྱོད་འབད་ནི་གི་ཐད་ཁར་ལུ་འཐུས་ཤོར་དོ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་རྒྱལ་ཡོངས་དབང་པོ་སྐྱོན་ཅན་གྱི་སྲིད་བྱུས་2019་ཅན་མ་དེ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་དབང་པོ་ལུ་ཐོ་ཕོག་མི་ཨམ་སྲུ་ཅིག་གིས་ཚེམ་རྐྱབ་ནི་གི་ཚོང་ལཱ་འབད་དོ་ཡོདཔ་ལས་ཏེ་འཕྲལ་ཁམས་ཅིག་ཁར་ཚོང་འབྲེལ་ལས་ཁུངས་ཀྱི་ཚོང་འབྲེལ་འབབ་ཁུངས་ཀྱི་ཁྲལ་ཚུ་ཏེ་ཧ་ལམ་ཅིག་གིས་ར་ཡར་སེང་སོང་ཡོད་པའི་གི་ལོ་རྒྱུས་ཚུ་གོ་བའི་ཤུལ་ལུ་ཏེ་མོ་ར་ཚོང་ལཱ་ཡུན་བརྟན་གྱི་ཐད་ཁར་ལུ་ཚ་གྱང་ལངས་ཡོད་པའི་སྐོར་ལས་ཕུལ་གེ། ཏེ་ཨིན་རུང་ཁྲལ་གྱི་ཐབས་ལམ་ནང་ཡོད་པའི་གི་དགོངས་དོན་ཚུ་བསྟར་སྤྱོད་འབད་བ་ཅིན་ཚོང་ལཱ་འབད་མི་དབང་པོ་ལུ་ཐོ་ཕོག་མི་ཚུ་ཚ་གྱང་ལང་མི་དགོ་ནི་ཨིན་མས། སྐྱེས་ལོ་25་ལང་མི་ལེགས་སྐྱིད་ལྷ་སྒྲོན་འདི་དབང་པོ་ལུ་ཐོ་ཕོག་མི་ཅིག་ཨིན་རུང་མོ་གིས་སྤྱི་ལོ་2023་ལས་ཐིམ་ཕུག་བ་བི་ས་ལུ་ཚེམ་ཁང་ཅིག་སྒོ་ཕྱེ་ནུག། ཏེ་མོ་གིས་དབང་པོ་ལུ་ཐོ་ཕོག་མི་བཞི་ལུ་ལཱ་གཡོག་གི་གོ་སྐབས་བྱིན་ཏེ་ཡོདཔ་ད་དེ་ཚུ་གི་གྲས་ལས་ཁོང་གསུམ་འདི་དབང་པོ་ལུ་ཐོ་ཕོག་མི་ཚུ་ཨིན་མས། ལེགས་སྐྱིད་ཀྱི་ཚོང་ལཱ་དེ་ཡང་རང་མགོ་རང་འདྲོངས་སྦེ་སྡོད་ཚུགས་ནི་གི་དོན་ལུ་འགོ་བཙུགས་ཡོདཔ་ཨིན་མས། ཏེ་མོ་དང་མོ་གི་ཆ་རོགས་ཚུ་ལུ་ཚོང་ལཱ་འགོ་བཙུགས་ནི་གི་དོན་ལས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་རྒྱབ་སྐྱོར་འབད་དེ་ཡོདཔ་ལས་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། རང་གིས་འབད་ཚུགསཔ་རེ་བ་དཔེ་ཆ་ལྟ་དགོ་པས། དཔེ་ཆ་དེ་ང་བཅས་ཀྱིས་ལྟ་ལྟ་མི་མང་མས། དེ་ལས་ཁོང་ལུ་ད་འབདན་བོསི་ག་ལུ་དཔེར་ན་མེམ་སར་དེ་ཚུ་ལུ་དཔེ་ཆ་ཅིག་ལྟ་མི་དེ་ལས་ཡི་གུ་ཅིག་འབྲི་ཤེས་མི་ཅིག་དགོ་པས་སྨོ་མས། ཨ་བཟུམ་དེ་ང་གིས་ཤེས། ཨ་བཟུམ་སྦེ་ཡི་གུ་དེ་ཚུ་འབྲི་མི་ཤེས་པ་མས། དེ་ལས་ལཱ་འདི་མ་འབད་ཟེར་མེན་པ་མས། འབད་ནི་འདི་འབད་བ། དེ་འབདཝ་ད་ཨ་ཙི་ཧོང་མེན་ན་མེན་རོགས་ཀྱི་ཧོ་ལི་འབདཝ་ད་ཨ་ཙི་རང་ལུ་ ག་ཅི་ལོ་མེན་མ་དབང་པོ་སྐྱོན་ཅན་ཨིན་ཟེར་པོརོབ་ལེམ་ང་བཅས་ལུ་ར་ཡོདཔ་བཟུམ་སྦེ་ཌིསི་ཀྲི་མི་ནེ་ཤཱན་འབད་འོང་པ། ཏེ་ཚོང་ལཱ་འགོ་བཙུགས་པའི་སྒང་ལས་ཁྲལ་དང་ཁང་གླ་བཏབ་ནི་དེ་ལས་མོ་གིས་ལཱ་འབད་མི་ཚུ་ལུ་དངུལ་ཕོགས་བྱིན་ནི་ཚུ་རྩིས་ཏེ་དངུལ་འབྲེལ་གྱི་ཐད་ཁར་ཚ་གྱང་སྡུག་བསྔལ་ཚུ་འབག་དགོཔ་ཨིན་མས། དེ་ཡང་ན་ཧིང་ལེགས་སྐྱེས་ཀྱིས་ཚོང་འབྲེལ་འབབ་ཁུངས་ཀྱི་ཁྲལ་དངུལ་ཀྲམ་20,000 བཏབ་ཡོད་རུང་མ་དངུལ་མ་ལང་པའི་དཀའ་ངལ་མ་ཐོན་པས། ད་རེས་མོ་གིས་ཁང་གླ་དངུལ་ཀྲམ་105,000 སྤྲོད་དོ་ཡོདཔ་མ་ཚད་ལས་བྱེདཔ་བཞི་ལུ་ཡང་འཚོ་བ་སྐྱོང་ནི་གི་དོན་ལས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་བཏབ་དགོ་བཏབ་ནི་འདི་བཏབ་དགོ་འབདཝ་མེན། དེ་འབདཝ་ད་ཊེགསི་མེད་པ་ཅིག་ཤར་རུང་ར་ད་རུང་ཞུ་ནི་མི་བཏུབ་མས། དེ་ལས་ང་བཅས་ལུ་ཏེ་ད་འབདན་རོགས་དང་འདྲ་འདྲ་འདི་ང་བཅས་ཀྱིས་འབད་མི་ཚུགས་པས་མེན། བརྒྱ་ཆ་ལས་འབད་བ་ཅིན་ནཱ་ར་30 to 50% འདི་ཨོཕ་སྦེ་ཨ་ནི་ཕབ་སྦེ་བྱིན་པ་ཅིན་ཁག་ཆེ་ནི་མས་ཟེར་ནི། ཏེ་འཕྲལ་ཁམས་ཅིག་ཁར་ཚོང་ལཱ་ཆུང་བ་བར་མ་གི་འབབ་ཁུངས་ཁྲལ་ཚུ་ཧ་ལམ་གྱིས་ར་ཡར་སེང་སོང་ཡོད་པའི་ལོ་རྒྱུས་ཚུ་གོ་བའི་ཤུལ་མ་ལེགས་སྐྱེས་མོ་ར་ཚ་གྱང་ལངས་ཏེ་འདུག། ད་རེས་ལེགས་སྐྱེས་ཀྱིས་སྤྱི་ལོ་2024ལོའི་ཚོང་འབྲེལ་འབབ་ཁུངས་ཀྱི་ཁྲལ་འདི་མ་བཏབ་པར་ཡོདཔ་ཨིན་མས། མ་གཞི་རྒྱལ་ཡོངས་དབང་པོ་སྐྱོན་ཅན་གྱི་སྲིད་བྱུས་2019ཅན་མའི་ནང་གཞུང་གིས་ཚོང་ལཱ་འབད་མི་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་དང་ལྷན་ཐབས་ཚུ་འབད་དགོ་པའི་དགོངས་དོན་ཚུད་དེ་ཡོདཔ་ཨིན་མས། དེ་ཡང་ཁྲལ་གྱི་ཁེ་ཕན་དང་ཚོང་ལཱ་འབད་སའི་ས་གོ་བྱིན་ནི་ཚུ་ཚུདཔ་ཨིན་མས། ཨིན་རུང་ལེགས་སྐྱེས་ལུ་ཁྲལ་གྱི་ཁེ་ཕན་དང་ཚོང་ལཱ་འབད་ནི་གི་ས་གོ་ཚུ་ག་ནི་ཡང་མ་ཐོབ་ཨིན་མས། དེ་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་ཨ་ནི་དགོངས་དོན་འདི་ད་རེས་ཀྱི་འོང་འབབ་ཁྲལ་གྱི་བཅའ་ཁྲིམས་ནང་བསྟར་སྤྱོད་མི་འབད་དོ་ཡོདཔ་ཨིན་མས། ཏེ་གེ་སར་འདི་དམ་ཅིག་ལུ་ང་བཅས་ལུ་ཤེས་ཚད་མེད། དེ་ལས་ཨ་བཟུམ་སྦེ་ཨིན་ཏེ་རུང་བཟུམ་སྦེ་ཏན་ཏན་མ་ཤེས་ཨ་བཟུམ་སྦེ་ཤེས་མི་ཨ་ཙི་ཅིག། ཏེ་འདི་ནང་དེ་ལས་ར་དབང་པོ་ལུ་ཐོ་ཕོགམ་ཅིག་འབད་བ་ཅིན་རོགས་ཀྱིས་རང་ལུ་མེནམ་ཅོག་ཙེ་ཅིག་སྦེ་ཨ་ཙི་ཤེས་དོ་བཏབ་མས་ཟེར་ཞུ་དོ། ཏེ་ད་ཨ་བཟུམ་གྱི་གྲལ་ལམ་ནང་འབད་བ་ཅིན་ཏེ་ད་ང་བཅས་ར་གིས་ཤེས་ཚད་ཅིག་མ་ཤེས་རུང་ཡང་ཏེ་ང་བཅས་ར་དབང་པོ་སྐྱོན་ཅན་ལུ་ཆ་རོགས་ག་ར་དབང་པོ་ལུ་ཨིནམ་མཐོང་སྟེ་འབད་ནི་དེ་གིས་ཏེ་ཨ་བཟུམ་གྱི་གཅིག་གིས་གཅིག་ལུ་འདྲི་རུང་ཡང་ད་འབད་ས་མེད་པར་ང་བཅས་ར་འབད་རུང་ང་བཅས་ར་ཆ་རོགས་ག་ར་ད་དེ་སྦེ་ཧ་ལམ་ཡར་སོང་ད་ག་ཅི་ར་འབད་རུང་སླབ་ཡང་ཏེ་ཡང་ད་འབད་ས་མེད་པར་ཨ་བཟུམ་སྦེ་འབད་ནི་དེ་གིས་ད་ནཱ་ལས་ར་ཨ་ནི་དྲག་པས་ཟེར་ཞུ་དོ། ཏེ་རྒྱལ་ཡོངས་ཚོགས་སྡེ་མི་སྡེ་དང་ཕན་བདེ་ཚོགས་ཆུང་གིས་ན་ཧིང་དབང་པོ་སྐྱོན་ཅན་གྱི་གནས་སྟངས་གུ་ལུ་བསྐྱར་ཞིབ་སྙན་ཞུ་ཕུལ་མི་དང་བསྟུན་ཚོགས་ཁང་གི་གྲོས་ཆོད་དང་གྲོས་འདེབས་ཚུ་དང་སྦྲགས་ཏེ་སྙན་ཞུ་འདི་ཆ་འཇོག་གནང་ཡོདཔ་ཨིན་མས། ཨིན་རུང་དབང་པོ་ལུ་ཐོ་ཕོག་མི་ཚུ་ལུ་ཁྲལ་གྱི་ཁེ་ཕན་འདི་དེ་སྦེ་ར་ལུས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཧ་ཟ་གི་ལཱ་འབད་མི་ཚུ་གི་ཐད་ལས་ཕར་རྒྱབ་སྐྱོར་མང་སུ་སྦེ་ཐོབ་ཚུགས་ནི་ཨིན་མས། དེ་ཡང་གངས་རི་ཧ་ཟ་ལས་སྡེ་གིས་སོ་ནམ་དང་འབྲེལ་བའི་ལཱ་ཚུ་གནམ་གཤིས་དང་མཐུན་པའི་ཡར་དྲག་གཏང་ནི་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ས་ཡ་709,000ཐོབ་མི་ལུ་བརྟེན་ཏེ་ཨིན་མས། ཏེ་དེ་གིས་སྦེ་ད་ལས་ཕར་ལས་སྡེ་འདི་གིས་ཧ་ཟ་གི་ལཱ་ཚུ་རྒྱ་སྐྱེད་གཏང་ནི་གི་འཆར་གཞི་འདུག། མ་རྩ་གཞི་བཙུགས་འདི་ཡང་པེ་རིས་ལུ་ཡོད་པའི་མི་རོ་ཝ་ཟེར་མི་ཡུན་བརྟན་མ་རྩ་དངུལ་ཁང་དང་ཕིན་ལེནཌ་ལུ་ཡོད་པའི་ཕིན་ཕཱནཌ་ཟེར་མི་གོང་འཕེལ་གྱི་མ་རྩ་གཞི་བཙུགས་ལས་སྡེ་ལས་ཐོབ་ཡོདཔ་ཨིན་མས། ཏེ་ལས་སྡེ་འདི་ཚུ་ཡང་གངས་རི་ཧ་ཟའི་ལས་སྡེ་ལུ་ཡུན་བརྟན་གྱི་རྒྱབ་སྐྱོར་མཉམ་འབྲེལ་འབདཝ་ཨིན་མས། དེ་ཡང་མི་རོ་ཝ་གིས་ཡུ་ཨེསི་ཌོ་ལར་ས་ཡ་4མ་ལངམ་ཅིག་བྱིན་ཡོདཔ་ད་མ་དངུལ་ཚུ་ཡང་ཡུན་བརྟན་མ་རྩ་དང་རང་བྱུང་གནས་སྟངས་དང་མཐུན་པའི་ཐབས་ལམ་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་ཕིན་ཕཱནཌ་གིས་འབྲུག་ལུ་ཡུ་ཨེསི་ཌོ་ལར་ས་ཡ་3མ་རྩ་བཙུགས་མི་དེ་འགོ་དང་པ་ཨིན་མས། This is a member of Team Europe and it's their first investment into Bhutan. And they invest མ་རྩ་གཞི་བཙུགས་འབད་མི་ཚུ་ཡུ་རོབ་ཀྱི་སྡེ་ཚན་གྱི་འཐུས་མི་ཅིག་ཨིནམ་ལས་ཁོང་གིས་འབྲུག་ལུ་མ་རྩ་གཞི་བཙུགས་འབད་མི་འདི་འགོ་དང་པ་ཨིན། ཏེ་ཁོང་ཆ་ཁྱབ་ཀྱིས་ཧ་ལམ་ལས་སྡེ་ག་རའི་ནང་མ་རྩ་གཞི་བཙུགས་འབད་དོ་ཡོདཔ་ལས་མཇུག་ལས་མཇུག་སུ་འབྲུག་གི་ཕྱིའི་མ་རྩ་གཞི་བཙུགས་ཀྱི་མི་སྡེ་ལུ་གོ་སྐབས་ལེགས་ཤོམ་འོང་ཟེར་མནོཝ་མས། དེ་མ་ཚད་འགན་ལེན་གྱི་ཐབས་ལམ་ཡང་ལེགས་ཤོམ་ཡོདཔ་ཨིན། Very first project to get this guarantee, so another first for Bhutan. དེ་ལས་གཞན་མི་ལྷག་ལུས་ཡུ་ཨེསི་ཌོ་ལར་ས་ཡ་1འདི་ལས་སྡེ་དེ་གི་འཛིན་སྐྱོང་དང་གཞི་བཙུགས་འབད་མི་དེ་ལས་སྒེར་གྱི་མ་རྩ་བཙུགས་མི་ཚུ་གིས་བྱིན་ཡོདཔ་ཨིན་མས། ཏེ་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་མ་རྩ་གཞི་བཙུགས་དེ་ལས་བརྟེན་ཡུ་རོབ་གོང་འཕེལ་དངུལ་འབྲེལ་གཙུག་སྡེ་ཚུ་དང་ཕྱིའི་མ་རྩ་གཞི་བཙུགས་འབད་མི་ཚུ་མང་སུ་སྦེ་ཐོན་པའི་རེ་བ་ཡོད་ཟེར་ཨིན་མས། མ་དངུལ་ཚུ་ཡང་ཤུལ་མའི་ལོ་ཚུ་ནང་ཧ་ཟ་གི་ལྕམ་ཚུ་བཀྲམ་སྟེ་ཧ་ཟ་གི་ལཱ་རྒྱ་སྐྱེད་འབད་ནི་དང་རྡོག་མ་ལེགས་ཤོམ་སྦེ་བཏབ་མ་བཏུབ་མི་ཤིང་ཚུ་འཐུ་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། It allows us to make further investments in capex in the factory, adding a retail line. མ་དངུལ་འདི་གིས་འཕྲུལ་ཁང་དང་གཞི་རྟེན་མཐུན་རྐྱེན་ཚུ་རྒྱ་སྐྱེད་གཏང་ནི་ལུ་ཕན་ཐོགས། དེ་མ་ཚད་ཚོང་བསྒྲགས་དང་ངོ་སྦྱོར་འབད་ནི་ནང་ཡང་ཁེ་ཕན་འབྱུང་འོང་། དེ་གིས་སྦེ་འབྲུག་ལུ་ཧ་ཟ་གི་ལཱ་ཚུ་ལེགས་ཤོམ་འགྱོ་ནི་ཨིནམ་ལས་རྒྱལ་ཁབ་དང་ཧ་ཟ་གི་ལཱ་འབད་མི་ཚུ་ལུ་ཕན་སྦོམ་སྦེ་ར་ཐོགས་འོང་། Confident that Mountain Hazelnuts is going to move forward and complete the original mission. ད་རེས་རྒྱལ་ཁབ་ནང་ཧ་ཟི་གི་ལཱ་ཚུ་རྫོང་ཁག་19ནང་འབད་དོ་ཡོད་མི་དང་བསྟུན་ལྕངམ་འབུམ་དགུ་མ་ལངམ་ཅིག་བཙུགས་པའི་བསྒང་ར་ཡོདཔ་ཨིན་མས། དེ་མ་ཚད་ལས་སྡེ་དེ་གིས་ཤུལ་མའི་ལོ་ལྔ་ནང་ལྕངམ་གི་གྱངས་ཁ་དེ་ཚར་གསུམ་དེ་ཅིག་གིས་ཡར་སེང་འབད་ནི་སྦེ་འདུག། ཏེ་ལས་སྡེ་གིས་ད་རེས་ཀྱི་མ་རྩ་གཞི་བཙུགས་ཚུ་བརྒྱུད་དེ་འབྲུག་ལུ་ཧ་ཟི་གི་ལས་སྡེ་ཡར་དྲག་བཏང་སྟེ་དཔལ་འབྱོར་དང་མཐའ་འཁོར་གྱི་ཁེ་ཕན་ཚུ་གོང་འཕེལ་གཏང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་ཏེ་དེ་གི་ནང་ལས་རྒེད་འོག་སྦོམ་ཚུ་གི་འགོ་ཁྲིདཔ་ཚུ་གིས་ཏེ་ལོ་ལྔའི་འཆར་གཞི་13པའི་ནང་ལུ་རྒེད་འོག་གནང་སྦྱིན་མ་དངུལ་མར་ཕབ་སོང་ཡོད་མི་ལུ་ཚ་གྱང་ཡོད་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ཏེ་ཁོང་འགོ་ཁྲིདཔ་ཚུ་གིས་གནང་སྦྱིན་བགོ་བཀྲམ་འབད་ནི་གི་དོན་ལས་ཏེ་ལག་ལེན་འཐབ་མི་འཆར་དངུལ་བགོ་བཀྲམ་གྱི་ཐབས་ལམ་དེ་ལུ་ཡང་ཚ་གྱང་ཡོདཔ་སྦེ་ཞུ་ནུག། ཏེ་དེ་ཡང་ཁོང་ཆ་ཁྱབ་ཀྱིས་ཞུ་མི་ནང་ཐབས་ལམ་དེ་གིས་རྒེད་འོག་སྦོམ་དང་ཆུང་ཀུའི་བར་ན་དཔལ་འབྱོར་གོང་འཕེལ་གྱི་ཁྱད་པར་དེ་སྦོམ་སྦེ་ར་བཟོ་ནི་མས་ཟེར་ཨིན་མས། ཆུ་ཁ་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཆར་དངུལ་བགོ་བཀྲམ་གྱི་ཚད་གཞི་བཟོ་ཡོད་མི་དེ་གིས་རྒེད་འོག་སྦོམ་ཚུ་ལུ་ཐོ་ཕོག་དོ་ཡོདཔ་ལས་གཞུང་གིས་ཚད་གཞི་དེ་ལོག་ལྟ་དགོཔ་སྦེ་ཞུ་བ་འབདཝ་ཨིན་མས། ཏེ་ལོ་ལྟར་འཆར་དངུལ་བགོ་བཀྲམ་གྱི་ཐབས་ལམ་དེ་མི་རློབས་ཀྱི་གྱངས་ཁ་དང་སའི་ཆགས་ཚུལ་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གནས་ཐོག་དང་གནམ་གཤིས་འགྱུར་འགྲོས་ཀྱི་ཉེན་ཁ་དབྱེ་ཞིབ་འབད་མི་དེ་བཟུམ་སྦེ་དབུལ་ཕོངས་ནང་ཡོད་མི་གི་གྱངས་ཁ་དང་སྐྱེལ་འདྲེན་གྱི་གནས་ཐོག་ཚུ་བལྟ་སྟེ་བགོ་བཀྲམ་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། ཨིན་རུང་འཆར་དངུལ་ཚུ་རྒེད་འོག་གི་སྦོམ་ཆུང་ལུ་མ་བལྟ་བར་ག་ར་ལུ་འདྲ་མཉམ་སྦེ་བགོ་བཀྲམ་འབད་མི་དེ་འོས་འབབ་མིན་འདུག་ཟེར་ཞུ་ཡི། ད་ཅི་ང་ཞུ་དོ་བཟུམ་སྦེ་ལགས་ད་རྒེད་འོག་ཆུང་ཀུ་འདི་ཚུ་ལུ་ཡར་རྒྱས་འགྱོ་ལོ་ལྔའི་རྒྱབ་ལས་ད་ཨ་ནི་འབདཝ་ད་ལུ་ཏེ་ང་བཅས་རྒེད་འོག་སྦོམ་འདི་ཚུ་གི་འདི་ཨ་ཙི་ཅིག་ཏེ་ཆ་ནས་ཤོར་ནི་ཡར་སོ་ཡི་སླབ་མི་འདི་ཏེ་རྒེད་འོག་སྦོམ་གྱི་ནང་ལས་གཞི་རྟེན་བཀོལ་སྤྱོད་འདི་ཚུ་ང་བཅས་ཀྱིས་མངམ་སྦེ་བཙུགས་དགོ་པས་ལགས། ཏེ་འདི་ནང་གནམ་མེད་ས་མེད་ཁྱད་པར་ཆགས་ནི་མས་ཟེར་ཞུ་ནི་ལགས། རྒེད་འོག་ཆུང་ཀུ་འདི་ཚུ་ཏེ་གནམ་མེད་ས་མེད་ཡར་རྒྱས་འགྱོ་ནི་མས། འཆར་དངུལ་གྱི་མ་དངུལ་བཟུམ་ཅིག་འབད་བ་ཅིན་ད་དཔེ་ང་ར་གོང་རྒེད་འོག་ལུ་བཞག་པ་ཅིན་ཁྱད་པར་འདི་ས་ཡ་གཅིག་དང་འབུམ་གཉིས་དེ་ཅིག་ཁྱད་པར་ཆགས་ཡར་སོ་ཡི་ཟེར། ད་ལྟོ་གི་རྒྱུ་ཆ་འདི་ཏེ་ག་དེ་སྦེ་ཡར་སོ་ཡི་ན་རྒེད་འོག་ཆུང་ཀུ་ལས་འདི་ཧེ་མ་ག་ཨིན་པས་འདི་ནི་ལགས། ཏེ་ལོག་ཅི་ན་རྒཔོ་གིས་ཞུ་མི་ནང་རྒེད་འོག་མི་རློབས་1500ཡོད་མི་དང་རྒེད་འོག་མི་རློབས་4000ཡོད་མི་གཉིས་ཆ་ར་ལུ་འཆར་དངུལ་ཅོག་འཐདཔ་སྦེ་ཐོབ་པས་ཟེར་ཨིན་མས། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་འཆར་དངུལ་བགོ་བཀྲམ་གྱི་ཚད་གཞི་ལག་ལེན་འཐབ་མི་དེ་ས་གནས་ཀྱི་གནས་སྟངས་ངོ་མ་དང་འཁྲིལ་ཏེ་མིན་འདུག་ཟེར་ཨིན་མས། ཏེ་ཆུ་ཁ་ལུ་འཆར་དངུལ་བགོ་བཀྲམ་དེ་གིས་སྦོང་སྒོ་དང་དར་ལ་དེ་ལས་ཕུན་ཚོགས་གླིང་བཟུམ་གྱི་རྒེད་འོག་སྦོམ་ཚུ་ལུ་ཐོ་ཕོག་ཡོདཔ་ཨིན་མས། ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མེན་མར་ལུ་ཤུགས་ཚད་མེག་ནི་ཊིའུཌ་7.7འབད་མི་ས་ཡོམ་རྐྱབ་པའི་རྐྱེན་ངན་ནང་ཏེ་མི་ལུ་ཤི་རྐྱེན་བྱུང་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། དེ་ཡང་ཁ་ཙ་ཚུན་ཚོད་རྐྱེན་ངན་དེ་ནང་མི་1700དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་3400ལུ་རྨ་སྐྱོན་དང་ཏེ་མི་300ལྷགཔ་ཅིག་འཚོལ་མ་ཐོབ་པར་འདུག། ཏེ་རྒྱལ་ཁབ་དེ་ནང་རྒྱབ་སྐྱོར་འབད་ནིའི་དོན་ལས་ཕྱི་རྒྱལ་ཁབ་ཀྱི་སྲོག་སྐྱབས་ཀྱི་སྡེ་ཚན་དང་ཏེ་གྲོགས་རམ་འབད་མི་ཚུ་ལྷོད་དེ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་མི་ལ་ལུ་ཅིག་རབ་རུབ་ཚུ་གི་འོག་ལས་བཏོན་པའི་བསྒང་ར་ཡོདཔ་ཨིན་མས། མ་གཞི་ས་ཡོམ་དེ་གིས་གནམ་གྲུ་ཐང་ཚུ་ལུ་གནོད་སྐྱོན་རྐྱབ་སྟེ་ཡོདཔ་ལས་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་ཕྱིའི་རྒྱལ་ཁབ་ཀྱི་སྲོག་སྐྱབས་སྡེ་ཚན་དང་གྲོགས་རམ་འབད་མི་ལེ་ཤ་ཅིག་ར་ལྷོད་དེ་ཡོདཔ་ཨིན་མས། ད་རེས་རྒྱལ་ཁབ་དེ་ནང་སྲོག་སྐྱབས་ཀྱི་ལཱ་ཚུ་ཁྲོམ་ཚོགས་མན་ཌ་ལེ་དང་རྒྱལ་ས་ནེ་པི་ཊོ་བཟུམ་གྱི་ཁྲོམ་ཚོགས་སྦོམ་ཚུ་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ས་ཡོམ་གྱི་རྐྱེན་ལས་བརྟེན་རྒྱལ་ཁབ་དེ་ནང་ཁྲོམ་ཚོགས་སྦོམ་ཤོས་གཉིས་པ་ཨིན་མི་མན་ཌ་ལེ་ལུ་སྒྲིང་ཁྱིམ་ལེ་ཤ་ཅིག་ར་རམ་ཡོདཔ་མ་ཚད་གནམ་གྲུ་ཐང་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ཡང་མེདཔ་བཏང་ནུག། དེ་དང་གཅིག་ཁར་བརྡ་བརྒྱུད་ཚུ་དང་འཁྲིལཝ་ད་མི་ལུ་ཤི་རྐྱེན་གྱི་གྱངས་ཁ་དེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་རྒྱལ་ཁབ་དེ་ནང་རྒྱབ་སྐྱོར་འབད་མི་ཚུ་གི་དོན་ལས་རྒྱ་གར་དང་རྒྱ་ནག་དེ་ལས་ཐའི་ལེནཌ་དང་མ་ལེ་ཤི་ཡ་དེ་བཟུམ་སྦེ་སིང་ག་པོར་དང་ར་ཤི་ཡ་རྒྱལ་ཁབ་ཚུ་གིས་མི་དང་ཅ་ཆས་ཚུ་བཏང་སྟེ་འདུག། ཨིན་རུང་ས་ཡོམ་ལས་བརྟེན་བྱེམ་སྦོམ་སྦེ་ར་ཕོག་མི་ཁྲོམ་ཚོགས་ཚུ་ནང་སྡོད་མི་ཚུ་གིས་སླབ་མི་ནང་རྒྱབ་སྐྱོར་གྱི་ཞབས་ཏོག་ཚུ་མ་ལྷོད་པར་ཡོདཔ་ལས་བཟའ་འཐུང་དང་གློག་མེ་དེ་ལས་ཆུ་མེད་པའི་དཀའ་ངལ་ཚུ་སྦོམ་སྦེ་ར་ཐོན་ཏེ་ཡོད་ཟེར་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་རྒྱལ་ཁབ་དེ་ནང་ཟམ་དང་གཞུང་ལམ་དེ་ལས་གནམ་གྲུ་ཐང་དང་རེལ་ཝེ་ལམ་ཚུ་བརྩིས་ཏེ་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་མེདཔ་བཏང་ཚར་ཏེ་ཡོདཔ་ལས་རྒྱབ་སྐྱོར་ཚུ་འབད་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྦེ་མགར་ས་གི་སྨོན་ལམ་ཆེན་མོའི་ཀི་དེབ་དེ་སྒོ་འབྱེད་མཛད་གནང་ནུག། རྒྱལ་ཁབ་ནང་སྤྱིར་བཏང་གི་ལཱ་གཡོག་མེད་པའི་གནས་ཚད་དེ་བརྒྱ་ཆ་ཕྱེད་དང་བཞི་ལུ་མར་ཕབ་སོང་ཡོདཔ་ཨིན་རུང་ཏེ་ན་གཞོན་ལཱ་གཡོག་མེད་པའི་ཚད་གཞི་དེ་ཚ་གྱང་ཅན་ཅིག་སྦེ་ར་ཡོདཔ་ཨིན་མས། ཆུ་ཁ་རྫོང་ཁག་ཚོགས་འདུ་ནང་རྒེད་འོག་གནང་སྦྱིན་ཚུ་འདྲ་མཉམ་སྦེ་བགོ་བཀྲམ་འབད་དགོ་པའི་སྐོར་ལས་གྲོས་བསྡུར་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་ཚེས་3་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཏེ་གཟའ་དང་དབྱིབས་ལག་སྟོང་ཕོགཔ་ལས་ལོ་ཟླ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་བསྡུ་ནི་སྤོ་ནི་གཉེན་རྐྱབ་ནི་དང་རིག་གནས་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་4་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་རྩིས་ནི་བསྡུ་ནི་སྤོ་ནི་རིག་གནས་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་རླུང་རྟ་འཕྱར་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་དང་གཅིག་ཁར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ལོག་སྟེ་ར་མི་རྗེ་དངུལ་རྩིས་བློན་པོ་དང་གཅིག་ཁར་ཏེ་དངུལ་རྩིས་དང་འབྲེལ་བའི་གི་གནད་དོན་གྱི་ཐོག་ལུ་དྲི་ལན་འདི་འཕྲོ་མཐུད་དེ་སྦེ་ར་གཟིགས་ཚུགས། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1050,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁར་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་ཆགས་ནི་དང་ཆུ་ཡུར་ཆགས་ནི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་772511 953ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལོ་ལྟར་མགར་ས་རྫོང་ཁག་སྨོན་ལམ་ཆེན་མོ་ཐེངས་བདུན་པ་འདི་རང་ཟླ་གཉིས་པའི་ཚེས་13ལས་ཚེས་17། སྤྱི་ཟླ་བཞི་པའི་སྤྱི་ཚེས་10ལས་སྤྱི་ཚེས་24ཚུན་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཞུཝ་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་ལུ་སེརཝ་ཚུ་དང་གསོལ་ཇ་དྲང་ནི་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་1628804དང་177677781གི་ནང་ལུ་འབྲེལ་བ་མཛད་ནི་དང་དེ་དང་འབྲེལ་ལོ་ལྟར་མགར་ས་རྫོང་ཁག་གི་ཚེས་བཅུ་འདི་ཡང་རང་ཟླ་གཉིས་པའི་ཚེས་6ལུ་ཁྱབ་འཇུག་ཕུལ་ཏེ་རང་ཟླ་གཉིས་པའི་ཚེས་7ལས་ཚེས་10། སྤྱི་ཟླ་བཞི་པའི་སྤྱི་ཚེས་4ལས་7ཚུན་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་འདོད་ཡོད་མི་མི་མང་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ད་ཅི་གི་འཕྲོ་མཐུད་དེ་གི་སྦེ་ར་མི་རྗེ་དངུལ་རྩིས་བློན་པོ་གིས་ཞལ་གྱིས་བཞེས་གནང་བ་གིས་མ་ཚད་ནཱ་བཞུགས་གནང་ཡི། བཀའ་དྲིན་ཆེ་ལགས། ད་ནི་ཀོསཊ་ཀ་ཊིང་གུ་ཟད་འགྲོ་མ་ཕབ་སྟེ་གུ་ར་འཕྲོ་ནེམ་འདི་གིས་སྦེ་བཞུགས་དགོ་ནི་མས་ཟེར་ད་ཅི་བར་ན་སྦེ་ལུས་སོ་པ་ལགས། ད་ལྷན་ཁག་གཞན་དང་གཙུག་སྡེ་ཁག་གིས་འབད་གེ་བཟོ་གེ་བྱིན་གེ་བཅའ་གེ་ཟེར་ལེ་ཤ་གསུངས། དེ་ཚུ་འཆར་གཞི་མ་བཏུབ་བཏུབ་སྦེ་བརྩམས། གཙོ་རིམ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་དངུལ་རྩིས་ལྷན་ཁག་ནང་ལྷོདཔ་ད་འཆར་དངུལ་ལ་ལུ་ལྟོ་བཀོཝ་མས་ཟེར། ལ་ལུ་ཅིག་མར་ཕབ་རྐྱབ་བཏང་ནི་དེ་གིས་ཏེ་དུས་ཚོད་དང་འཁྲིལ་མཇུག་བསྡུ་མ་ཚུགས། དེ་ལས་ཧེ་མ་གསུངས་མི་དང་འཁྲིལ་ཏེ་གི་སྦེ་གྲུབ་འབྲས་སྟོན་མ་ཚུགས་མི་དེ་དངུལ་རྩིས་ལྷན་ཁག་གི་ཏེ་གནས་སྟངས་ཨ་ནི་ཚུ་ཟདཔ་ལས་བརྟེན་ཏེ་གི་སྦེ་ཨིན་ཟེར་ཉམས་མྱོང་བརྡུང་མི་ལེ་ཤ་ཐོན་མི་སྦེ་མི་རྗེ་ཁྱོད་ར་གིས་ག་དེམ་ཅིག་མཁྱེན་ལགས། ཨིནམ་ད་ལུ་དངུལ་རྩིས་ལྷན་ཁག་ལུ་ཡང་ཁག་མིན་འདུག་ཟེར་ལོགས་ཅིག་ཁ་ལས་མི་མང་དངུལ་རྩིས་ཀྱི་བཅའ་ཁྲིམས་ཚུ་དང་འཁྲིལ་ཏེ་གི་སྦེ་ར་ཟད་དོ་འོང་མནོ་བའི་གི་རེ་བ་ཡོད་ལགས། ཨིནམ་ད་ལུ་ལྷན་ཁག་གཞན་གཙུག་སྡེ་གཞན་གྱིས་ཏེ་གཙོ་རིམ་ནེ་སེང་སེ་བཟོ་སྟེ་གི་སྦེ་དངུལ་རྩིས་ནང་དངུལ་རྩིས་ལྷན་ཁག་ལུ་ལྷོདཔ་ད་ལུ་དངུལ་རྩིས་ལྷན་ཁག་ལུ་ནེ་སེང་སེ་མ་བཏུབ་ར་ཐོན་དོ་ག་མ་ཟེར་གྱི་དོགས་པ་རེ་ཡང་ཆགསཔ་མས་ལགས། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ལགས། བཀའ་དྲིན་ཆེ་ཕུན་ཚོགས། མ་པ་ད་ང་བཅས་ར་གི་ཁ་མཁྱེན་དགོཔ་འདི་ད་སྔོན་མ་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་འཆར་གཞི་གི་ལྷན་ཁག་བཟུམ་སྦེ་པི་ལེ་ནིང་ཀོ་མི་ཤཱན་ཟེར་གོ་རོསི་ནེ་ཤ་ནཱལ་ཧེ་པི་ནེསི་ཀོ་མི་ཤཱན་ཟེར་ཡོད་སྨོ་ལགས། ང་བཅས་རྒྱལ་ཡོངས་ཀྱི་དཔེ་བཟུམ་གྱི་ཨ་ནི་འདི་གི་སྦེ་འཆར་གཞི་འདི་ཚུ་ག་ར་ཁོང་གིས་བཟོཝ་མས་ལགས། གནང་སྦྱིན་འདི་ཚུ་ཏེ་རི་སོརསི་མོ་བི་ལའི་ཛེ་ཤཱན་འདི་ཚུ་ཁོང་གིས་འབདཝ་མས་ཞུ་ནི་ལགས། ཏེ་ད་ང་བཅས་ཀྱི་གཞི་བསྒྱུར་གྱི་སྐབས་ལུ་ཏེ་རྒྱལ་ཡོངས་ཀྱི་དཔེ་བཟུམ་འདི་མེདཔ་སྦེ་བཟོ། ཏེ་རྒྱལ་ཡོངས་ཀྱི་དཔེ་བཟུམ་གྱི་ཨ་ནི་ཁག་ཆེ་ཤོས་ཅིག་སི་ཊེ་ཊི་ཇིག་པི་ལེན་ཟེར་ང་བཅས་ར་གི་འཆར་གཞི་སྒྲུབ་ནི་གི་འདི་ཚུ་ག་ར་ད་ལྟོ་འབད་བ་ཅིན་བློན་ཆེན་ཡིག་ཚང་ནང་ལས་སྦེ་བལྟཝ་ཨིན་ཞུ་ནི་ལགས། དེ་ལས་དེ་ར་ང་བཅས་གནང་སྦྱིན་དང་ཐོན་སྐྱེད་ཀྱི་མཁོ་སྒྲུབ་འདི་ཚུ་རི་སོརསི་མོ་བི་ལའི་ཛེ་ཤཱན་འདི་ཚུ་འདི་ང་བཅས་དངུལ་རྩིས་ལྷན་ཁག་གིས་འབདཝ་ཨིན་ཞུ་ནི་ལགས། ད་ང་བཅས་ར་ཁག་ཆེ་དགོཔ་འདི་མ་པ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་སྦེ་ཨ་ནི་འདི་ལཱ་མ་འབད་ལོ་འབད་ལོ་ཟེར་འདི་རྩ་ལས་ར་མེན་ཞུ་ནི་ལགས། མ་པ་ད་འཛམ་གླིང་རྒྱལ་ཁབ་ག་ཏེ་ཡང་ཏེ་དངུལ་རྩིས་ལྷན་ཁག་གི་ཏེ་ཕྱག་ལཱ་འདི་མ་པ་ང་བཅས་ར་གི་ཕིསི་ཀཱལ་སཱས་ཊེ་ནེ་བི་ལི་ཊི་ང་བཅས་ར་གི་དངུལ་འབྲེལ་གྱི་ཡུན་བརྟན་ག་དེ་སྦེ་བཟོ་ནི་ཨིན་ན། ཏེ་ང་བཅས་ར་གི་ཨི་ཕི་ཤེནཊ་རི་སོརསི་མོ་བི་ལའི་ཛེ་ཤཱན་ཟེར་ང་བཅས་ར་ཐོན་ཁུངས་ཡོད་མི་འདི་ཚུ་ཏེ་ཏི་རུ་གཅིག་གི་སུ་ཟིནམ་ལས་ག་དེ་སྦེ་ཐོན་ན་འདི་བལྟ་ནི་འདི་དངུལ་རྩིས་ལྷན་ཁག་གི་ཏེ་ལཱ་ཁག་ཆེ་ཤོས་ཅིག་འདི་ཨིན་པས་ཞུ་ནི་ལགས། ང་བཅས་ར་གི་ནཱ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་སི་ཊེ་ཊི་ཇིག་པི་ལེན་ད་ང་བཅས་འཆར་གཞི་ལོ་ལྔ་གི་འཆར་གཞི་འདུག། ལོ་རེ་རེ་ལུ་ང་བཅས་ར་ཚོགས་སྡེ་འདི་ཚུ་གི་ཏེ་ཌེ་ལི་ཝ་རེ་བཱལསི་ཁོང་གི་ལཱ་གཙོ་རིམ་ཅན་གྱི་ལཱ་ག་ཅི་འབད་ནི་ཨིན་ན་གྲུབ་འབྲས་ག་ཅི་སྟོན་ནི་ཨིན་ན་ཨ་ནི་འདི་ཚུ་འདི་ཁོ་ར་གི་ཚོགས་སྡེ་འདི་ཚུ་གི་ཏེ་རོགས་ང་བཅས་བློན་ཆེན་ཡིག་ཚང་དང་གཅིག་ཁར་ནེ་གོ་ཤི་ཨེཊ་འབད་དེ་གིས་སྦེ་ཁོང་གིས་འདི་ཆ་འཇོག་མཛད་པས་ཞུ་ནི་ལགས། ཨ་ནི་ཆ་འཇོག་མཛད་ཚར་ཞིནམ་ལས་དེ་ལས་ང་བཅས་ར་དངུལ་རྩིས་ལྷན་ཁག་ཁ་ཐུག་ལས་སྦེ་ད་ཨ་ནི་འདི་ཚུ་ཏེ་འཆར་དངུལ་འདི་ཚུ་བགོ་བཀྲམ་འབད་ནི་དང་ཨ་ནི་དང་འཁྲིལ་ཏེ་ར་འབད་བས་ཞུ་ནི། དེ་འབདཝ་ད་ལུ་ད་འཆར་དངུལ་འདི་ཚུ་བགོ་བཀྲམ་མི་ནམ་འདི་ལུ་ཏེ་ཁོང་གིས་ཏེ་ ང་བཅས་འཆར་གཞི་12པའི་གི་ཨ་ནི་ཅིག་སི་ལིང་ཅིག་ཡོདཔ་དེ་ལུ་ལགས། ང་བཅས་ཡ་གི་ཨ་ནི་འདི་ཡོདཔ་ཅིག་ཏེ་གསར་སྒྲུབ་ཀྱི་མ་དངུལ་འབད་བ་ཅིན་ཏེ་ཐེར་འབུམ་245ཨིན། ཏེ་ལོ་རེ་རེ་གི་ནང་ལུ་ང་བཅས་ར་གི་ཚད་གཞི་ཅིག་ཡོདཔ་ལགས། ཨ་ནི་ལས་བརྒལ་ཏེ་འབད་བ་ཅིན་ཏེ་ང་བཅས་འབད་མི་ཚུགས་པས། ག་ཅི་སྨོ་ཟེར་བ་ཅིན་ང་བཅས་མ་དངུལ་འདི་ཚད་གཞི་ལས་བརྒལ་ཏེ་ཚད་ལས་བརྒལ་ཏེ་མེད་པ་དེ་སྨོ་ལགས། ཨ་ནི་འབད་ནི་འདི་གིས་དེ་འབདཝ་ད་ལུ་ཨ་ནི་ནང་ཏེ་བློན་ཆེན་གྱི་ཡིག་ཚང་དང་གཅིག་ཁར་ཁོང་གིས་ཨ་ནི་འབྲི་མི་འདི་ཨ་ནི་འདི་ཁོ་ར་གིས་ཨ་ནི་ཁ་བཟེད་མི་འདི་ཏེ་འབད་ནི་གི་དོན་ལུ་ཏེ་གཙོ་རིམ་སྒྲིག་སྟེ་གིས་ཨ་ནི་འབད་མི་འདི་ཁག་དང་པ་ཁག་ཆེ་ཤོས་ར་ག་ཨིན་ན་གཉིས་པ་ཁག་ཆེ་ཤོས་ག་ཨིན་ན་གཙོ་རིམ་སྒྲིག་མི་འདི་ཚུ་འདི་རང་རང་སོ་གི་ཚོགས་སྡེ་དང་རང་ལྷན་ཁག་འདི་ཚུ་གིས་ཁོང་གིས་འདི་ར་འབད་དགོ་ཞུ་ནི་ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ཁོང་གིས་ཨ་ནི་འབད་མི་འདི་ཏེ་ང་བཅས་ཁྱད་ཆོས་མེན། ཁྱད་ཆོས་འདི་རང་རང་སོ་གི་སེཀ་ཊར་གྱི་མི་ནིསི་ཊི་རི་འདི་ཚུ་ཏེ་ཤེས་རིག་ཁར་འབད་བ་ཅིན་ཤེས་རིག་གི་འབད་བ་ཅིན་ཤེས་རིག་གི་ཁྱད་ཆོས་འདི་ཚུ་ཤེས་རིག་ལྷན་ཁག་ནང་འདུག། གསོ་བའི་གི་འབད་བ་ཅིན་གསོ་བའི་གི་ལྷན་ཁག་ནང་འདུག། དེ་ལས་ང་བཅས་ཤི་ཏིང་ཁོ་ཤ་གི་འབད་བ་ཅིན་འདི་ང་བཅས་ར་གི་ཏེ་སྐྱེལ་འདྲེན་དང་ཤི་ཏིང་ཁོ་ཤ་གི་ལྷན་ཁག་ནང་འདུག་སྨོ་ལགས། དེ་འབད་ནི་འདི་གིས་གཙོ་རིམ་འདི་ཚུ་སྒྲིག་ནི་འདི་ཁོང་གིས་ར་ཨིན་ཞུ་ནི་ལགས། ཏེ་ཁོང་གིས་འབད་མི་འདི་ང་བཅས་མི་བཏུབ་མ་འབད་ཟེར་ང་བཅས་བ་ཇེཊ་འཆར་གཞི་འཆར་དངུལ་འདི་ཚུ་ཏོག་ཏོ་མེན་པར་འབད་ཞིནམ་ལས་ཏེ་ང་བཅས་ཀྱིས་འདི་ཏེ་ཨ་ནི་གཙོ་རིམ་དང་འཁྲིལ་ཏེ་གིས་སྦེ་ཏེ་བློན་ཆེན་ཡིག་ཚང་དང་འཁྲིལ་ཁ་འཁྲིལ་མི་འདི་ཌི་ལི་ཝ་རེ་བཱལསི་ལོ་གཅིག་གི་ནང་འཁོད་ནང་ལུ་གྲུབ་འབྲས་ག་ཅི་སྟོན་ནི་ཨིན་ན་གྲུབ་འབྲས་སྟོན་ནི་གི་དོན་ལུ་ཏེ་འཆར་གཞི་འདི་ཨ་ནི་འཆར་གཞི་གི་འཆར་དངུལ་སྤྲོད་ནི་འདི་ཚུ་འདི་ང་བཅས་དངུལ་རྩིས་ལྷན་ཁག་གི་འགན་ཁུར་ངོ་མ་ཅིག་ཨིན་ཞུ་ནི་ལགས། འོས་འབབ་བརྟག་ཞིབ་འབད་ནི། ཨིན་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདི་ཏེ་དངུལ་རྩིས་ཀྱི་ལོ་རྒྱུས་དེ་ར་ཐོན་དོ། ད་དངུལ་རྩིས་དང་འབྲེལ་བའི་གི་སྟབས་མ་བདེཝ་ཚུ་སྦོམ་སྦེ་ཡོདཔ་འདྲས་མནོ་བའི་གི་དོགས་པ་བཞེས་མི་རེ་ཡོད་འོང་ལགས། སྟབས་མ་བདེཝ་ཚུ་སེལ་དོ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་ལོག་ཅིག་ཁ་ལས་བདེ་སྒྲིག་ཚུ་ཐེམ་ཐེ་ཁ་ལས་གནང་དོ་ཡོད་པའི་གི་ལོ་རྒྱུས་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ད་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་ཅིག་འགྱོ་དགོ་རུང་ཏེ་ཚོང་རྐྱབ་མི་ཚུ་སྟབས་བདེ་ཏོག་ཏོ་མི་ཚོང་ལཱ་འབད་མི་ཚུ་སེམས་ཤུགས་ཅིག་ཐོབ་དགོ་རུང་ཅིག་འདི་ཁྲལ་གྱི་ལེགས་བསྒྱུར་ཁྲལ་གྱི་གཞི་བསྒྱུར་འདི་ཚུ་འབད་དགོཔ་གནམ་མེད་ས་མེད་ཁག་ཆེ་ཟེར། ཏེ་ན་ཧིང་སྤྱི་ཚོགས་ཚོགས་ཐེངས་གཉིས་པའི་ནང་ལུ་ཏེ་རྒྱལ་ཁབ་ཀྱི་སྙན་ཞུ་ནང་ཏེ་ཚོགས་ཐེངས་དང་པའི་ནང་ལུ་རྒྱལ་ཁབ་ཀྱི་སྙན་ཞུ་ནང་ཏེ་ཁྲལ་གྱི་འཕྲི་སྣོན་འབད་ནི་གི་དོན་ལུ་ཏེ་དཔྱད་ཡིག་ཅིག་ནམ་རྒྱུན་གྱི་ཚོགས་བཞུགས་ནང་བཙུགས་ནི་ཟེར་མི་རྗེ་བློན་ཆེན་གྱིས་དེ་སྦེ་གསུངས་ཡི་ལགས། དེ་བཟུམ་སྦེ་ནཱ་ལྷན་ཁག་གི་ཁ་ཐུག་ལས་འབད་རུང་བཅའ་སྒྲིག་ཅིག་ག་དེ་སྦེ་ཡོད་ག་ཟེར་མི་འདི་མི་མང་གིས་མཁྱེན་འདོད་ཡོདཔ་འོང་ཟེར། ཨ་ནི་འབདཝ་ད་ད་རེས་ནམ་རྒྱུན་གྱི་ཚོགས་བཞུགས་ནང་ལུ་PIT ཟེར་སླབ་ཨིན་པས། ང་བཅས་ར་འོང་འབབ་ཀྱི་ཁྲལ་དེ་བཟུམ་སྦེ་རྒྱུ་དངོས་ཀྱི་ཁྲལ་དེ་ལས་GST ཟེར་སྨོ་ལགས། ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་དཔྱད་ཡིག་སྦེ་བཙུགས་འཕྲི་སྣོན་འབད་ནི་གི་འཆར་གཞི་དང་རིམ་པ་ཅིག་ག་དེ་སྦེ་ར་སྒྲིག་དོ་ག་ཟེར་མི་ཅིག་ལྷན་ཁག་གི་ཁ་ཐུག་ལས། ལགས་བཀའ་དྲིན་ཆེ་ཕུན་ཚོགས། མ་པ་ད་ནཱ་གིས་གསུངས་བཟུམ་སྦེ་ར་ཨིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་སྟབས་བདེ་སྒྲིག་ལེགས་ཤོམ་བྱུང་དགོ་པ་ཅིན་རྒྱལ་ཁབ་ཀྱི་དཔལ་འབྱོར་ལེགས་ཤོམ་འགྱོ་དགོ་པ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་མ་པ་ཁག་ཆེ་ཤོས་ཅིག་འདི་ང་བཅས་ར་གི་ཏེ་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་ང་བཅས་ཀྱི་སྒེར་སྡེ་གི་མ་རྩ་གཞི་བཙུགས་འབད་མི་འདི་ཚུ་ཨིན་པས་ཞུ་ནི་ལགས། ཨ་ནི་འདི་ཚུ་ལེགས་ཤོམ་འགྱོ་ནི་གི་དོན་ལས་ང་བཅས་ཀྱི་ད་ལྟོ་ང་བཅས་ཀྱི་གནམ་དགུན་གནམ་བྱཱར་གྱི་ཚོགས་ཐེངས་ནང་ལུ་ང་བཅས་ར་གི་ཏེ་བཅའ་སྒྲིག་དག་པ་ཅིག་རྐྱབ་དོ་ཞུ་ནི་ལགས། བཅའ་སྒྲིག་དང་པ་རྐྱབ་མི་འདི་ཏེ་ཅིག་ནཱ་གིས་གསུངས་དོ་བཟུམ་ཅ་ཆས་དང་ཞབས་ཏོག་གི་ཨ་ནི་ཁྲལ་གྱི་ཨ་ནི་བཅའ་ཁྲིམས་འདི་ང་བཅས་ཨ་ཙི་ཅིག་བསྒྱུར་བཅོས་འབད་ནི་གི་སྦེ་ང་བཅས་ད་ལྟོ་ཨ་ནི་སྦེ་ལཱ་འབད་བའི་བསྒང་ཡོད་ཞུ་ནི་ལགས། བསྒྱུར་བཅོས་འབད་དགོ་མི་ངོ་མ་འདི་ར་ཏེ་མ་པ་ང་བཅས་ཀྱི་ཏེ་སྔོན་མ་གནམ་ལོ་སྤྱི་ལོ་2021ལུ་ཨ་ནི་གི་བཅའ་ཁྲིམས་འདི་འཕྲི་སྣོན་ཨ་ནི་གི་གསར་བཞེངས་འབད་ད་ནུག། དེ་ལས་དེ་རུང་ཡང་བསྒྱུར་བཅོས་འབད་ད་ནུག། དེ་འབདཝ་ད་ད་ལྟོ་ཚུན་ཚོད་ཚར་གཅིག་ཡང་ང་བཅས་བསྟར་སྤྱོད་མ་འབད་ཞུ་ནི་ལགས། ཏེ་GST གི་ཁྲལ་གྱི་རིང་ལུགས་འདི་ང་བཅས་འཛམ་བུ་གླིང་ནང་ལུ་ད་ལྟོ་རྒྱལ་ཁབ་ལེ་ཤ་ཡོད་པའི་ནང་ལས་རྒྱལ་ཁབ་ད་ང་བཅས་ཨི་ཀོ་ནོ་མི་ཟེར་ཡོདཔ་ཅིག་175ཨ་ནེམ་ཅིག་གི་ནང་འཁོད་ནང་ལུ་ཅ་ཆས་ཀྱི་འདི་ཚུ་ཨ་ནི་ཞབས་ཏོག་གི་ཁྲལ་འདི་ཚུ་ཨ་ནི་སྦེ་བཙུགས་ཏེ་འདུག་ཞུ་ནི་ལགས། ཨ་ནི་འདི་ང་བཅས་ཀོན་སམ་ཤཱན་ཊེགསི་ཏེ་ཨ་ནི་འདི་ཨིནམ་ལས་བརྟེན་ཏེ་གིས་སྦེ་ཏེ་བསྒྱུར་བཅོས་འབད་དགོ་མི་ངོ་མ་ཅིག་འདི་ང་བཅས་ར་གི་ཨ་ནི་EET ཟེར་ཨེག་སའིཛ་ཨི་ཀུ་ལའི་ཟེ་ཤཱན་ཊེགསི་ཨ་ནི་ད་ལྟོ་ཡོད་མི་བཟུམ་བསྟར་སྤྱོད་འབད་བ་ཅིན་ཏེ་ང་བཅས་ར་གི་ནཱ་འབྲུག་ནང་འཁོད་ཀྱི་བཟོ་གྲྭ་འཕྲུལ་ཁང་འདི་ཚུ་ང་བཅས་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་སྒེར་སྡེ་གི་མ་རྩ་གཞི་བཙུགས་འདི་ཚུ་ལུ་གནོདཔ་སྦོམ་ར་འབྱུང་ནི་གི་ཉེན་ཁ་སྦོམ་འདུག་ལགས། དེ་འབད་ནི་འདི་གིས་ཏེ་EET གི་འདི་ཚུ་ང་བཅས་ཁྲལ་ཨ་ནི་འཕྲི་སྣོན་མ་འབད་བ་ཅིན་ཏེ་ཉེན་ཁ་སྦོམ་ར་འདུག། དེ་འབད་ནི་འདི་གིས་འཕྲི་སྣོན་འབད་དེ་གིས་སྦེ་བསྟར་སྤྱོད་འབད་བ་ཅིན་རྐྱངམ་ཅིག་བཏུབ་པས་ཟེར་ང་བཅས་ཀྱིས་གཞུང་ལུ་ཡང་ད་ལྟོ་ཨ་ནེ་སྦེ་ཞུ་དོ་ལགས། ང་བཅས་དེ་ལས་གཞན་མི་ཅིག་འདི་ང་བཅས་ཀྱི་ཨིན་ཀམ་ང་བཅས་ར་གི་འབབ་ཁུངས་ཀྱི་ཁྲལ་འདི་ཚུ་ཡང་མ་པ་ཏེ་ ད་བསྒྱུར་བཅོས་འདི་ཚུ་འབད་དགོ་པས་ཟེར། ཨ་ནཱ་འབབ་ཁུངས་ཀྱི་ཁྲལ་ཟེར་བའི་སྒང་ལས་རང་རྐྱང་གི་འབབ་ཁུངས་ཀྱི་ཁྲལ་པར་སོ་ནཱལ་ཨིན་ཀམ་ཊེགསི་ཞུཝ་མས། དེ་ལས་ཚོང་ཁྲལ་བིཛ་ནེསི་ཨིན་ཀམ་ཊེགསི། དེ་ལས་ང་བཅས་ར་གི་ལས་སྡེ་འདི་ཚུ་གི་ཁྲལ་ཀོར་པོ་རེཊ་ཨིན་ཀམ་ཊེགསི། ཨ་ནི་འདི་ཚུ་ང་བཅས་བསྒྱུར་བཅོས་འབད་དེ་གིས་སྦེ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཚུ་ལེགས་ཤོམ་འགྱོ་ནི་གི་བཟོ་གྲྭ་འཕྲུལ་ཁང་འདི་ཚུ་ལེགས་ཤོམ་འགྱོ་ནི་གི་ཐབས་ཤེས་འདི་ལུ་དམིགས་ཏེ་གིས་སྦེ་ཨ་ནི་འདི་ཚུ་ང་བཅས་ཀྱིས་ད་ལྟོ་བསྒྱུར་བཅོས་འབད་ནི་གི་སྦེ་ང་བཅས་ཀྱིས་ལཱ་ཅིག་འབད་དོ་ཞུ་ནི་ལགས། ངེས་ཤེས་ད་ལྟོ་ང་བཅས་ཀྱིས་དང་པ་ར་ང་བཅས་ར་གི་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ལཱ་འདི་ཚུ་འབད། དེ་ལས་ང་བཅས་དངུལ་རྩིས་ལྷན་ཁག་ནང་ལུ་ད་ཨ་ནི་འདི་ཚུ་ག་ར་ཞིབ་དཔྱད་འདི་ཚུ་འབད། དེ་ལས་འབད་ནི་ང་བཅས་ཀྱིས་ཡར་ལྷན་རྒྱས་གཞུང་ཚོགས་ནང་ཚུ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་མཛད་དེ་གིས་སྦེ་ཏེ་ང་བཅས་ཀྱིས་ཕར་ཏེ་སྤྱི་ཚོགས་ནང་བཙུགས་དགོ་ཞུ་ནི་ལགས། ཏེ་ལགས། ཨ་ནི་ད་འཆར་གཞི་འདི་ཚུ་ཨ་ནི་བཀྲམ་དོ་ཞུ་ནི་ལགས། རྒྱུ་དངོས་ཁྲལ་གྱི་ཐད་ཁར་ཡོདཔ་ད་ག་དེ་སྦེ་ཡོད་ག་ཟེར་ན། ད་རྒྱུ་དངོས་ཁྲལ་གྱི་བཅའ་ཁྲིམས་འབད་བ་ཅིན་མ་པ་2022ལུ་རྐྱངམ་ཅིག་འགོ་བཙུགས། ཏེ་2023ལུ་རྐྱངམ་ཅིག་བསྟར་སྤྱོད་འབད་ད་ནུག། ཏེ་ད་ལྟོ་ཚུན་ཚོད་ད་ལྟོ་ང་བཅས་ཀྱིས་ཨ་ནི་འདི་འཕྲི་སྣོན་འབད་ནི་གི་ཏེ་ང་བཅས་ཀྱི་ད་ལྟོ་འཆར་གཞི་ནང་མེད་ཞུ་ནི་ལགས། ཏེ་སྔོན་མ་སྟབས་མ་བདེ་མི་དག་པ་ཅིག་ཡོད་མི་འདི་ན་ཧིང་ང་བཅས་ར་གི་ཚོགས་ཁང་གནམ་དགུན་གྱི་ཚོགས་ཁང་ནང་བྱུང་ཡི། ཨ་ནི་འདི་ཚུ་ང་བཅས་ཀྱིས་ཏེ་ལ་ལུ་ཅིག་ང་བཅས་འཛིན་སྐྱོང་གི་ཐབས་ཤེས་ལུ་བརྟེན་ཏེ་གིས་སྦེ་འབད་ཚུགས་མི་འདི་ཚུ་དཔྱེ་བཟུམ་ཅིག་སྦེ་ཞུ་བ་ཅིན་ད་གཞུང་གིས་འབད་ར་ད་ཁྱོད་ཀྱི་ཁྲོམ་གྱི་ནང་ལུ་ཨ་ནི་སྐམ་ཤིང་ཆུ་ཤིང་ཡོད་ས་ལུ་ག་ནི་ཡང་འབད་མ་སྟེར། དེ་འབདཝ་ད་ལུ་ཁྲལ་འདི་ཚུ་ཨ་ནི་བཀལ་མི་འདི་ཚུ་འདི་ང་བཅས་ཀྱིས་ཨ་ནི་ཐབས་ཤེས་འདི་བཟོ་ནི་གི་དོན་ལས་ང་བཅས་ས་འཇལ་ལས་ཁུངས་དང་དེ་ལས་ང་བཅས་ར་གི་མ་སྐྱེལ་འདྲེན་དང་ཨ་ནི་གི་དེ་ལས་ང་བཅས་ར་གི་DRC་Ministry of ང་བཅས་ཕའི་ནཱནསི་མི་ནིསི་ཊི་གིས་སྦེ་ཐབས་ཤེས་ཅིག་ད་དབང་ཚད་ཅིག་བྱིན་ཏེ་ཡོད། ཨ་ནི་རྒྱུ་དངོས་ཁྲལ་གྱི་བཅའ་ཁྲིམས་ནང་ལུ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་སྟབས་མ་བདེ་མི་འདི་ཚུ་ད་ལྟོ་ང་བཅས་ཀྱིས་བཟོ་ཡི་ཞུ་ནི་ལགས། དེ་འབད་ནི་འདི་གིས་ད་ལྟོ་རྒྱུ་དངོས་ཀྱི་ཁྲལ་འདི་ད་ལྟོ་ང་བཅས་ཀྱི་འཕྲི་སྣོན་ནང་ང་བཅས་ཀྱི་འཆར་གཞི་མེད་ཞུ་ནི་ལགས། ལགས། བརྩམས་ཚརཝ་ཅིག་ལག་ལེན་མ་འཐབ། ལག་ལེན་འདི་ལོ་གཅིག་གི་ཕྱིས་སོངམ་སྦེ་ད་རུང་ལག་ལེན་འཐབ་ནི་འགོ་བཙུགསཔ་ཅིག་འཕྲི་སྣོན་མེད་པས་ཟེར་བརྗོད་དེ་འདི་ཨིན་པས། ཨིན་རུང་འོང་འབབ་ཀྱི་ཁྲལ་དང་ཞབས་ཅ་ཆས་དང་ཞབས་ཏོག་གི་ཁྲལ་གྱི་ཐད་ཁར་འབད་བ་ཅིན་འཆར་གཞི་ཡོདཔ་སྦེ་གསུངས་ཡི། བཀའ་དྲིན་ཆེ་ཟེར་མི་ཅིག། དེ་ལས་གཅིག་འདི་ད་ལོགས་གཅིག་ཁ་ལས་མ་ལང་པའི་གི་དཀའ་ངལ་དེ་ར་ཐོན་དོ་ཟེར། ལོགས་གཅིག་ཁ་ལས་རྩིས་ལོ་ཟེར་འབད་ནི་མིན་འདུག། འཆར་ལོ་ཟེར་འབད་ནི་མིན་འདུག། ལོ་ལྔ་གི་འཆར་གཞི་ཟེར་འབད་ནི་མིན་འདུག། གཞི་རྟེན་མཁོ་ཆས་ཚུ་ཐེམ་ཐེ་ཁ་ལས་ཕར་རྐྱབ་དོ་ཟེར། ལོགས་གཅིག་ཁ་ལས་སློབ་ཕྲུག་མིན་འདུག་ཟེར་སློབ་གྲྭ་སྒོ་བསྡམ་མི། དེ་ལས་གཞུང་གི་ཁ་ཐུག་ལས་ཚོང་ཁང་རྐྱབ་བྱིན་མི་ཚུ་དེ་ནང་ལུ་ལཱ་འབད་མི་མིན་འདུག་ཟེར་འདི་ཚུ་སྒོ་བསྡམ་མི། ལག་ལེན་མེད་པའི་གི་གཞི་རྟེན་མཐུན་རྐྱེན་གཞུང་གི་གཞི་རྟེན་མཐུན་རྐྱེན་ཚུ་ལེ་ཤ་མཇལཝ་ཨིན་པས་ཟེར་ས་གནས་ཐེམ་ཐེ་ཁ་ལས་ཕར། དེ་ཚུ་དངུལ་རྩིས་ལྷན་ཁག་གི་ཁ་ཐུག་ལས་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། དེ་ཚུ་ལྷན་ཁག་གི་ཁ་ཐུག་ལས་འཆར་གཞི་དང་དེ་ལས་ནཱ་ལས་ཕར་ལེགས་བཅོས་འབད་ནི་གི་ཡང་ཅིན་དགོ་ས་ལུ་དེ་ཚུ་ལག་ལེན་འཐབ་རུང་བཏུབ་པས་ཟེར་ང་ར་གིས་དེ་ཨ་ནི་བཟུམ་མའི་གི་མནོ་བསམ་རེ་ཡང་བཏངམ་མས་ལགས། དེ་ཅིག་ལྷན་ཁག་གིས་ག་དེ་སྦེ་གཟིགས་དོ་ཟེར། ལགས། ཨ་ནི་ནཱ་གིས་གསུངས་གསུངསམ་སྦེ་ཨིན་ལགས། ན་ཧིང་ང་ར་ཏེ་དངུལ་རྩིས་བློན་པོ་སྦེ་འགན་ཁག་ང་ལུ་ཕོགཔ་ད་ལུ་ཏེ་ང་ར་གིས་ཏེ་རྫོང་ཁག་ནང་ལས་ཕར་འགྱོ། ང་ར་གི་རྒེད་འོག་ནང་ལས་ཕར་འགྱོཝ་ད་ལུ་རེ་ཚེ་སྐབས་སྔོན་མ་ང་བཅས་ར་གི་ཨ་ནི་གཞི་རྟེན་མཁོ་ཆས་གྲུབ་ད་ག་ནི་མེད་པར་ཨ་ནི་སྦེ་ར་བཀོ་བཞག་བཞགཔ་འདི་ཚུ་ལེ་ཤ་མཐོང་ཡི་ཞུ་ནི་ལགས། ཨ་ནི་མཐོང་ནི་འདི་གིས་ཏེ་ང་གིས་ད་ང་བཅས་ད་དངུལ་རྩིས་ལྷན་ཁག་གི་འོག་ལུ་ལས་ཁུངས་ཅིག་Department of Properties and Procurement ཟེར་ཨ་ནི་ཡོད་ལགས། ཨ་ནི་ལུ་ཁོང་བལྟ་སྟེ་གིས་སྦེ་ང་བཅས་རྒྱལ་ཁབ་ཀྱི་རྒྱུ་དངོས་ཡོད་མི་གི་ཨིན་ཝེན་ཊོ་རི་ཨ་ནི་འདི་ཚུ་གི་ཐོ་འདི་ཁྱོད་འབད་ས་ཡོད་ག་ཟེརཝ་ད་ད་ལྟོ་ཁོང་གི་ཐོ་མིན་འདུག་ལགས། ཐོ་འདི་ཚུ་བཟོ་བའི་སྒང་ཏེ་ད་ལྟོ་ང་བཅས་ར་གི་ད་དཔེར་ན་འབད་བ་ཅིན་ང་བཅས་ར་གི་གཞུང་གི་སྣུམ་འཁོར་འདི་ཚུ་ག་ཏེ་ཡོདཔ་ཨིན་ན། གཞུང་གི་ཨ་ནི་ས་ཁྲོམ་ནང་ཡོད་མི་གི་ས་འདི་ཚུ་ག་དེམ་ཅིག་ཡོདཔ་ཨིན་ན། གཞུང་གི་བིལ་ཌིང་འདི་ཚུ་ག་དེམ་ཅིག་ཡོདཔ་ཨིན་ན། ཨ་ནི་འདི་ཚུ་དང་ང་བཅས་ཕར་ནི་ཅར་འདི་ཚུ་ག་དེམ་ཅིག་ཡོདཔ་ཨིན་ན། ཨ་ནི་ཐོ་འདི་ཚུ་ག་ར་ད་ལྟོ་ཁོང་གིས་ཨ་ནི་ཐོ་འདི་ཚུ་བཀོད་པའི་སྒང་ཡོད་ཞུ་ནི་ལགས། ང་བཅས་Government Inventory Management ཟེར། Government Inventory Management ཟེར་ང་བཅས་ཀྱི་སིསི་ཊམ་ཅིག་འགོ་བཙུགས་འདུག། དེ་ལས་ང་བཅས་ར་གི་ལམ་ག་ཏེ་ཡོདཔ་ཨིན་ན། དེ་ལས་ལམ་འདི་ཚུ་ཟམ་པ་འདི་ཚུ་ཨ་ནི་ཨིན་ཝེན་ཊོ་རི་འདི་ཚུ་འདི་ང་བཅས་ཨ་ནི་སྔོན་མ་ཨ་ནི་མ་གི་ལགས་གཞི་རྟེན་མཁོ་ཆས་ཀྱི་ལྷན་ཁག་གིས་འབད། དེ་ལས་ང་བཅས་ར་གི་གཡུས་ཁ་ལས་ཕར་ཨི་རི་གེ་ཤཱན་ཟེར་ང་བཅས་ཆུ་བཏོན་ས་གི་ཨ་ནི་གཞུང་གི་ཨ་ནི་འདི་ཚུ། དེ་ལས་ང་བཅས་ཕཱམ་རོཌ་དང་ཨ་ནི་ཚུ་ག་ར་ང་བཅས་ར་གི་ཨ་ནི་སོ་ནམ་དང་སྒོ་ནོར་གྱི་ལྷན་ཁག་གིས་འབད་ཨ་ནི་སྦེ་བཞག་སྟེ་གིས་སྦེ་ག་ར་བལྟ་སྟེ་གིས་སྦེ་ང་བཅས་ར་གི་ཡང་ཅིན་འབདན་ད་མི་བཙུགས་ཏེ་གིས་སྦེ་ར་ད་ག་དེ་སྦེ་སྤྱོད་ནི་ཨིན་ན། མ་བཏུབ་མི་འདི་ཚུ་ཏེ་བཅོ་ཁ་རྐྱབ་དགོ་པ་ཅིན་ག་དེ་སྦེ་དགོཔ་ཨིན་ན། དེ་ལས་ཡོད་མི་འདི་ཚུ་ག་དེ་སྦེ་ཡོད་ན། དཔེར་ན་འབད་བ་ཅིན་དེ་ཅིག་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་སློབ་གྲྭ་ལས་སློབ་གྲྭ་གི་གྱངས་ཁ་ལས་བཅད་པ་ཅིན་ཡོདཔ་ཅིག་ 570 སམ་ཐིང་ཡོདཔ་ཅིག་ 600 ཨ་ནེམ་ཅིག་འདུག་སྨོ་ལགས། དེ་འབདཝ་ད་ལུ་ཨ་ལུ་གི་ཚད་འབད་བ་ཅིན་ལ་ལུ་ཅིག་ཁར་སློབ་གྲྭ་སྔོན་མ་ར་རྐྱབ། ད་ཨ་ལུ་འདི་ཚུ་མེད། ཨ་ནི་འདི་ཚུ་གི་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཏེ་ཞུ་དོ་བཟུམ་སྦེ་ང་བཅས་མནོ་བསམ་བཏང་དོ་ཞུ་ནི་ལགས། ཨ་ནི་བཏང་སྟེ་གིས་སྦེ་དང་པ་ར་ཨ་ནི་འདི་ཚུ་ག་དེ་སྦེ་ཡོད་མི་ན་ཨིན་ཝེན་ཊི་རི་ཐོ་འདི་ཚུ་བཙུགས། དེ་ལས་ཐོ་བཙུགས་ཏེ་གིས་སྦེ་དཔེར་ན་དང་ཤ་ང་བཅས་ར་གི་ཡར་ལྷན་རྒྱས་གཞུང་ཚོགས་ནང་ཡང་གསུང་གྲོས་བྱུང་ཡི་ལགས། གསུང་གྲོས་བྱུང་མི་འདི་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ར་གི་ EEC ང་བཅས་ར་ཨ་ནི་ཨ་ལུ་ཆུང་ཀུ་གི་ཨ་ནི་ཛོན་འདུག་པ་ལགས། ང་བཅས་ ECCD ཟེར། ཨ་ནི་བཙུགས་པའི་སྐབས་ལུ་ག་ར་ད་ང་བཅས་ཀྱིས་ཁྱིམ་རྐྱབ་ནི་འདི་ཚུ་གིས་མ་འབད་གེ་ཟེར། སྔོན་མ་སློབ་གྲྭ་མེདཔ་འགྱོ་མི་འདི་ཚུ་ལ་ལུ་ཅིག་ཨ་ནི་ང་བཅས་ཀྱི་ཨའུཊ་རིཆ་པོ་རོ་གརམ་ལོ་ཀི་ལི་ནིཀ་ལོ་ཨ་ནི་ཡོད་མི་འདི་ཚུ་བཅོ་ཁ་རྐྱབ་སྟེ་གིས་སྦེ་འབད་ཚུགས་ནི་གི་བལྟ་གནང་ཟེར། ད་ལྟོ་ང་བཅས་ཀྱི་ལྷན་རྒྱས་གཞུང་ཚོགས་ཀྱིས་ཨ་ནི་སྦེ་བཏོན་ཡི་ཞུ་ནི་ལགས། ཨ་ནི་འབད་ནི་འདི་གིས་མི་གི་དམིགས་པ་འདི་ང་བཅས་ར་སྔོན་མ་ཡོད་མི་གི་མཁོ་ཆས་གཞི་རྟེན་མཁོ་ཆས་འདི་ཚུ་ཏེ་ལོག་སྟེ་ར་འབད་ནི་གི་ཡོདཔ་ཅིག་སྦེ་འབད་གནང་ཟེར། ཏེ་ཨ་ནི་སྦེ་ད་ལྟོ་གཞུང་གིས་ཡང་ཨ་ནི་ངོས་འཛིན་འབད་དེ་གིས་སྦེ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་འབད་རུང་ཡང་ཨ་ནི་འདི་ཚུ་ང་བཅས་བལྟ་དོ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་གུ་འདི་འཕྲོ་ནེམ་འདི་མི་ཞུ་ལགས། མི་རྗེ་གི་འཆར་གཞི་ཡོངས་སུ་རྫོགསཔ་ཅིག་ཐོ་བཀོད་རྐྱབ་སྟེ་གིས་སྦེ་ལག་ལེན་འཐབ་ཚུགས་ག་མི་ཚུགས་ག་གི་འཆར་གཞི་གི་རིམ་པ་ནང་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་དོ་ཟེར་གསུངས་གནང་ཡི། བཀའ་དྲིན་ཆེ་ཟེར། ད་ཅི་ད་དངུལ་རྩིས་ལྷན་ཁག་ཟེར་བའི་སྒང་ལས་མི་གི་ཚ་གྱང་ཅིག་ད་བུ་ལོན་ཟེར་ག་ར་གིས་དེ་གུ་ར་སླབ་ཨིན་ཟེར། ཏེ་སླབ་ཡང་སླབ་དགོ་པས་ཟེར་ཞུ་ནི་ལགས། ང་བཅས་ར་ད་རེས་མི་མང་ལོ་ལྟར་བཞིན་དུ་ར་ཏེ་ཟླཝ་གསུམ་གསུམ་གྱི་རིང་ལུ་དངུལ་རྩིས་ལྷན་ཁག་གིས་བུ་ལོན་གནས་སྟངས་ཀྱི་སྙན་ཞུ་ཅིག་ཏེ་དེ་སྦེ་འབད་ནི་འདུག་ཟེར། ན་ཧིང་སྤྱི་ལོ་2024 སྤྱི་ཟླ་12པ་ཚུན་ཚོད་ཨིན་པ་ཅིན་ཐེར་འབུམ་ལས་བཅད་སོང་པ་ཅིན་292 དེ་ཅིག 292 ལྷགཔ་ཅིག་ཨིན་པས་ལགས། དེ་ཚུ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་གུ་ཕབ་པ་ཅིན་བརྒྱ་ཆ་97ལྷགཔ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ད་བུ་ལོན་འདི་བུ་ལོན་གྱི་ལོ་རྒྱུས་སླབ་འབདཝ་ད་ར་གློག་མེ་ལས་འགུལ་གྱི་བུ་ལོན་འདི་མང་ཤོས་ཅིག་ཡོད་ཟེར། གློག་མེ་ལས་འགུལ་གྱི་འདི་ཚ་གྱང་ལང་དགོཔ་མེད། གློག་མེ་ལས་འགུལ་ཁོ་ར་ལས་ར་ཐོན་པས་ཟེར་དེ་སྦེ་ར་གསུངས་པས་ཟེར། ཨིནམ་ད་ལུ་ད་གློག་མེ་ལས་འགུལ་ད་ལྟོ་ཚུན་ཚོད་ཡོད་མི་ཚུ་གིས་ཏེ་བུ་ལོན་བཏབ་དགོ་པའི་ཁར་ནཱ་ལས་ཕར་འདི་ད་རུང་གློག་མེ་ལས་འགུལ་ལེ་ཤ་འགོ་བཙུགས་དོ་པ་ལགས། ཏེ་འདི་ཚུ་ནང་རང་གི་བང་མཛོད་ནང་ལས་བཏོན་གེ་ཟེར་ཐོན་ནི་མེད་པའི་སྒང་ལས་རོགས་ལས་ར་འཚོལ་དགོ་པས། ཏེ་བུ་ལོན་སྦེ་སྡོད་པས། མ་འོངས་པའི་ནང་ལུ་ཏེ་ང་བཅས་ར་གི་རྒྱལ་ཁབ་ར་བུ་ལོན་གྱིས་འཛིན་སྐྱོང་འཐབ་ནི་གི་གནས་སྟངས་གུ་མི་ཐུག་ག་ཟེར་མི་ཅིག་མི་རྗེ། བཀའ་དྲིན་ཆེ་ཕུན་ཚོགས། ད་ནི་མི་མང་བུ་ལོན་འདི་ཡང་མ་པ་གནམ་མེད་ས་མེད་ང་བཅས་ཚ་གྱང་ལང་དགོཔ་འདི་ཨིན་ཞུ་ནི་ལགས། ང་བཅས་ར་སྔོན་མ་ད་ལྟོ་གཞུང་ང་བཅས་གཞུང་གཉིས་པ་གི་སྐབས་ལུ་འདི་ཁར་ང་ར་མར་བསྟན་རྒྱས་བློན་པོ་སྦེ་ཕྱག་ཞུ་ནི་གི་འགན་ཁག་ང་ལུ་ཕོགཔ་ད་ལུ་ང་བཅས་ཀྱིས་ཏེ་གཞུང་གི་ཁ་ཐུག་ལས་མི་མང་བུ་ལོན་གྱི་འཛིན་སྐྱོང་གི་སྲིད་བྱུས་ཅིག་བསམ་འཆར་ལང་ཅིག་གི་Public Debt Management Policy ཅིག། ཏེ་ཨ་ནི་འདི་བརྩམ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་བུ་ལོན་འདི་གནམ་མེད་ས་མེད་ང་བཅས་ར་གིས་ཏེ་ལེགས་ཤོམ་སྦེ་ཏེ་བུ་ལོན་བསྐྱི་འོང་ཉ་ཟེར་ཏེ་འབདཝ་ད་འདི་ཏེ་ལེགས་ཤོམ་སྦེ་ཨ་ནི་ཏི་རུ་བསྐྱི་མི་འདི་ག་ཏེ་བཏང་དགོཔ་ཨིན་ན་སྒྲིང་སྒྲིང་སྦེ་ལེགས་ཤོམ་སྦེ་སྤྱོད་པ་ཅིན་ཏེ་ང་བཅས་ཀྱིས་འདི་འབད་ནི་འདི་ཁག་ཆེ་བས་ལགས། ང་དང་ཕུ་འབད་བ་ཅིན་ང་བཅས་ཀྱིས་སླབ་ཨིན་ད་བུ་ལོན་མེན་ཕྱུགཔོ་ཟེར་སྨོ་ལགས། དེ་འབདཝ་ད་ད་རེས་ནངས་པ་འབད་བ་ཅིན་ད་ང་བཅས་ར་གི་རང་རྐྱང་གི་དོན་ལས་འབད་རུང་འདྲ་བུ་ལོན་འདི་ཏེ་འཆར་གཞི་དང་འཁྲིལ་ཏེ་གིས་བུ་ལོན་འདི་འཚོལ་ནི་འདི་ཁག་ཆེ་བས་ལགས། ཏེ་ཨ་ནི་བུ་ལོན་ལུ་བརྟེན་ཏེ་གིས་སྦེ་ང་བཅས་ཏི་རུ་བཟོ་ནི། ང་བཅས་ཇ་པ་ནིསི་གི་ཡང་ཨ་མེ་རི་ཀན་གྱི་ཨ་ནི་ཅིག་ཡོད་ལགས། རོ་བཱརཊ་ཀི་ཡོ་ས་ཀི་ཟེར་ཁོ་གིས་ཀི་དེབ་ཅིག་བྲིས་ཏེ་ཁོ་གིས་Rich Dad Poor Dad ཟེར། ཏེ་ཁོ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་འདི་Don't work for money ཟེར། ཁྱོད་ཏི་རུ་གི་དོན་ལུ་ལཱ་མ་འབད་ཟེར། ཁྱོད་ཏི་རུ་འདི་ཁྱོད་ལུ་ཨ་ནི་ལཱ་འབད་བཅུག་ཟེར། ལགས། Don't work for money, make your money work for you ཟེར། ལགས། ཨ་ནི་ཨིན་བེསི་མེནཊ་གི། ཨ་ནི་འབདཝ་ད་ང་ར་གིས་འབད་བ་ཅིན་འདི་ད་བུ་ལོན་འདི་ཏེ་འཚོལ་ནི་འདི་ཏེ་ཁག་ཆེ་བས་ཞུ་ནི་ལགས། ང་བཅས་བུ་ལོན་ལུ་བརྟེན་ཏེ་རྐྱངམ་ཅིག་ཏེ་ང་བཅས་ཀྱི་མ་རྩ་འདི་ཚུ་ཤི་སུ་སྦེ་ཨ་ནི་འབད་ནི་མེན། ནཱ་གིས་གསུངས་དོ་བཟུམ་སྦེ་ར་ཨིན། ང་བཅས་ད་ལྟོ་གཞུང་གི་ཁ་ཐུག་ལས་བུ་ལོན་ནམ་ར་ལེན་ཏེ་འབད་རུང་ང་བཅས་ཕྱམ་ཅིག་བུ་ལོན་གནམ་མེད་ས་མེད་ལེན་ནི་མེད་ལགས། དེ་འབདཝ་ད་ལུ་ལ་ལུ་ཅིག་ང་བཅས་ཀྱི་འཛམ་གླིང་དངུལ་ཁང་ལུ་Asian Development Bank ལུ་དེ་ལས་ཨ་ནི་འདི་ཚུ་ནང་ལས་ང་བཅས་བུ་ལོན་ཨ་ནི་སྐྱེད་ཆུང་ཀུ་ལ་ལུ་ཅིག་སྐྱེད་ཡང་ཆུང་ཀུ་ཏེ་ད་སྐྱེད་ག་ནི་ཡང་མེདཔ་ས་བོན་རྐྱངམ་རྐྱངམ་ཅིག་སྤྲོད་སྦེ་ལ་ལུ་ཅིག་ང་བཅས་ཨ་ནི་སྦེ་ང་བཅས་ཀྱི་ཤེས་རིག་དང་དེ་ར་ང་བཅས་ཀྱི་གསོ་བའི་གི་ཨ་ནི་ང་བཅས་སོ་ཤལ་གྱི་ཨ་ནི་འདི་ཚུ་ནང་འདི་ང་བཅས་བུ་ལོན་ཨ་ནི་འདི་ཚུ་ལེན་དོ་ཞུ་ནི་ལགས། ང་བཅས་བུ་ལོན་ལེན་མི་མང་ཤོས་ར་ང་བཅས་ར་གིས་ཨ་ནི་ཏི་རུ་ལེན་ཏེ་གིས་སྦེ་ང་བཅས་ར་གི་གཞི་རྟེན་མཁོ་ཆས་འདི་ཚུ་སྒྲུབ་ནི་གི་དོན་ལས། དེ་ལས་ཁག་ཆེ་ཤོས་ཅིག་འདི་ང་བཅས་ད་ཅི་ནཱ་གིས་གསུངས་བཟུམ་སྦེ་ང་བཅས་ར་གི་ཨ་ནི་ཆུ་ལས་བརྟེན་པའི་གློག་མེ་ཨིན་ལགས། ད་ལྟོ་ང་བཅས་གཞུང་གི་ང་བཅས་ཀྱི་ལྷན་རྒྱས་གཞུང་ཚོགས་ཀྱིས་ཏེ་ང་བཅས་ཀྱི་Renewable Energy Roadmap ཆུ་ལས་བརྟེན་པའི་གློག་མེ་དང་ཏེ་ང་བཅས་ཀྱི་ཉི་མའི་གི་དྲོད་ལས་བརྟེན་པའི་གི་གློག་མེ་འདི་ཚུ་འབད་ནི་གི་དོན་ལས་ཡོདཔ་ཅིག་ད་ སྤྱི་ལོ་2040གི་ནང་འཁོད་ནང་ལུ་ད་ལྟོ་ཡོད་མི་གི་ནང་ལས་ཐེབས་ཧེང་སྐལ་ད་རུང་མེ་ག་ཝཊ་ཏེ་20000་དེ་ཅིག་གྲུབ་ནི་གི་སྦེ་ང་བཅས་སྲིད་བྱུས་བཀྲམ་སྟེ་ཡོད། རོཌ་མེཔ་འདི་སྒྲིག་སྟེ་གིས་ཨ་ནི་གི་ནང་ལས་མེ་ག་ཝཊ་15000འདི་ཆུ་ལས་བརྟེན་པའི་གློག་མེ་བཟོ་ནི་གི་མེ་ག་ཝཊ་5000འདི་ཏེ་རླུང་ལས་བརྟེན་པའི་གི་དེ་ལས་ང་བཅས་མེ་ལས་ཉི་མའི་གི་དྲོད་ལས་བརྟེན་ཏེ་གི་སོ་ལར་གྱི་འདི་ཚུ་འབད་ནི་ཨིན་ཞུ་ནི་ལགས། ཨ་ནི་འབད་ནི་གི་དོན་ལས་ད་ལྟོ་ང་བཅས་གཞུང་གིས་བུ་ལོན་འདི་ཚུ་ལེ་ཤ་ར་ཕར་བཅམ་སྟེ་ཡོད་ལགས། དེ་འབདཝ་ད་ལུ་ང་ར་འབད་བ་ཅིན་འདི་ཨ་ནི་བུ་ལོན་འདི་ཚུ་མ་ལེན་པ་ཅིན་ཏེ་ང་བཅས་ཀྱིས་ལཱ་འདི་ཚུ་ག་ནི་འབད་མི་ཚུགས་སྨོ་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལྟོ་ཨ་ནི་གོ་སྐབས་ཡོད་མི་འདི་ང་བཅས་ཀྱི་ཏེ་ཆུ་ལས་བརྟེན་པའི་གི་གློག་མེ་བཟོ་ནི་གི་གོ་སྐབས་སྦོམ་འདུག་ལགས། དེ་མེན་པ་ཅིན་ང་བཅས་ར་རྒྱལ་ཁབ་ནང་རི་སོརསི་ཨ་ནི་ཐོན་སྐྱེད་གནམ་མེད་ས་མེད་ཐོན་ས་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་གཞུང་གི་ཁ་ཐུག་ལས་སྦེ་ད་ང་ར་དངོས་སུ་བློན་པོ་སྦེ་འབད་བའི་ནམ་དུས་ལུ་ང་བཅས་ཀྱིས་ཨ་ནི་ཆུ་ལས་གློག་མེ་འདི་ཚུ་བཟོ་ནི་གི་དོན་ལས་བུ་ལོན་ད་ལྟོ་ང་བཅས་ཀྱིས་ལེན་མ་ཚར། ཨིན་དེ་ར་འབད་རུང་ཨ་ནི་འདི་ང་བཅས་ཨོན་ལེན་ཌིང་སྦེ་ང་བཅས་གཞུང་གིས་སྦེ་སྤྱོད་སྦེ་གཞུང་གིས་སྤྱོདཔ་མེན་པར་སྦེ་ཞིནམ་ལས་ང་བཅས་གཞུང་གིས་སྦེ་ལེན། ཏེ་ཨིན་ཊ་རེསཊ་ཆུང་ཀུ་སྦེ་ལེན། དེ་ལས་ང་བཅས་ཀྱི་ཏེ་འབྲུག་གློག་མེ་ལས་ DGPC དང་དེ་ལས་ང་བཅས་ར་གི་འབྲུག་རྒྱུ་ནོར་སྲིད་ཚོང་འདི་ཚུ་ལུ་སྤྲོད་དེ་གིས་སྦེ་ལཱ་འདི་ཚུ་འབད་ནི་གི་དོན་ལས་ད་དཔེ་བཟུམ་ཅིག་ཞུ་བ་ཅིན་སྔོན་མ་འབད་བ་ཅིན་ང་བཅས་ཨོ་པེག་ཕཱནཌ་ཟེར་ཨོ་པེག་ཕཱནཌ་ནང་ལས་ང་བཅས་ཀྱིས་དང་ཤ་ང་ར་ཕར་ཝ་ཤིང་ཊོན་ཌི་སི་འགྱོ་བའི་སྐབས་ལུ་སེན་ཊར་གྱི་ཡོད་ལགས། ཨ་ནི་50 མི་ལི་ཡོན་ཌོ་ལརསི་གི་ང་བཅས་ཀྱིས་ལོན་ལེན་ནི་ཅིག་འབད་ཡི། ཏེ་ཀུ་ཝེཊ་ཕཱནཌ་ནང་ལས་དེ་འབད་བ་ཅིན་17མི་ལི་ཡོན་དེ་ཅིག་འབད་ནི་གི་ཏེ་དང་ཤ་ང་བཅས་ཀྱིས་ཚུར་གན་རྒྱ་འདི་ཚུ་ཡང་ད་ང་བཅས་ཁོང་གིས་ཡང་ཆ་འཇོག་འབད་ནུག་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཡུ་རོ་པི་ཡན་ཨིན་བེསཊ་མེནཊ་བེངཀ་ཟེར་ཨ་ནཱ་ལས་150མི་ལི་ཡོན་ཡུ་རོསི་ཅིག། དེ་ལས་ཇའི་ཀ་ནང་ལས་དང་ཤ་ནཱ་ང་བཅས་སེན་ཊར་བཀོད་མི་འདི། དེ་ལས་ཨེ་ཤི་ཡན་ཌི་ཝེ་ལོབ་མེནཊ་བེངཀ་ནང་ལས་ཡོདཔ་ཅིག་ཨོ་སི་ཨར་ཟེར་ཨ་ནི་བུ་ལོན་ཨ་ནི་ཀོན་སེ་ཤ་ནཱལ་ལོན་མེན་པར་འབད་ཞིནམ་ལས་ཨ་ནི་ནང་ལས་ང་བཅས་ཀྱི་ནེ་རི་ཨ་མ་རི་བཟོ་ནི་གི་ཏེ་མ་སྦུ་ན་ཁ་བཟོ་ནི་གི་དོན་ལས་490མི་ལི་ཡོན་འབད་མི་གཉིས། དེ་ལས་འཛམ་གླིང་དངུལ་ཁང་ནང་ལས་ད་རྡོ་རྗེ་ལུང་ཡོདཔ་ཅིག་མེ་ག་ཝཊ་1125འབད་མི་གི་ནང་ལུ་ཡོདཔ་ཅིག་ད་ལྟོ་ང་བཅས་ཀྱི་ཨའི་ཌ་ཕཱནཌ་ནང་ལས་ཡོདཔ་ཅིག་ས་ཡ་300དང་ཅིག་ད་ལྟོ་བློ་འདི་ཚུ་རྐྱབ་པའི་སྒང་ཡོད་ཞུ་ནི་ལགས། ད་ལྟོ་ད་འདི་ཅིག་ནཱ་གིས་གསུངས་བཟུམ་སྦེ་ཨིན། ད་ཆུ་ལས་བརྟེན་པའི་གློག་མེ་འདི་ཚུ་འབད་ནི་གི་དོན་ལས་དེ་ལས་ཨེ་ཌི་བི་ནང་ལས་ལེན། ཝརལཌ་བེངཀ་ནང་ལས་ལེན། ཨོ་པེག་ནང་ལས་ད་ལྟོ་ང་བཅས་ག་ར་ལེན་མ་ཚར་ལགས། དེ་འབདཝ་ད་ཨ་ནི་འདི་ཚུ་ག་ར་ང་རྩིས་རྐྱབ་སྟེ་གིས་སྦེ་དེ་འབདཝ་ད་འདི་ཅིག་ཞུ་དོ་བཟུམ་སྦེ་ང་ར་གིས་འབད་བ་ཅིན་ཨ་ནི་འདི་ཚུ་བུ་ལོན་མ་ལེན་པ་ཅིན་དེ་ལས་ང་བཅས་འབད་ར་མི་ཚུགས་པས་སྨོ་ལགས། ཏེ་ལོགས་ཅིག་ཁ་ལས་བལྟ་བ་ཅིན་ང་བཅས་ཆུ་ལས་བརྟེན་པའི་གློག་མེ་རྐྱབ་པའི་སྐབས་ལུ་ཏི་རུ་འདི་ཚུ་ཤེས་མི་འདི་ཚུ་ག་ར་གིས་ཏེ་སྒེར་འདི་ཚུ་གིས་རྐྱབ་བཅུག་པ་ཅིན་ང་བཅས་ལུ་ཀོན་ཊོལ་མིན་འདུག། ཨ་ནི་འབད་ནི་འདི་གིས་ད་ལྟོ་འདི་ང་བཅས་ཀྱི་སྲིད་བྱུས་ནང་འབད་རུང་ཡང་བརྒྱ་ཆ་51དང་ཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱིས་ར་རྐྱབ་ནི་སྦེ། ཨ་ནི་འབད་ནི་འདི་གིས་ད་ལོག་སྟེ་ར་ཞུ་བ་ཅིན་ཏེ་མ་པ་བུ་ལོན་འདི་ཨ་ཙི་འགྱོ་ནི་མས། དེ་འབད་རུང་ཡང་ཨ་ནི་བུ་ལོན་འདི་ཚུ་འབད་བའི་ནམ་དུས་ལུ་ཚད་གཞི་ག་དེ་སྦེ་ཡོདཔ་ཨིན་ན་མི་མང་བུ་ལོན་གྱི་སྲིད་བྱུས་དང་འཁྲིལ་ཏེ་ར་འབད་དགོ་ཞུ་ནི་ལགས། དེ་ད་ལྟོ་འདི་དེ་ཅིག་བཟུམ་སྦེ་ད་ལྟོ་ང་བཅས་ཀྱིས་ཨ་ནི་ཆུ་ལས་བརྟེན་པའི་གློག་མེ་རྐྱབ་ནི་གི་འདི་ཚུ་རྡོ་རྗེ་ལུང་རྐྱབ་ནི་གི་སྦུ་ན་ཁ་རྐྱབ་ནི་གི་ནེ་རི་ཨ་མ་རི་རྐྱབ་ནི་གི་དེ་ལས་ཨ་ནི་ང་བཅས་ཡང་སྦེ་ག་ན་ནང་ཆུང་ཀུ་རྐྱབ་ནི་གི་དོན་ལས་དེ་ལས་སིབ་སུ་ལུ་ང་བཅས་བིན་དུ་ཝན་དང་ཊུ་རྐྱབ་ནི་གི་འདི་ཚུ་ག་ར་ང་བཅས་ཀྱིས་ཨ་ནི་འདི་ཚུ་ག་ར་ད་ལྟོ་ཨ་ནཱ་ལས་ཕར་ང་འཆར་གཞི་བཟོ་སྟེ་ཡོད་ཞུ་ནི་ལགས། དེ་འབད་ནི་འདི་གིས་ཨ་ནི་བུ་ལོན་འདི་ཚུ་ང་གིས་འབད་བ་ཅིན་ལེན་ར་ལེན་དགོ་པས་ལགས། ཨ་ནི་མ་ལེན་པ་ཅིན་ང་བཅས་ནམ་ཡང་འབད་མི་ཚུགས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ཁག་ཆེ་ཤོས་ཅིག་ཆུ་ལས་ཆུ་མས་ལགས། ཨ་ནི་ཆུ་ལུ་བརྟེན་ཏེ་གིས་སྦེ་ང་བཅས་ར་ཐོན་ཁུངས་འདི་བཟོ་ཚུགས་པས། ཏེ་ད་ལྟོ་ཨ་ནེམ་ཅིག་ཁར་འབད་མ་ཚུགས་པ་ཅིན་ཏེ་གནམ་གཤིས་འགྱུར་བ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་སྐྱེས་པའི་གི་ཁཝ་འདི་ཚུ་ཞུ། དེ་ལས་ཆུ་འདི་ཚུ་ཡང་ཆུང་ཀུ་འགྱོ་བའི་ནམ་དུས་ལུ་ཡང་ཅིན་འབདན་ཏེ་ལོ་80དེ་ཅིག་གི་ཤུལ་མ་ལས་ཡང་ཅིན་འབདན་ལོ་100ཅིག་གི་ཤུལ་མ་ལས་ལོ་200དེ་ཅིག་ཤུལ་མ་ལས་ཨ་ནི་འགྱོ་བ་ཅིན་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ནི་འོང་འབབ་བཟོ་ནི་གི་གོ་སྐབས་མིན་འདུག་པ་ལགས། ང་གིས་འབད་བ་ཅིན་འདི་ཨ་ནི་ཏེ་བུ་ལོན་འདི་མ་པ་ང་བཅས་བུ་ལོན་ལུ་འགྱོ་དགོ། ཨིན་དེ་ར་འབད་རུང་བུ་ལོན་མ་ལེན་པ་ཅིན་ཏེ་ང་བཅས་ཨ་ནི་འདི་ཚུ་མ་པ་ར་རྐྱབ་མི་ཚུགས་པས་ལགས། དེ་འབད་ནི་འདི་གིས་ཏེ་ད་ལྟོ་གཞུང་གི་ཁ་ཐུག་ལས་ང་དེ་ཅིག་ཞུ་བཟུམ་སྦེ་ལེ་ཤ་ང་བཅས་པ་རྐྱབ་དོ་ཞུ་ནི་ལགས། ལགས་སོ། ད་ལྟོ་ཡོད་མི་གུ་ཡང་ཐེབས་ལེ་ཤ་ལེན་ནི་ཨིན་པས་ཟེར། ཐེབས་ལེ་ཤ་ལེན་ཏེ་འབད་རུང་འདི་ཚུ་མ་པ་མ་རྩ་གཞི་བཙུགས་ཏེ་ཕར་གློག་མེ་ཆུ་ལས་བཏོན་པའི་གི་གློག་མེ་ལས་འགུལ་དེ་ལས་གཞི་རྟེན་གོང་འཕེལ་གཞི་རྟེན་མཁོ་ཆས་གོང་འཕེལ་བཏང་ནི་ཚུ་ནང་ལུ་ལག་ལེན་འཐབ་ནི་ཨིན་པས་ཟེར། ཨིནམ་ད་ལུ་ད་ལག་ལེན་གྱི་ཐད་ཁར་ཞུ་དགོ་ཡོད་པ་ལགས། ཧེ་མ་ཡང་གློག་མེ་ལས་འགུལ་གྱི་འདི་ཉེན་ཁ་མེད་ར་ཟེར། ཉེན་ཁ་ཡོད་ཧིང་བལྟ་བ་ཅིན་སྤུ་ན་གཙང་ཆུ་དང་པ་དང་གཉིས་པ་བཟུམ་སྦེ་དུས་ཚོད་ཁར་མཇུག་བསྡུ་མ་ཚུགས། ཏི་རུ་ཧེ་མ་རྩིས་རྐྱབ་མི་ལས་ཐེབས་ལེ་ཤ་འགྱོ་དགོཔ་ཐོན་འབད་བ་ཅིན་ཉེན་ཁ་དང་ས་ཆ་འདི་ལང་ར་ལང་དགོ་པས་མེན་ན་ཟེར། ཉེན་ཁ་དང་ས་ཆ་མེདཔ་ཅིག་གིས་ལག་ལེན་འཐབ་པའི་གི་ཐབས་ཤེས་ཅིག་ག་ཅི་སྒྲིག་ནི་སྨོ་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ཨིན་ལགས། མ་པ་ནཱ་གིས་གསུངས་བཟུམ་སྦེ་ར་ཨིན། ད་ང་ཉེན་ཁ་དང་ས་ཆ་འདི་ལང་དགོཔ་འདུག་པ་ལགས། ཉེན་ཁ་འདི་ཏེ་ད་ལྟོ་ང་བཅས་གཉིས་བློ་རྐྱབ་སྦེ་སྡོདཔ་ལུ་ང་ཆུ་ཅིག་འཐུང་ཆུ་འདི་གིས་ང་སྐྱེལ་མ་ཐོབ་པར་ཤི་ནི་གི་ཉེན་ཁ་འདུག་སྟེ་སྨོ་ལགས། དེ་འབདཝ་ད་ཨ་ནི་ཉེན་ཁ་འདུག་ཟེར་ཆུ་མ་འཐུང་མི་མི་བཏུབ་པས་ཏེ། ཏེ་ང་ར་གིས་འབད་བ་ཅིན་འདི་ནཱ་གིས་གསུངས་དོ་བཟུམ་སྦེ་ད་ལྟོ་ང་བཅས་ར་གི་སྤུ་ན་གཙང་ཆུ་ལས་འགུལ་དང་པ་གི་སྐོར་ལས་མས། གཉིས་པ་གི་སྐོར་ལས་མས། ཨ་ནི་འདི་ཚུ་འདི་སྤུ་ན་གཙང་ཆུ་ལས་འགུལ་དང་པ་དང་གཉིས་པ་འདི་ཚུ་གི་འདི་གནམ་མེད་ས་མེད་ང་གིས་འབད་བ་ཅིན་འདི་ཨ་ཙི་འཇམ་ཏོང་ཏོ་སྦེ། ག་ཅི་སྨོ་ཟེར་བ་ཅིན་ད་དཔེར་ན་ང་བཅས་སྤུ་ན་གཙང་ཆུ་ལས་འགུལ་དང་པ་ནང་འབད་བ་ཅིན་40%འདི་རྒྱ་གར་གཞུང་གིས་ང་བཅས་ལུ་གནང་སྦྱིན་སྦེ་གནང་བས་ལགས། 60%ཙམ་ཅིག་ང་བཅས་ཀྱིས་ཨ་ནི་བུ་ལོན་སྦེ་ལེན་པའི་ཞུ་ནི། དེ་འབདཝ་ད་ལུ་ང་ར་གིས་ཤེས། སྔོན་མ་ཡང་ང་ར་བསྟན་རྒྱས་བློན་པོ་སྦེ་ཕྱག་ཞུ། བསྟན་རྒྱས་བློན་པོ་སྦེ་ཕྱག་ཞུ་བའི་ནམ་དུས་ལུ་ང་བཅས་སྤུ་ན་གཙང་ཆུ་ལས་འགུལ་དང་པ་དང་གཉིས་པ་མང་སྡེ་ཆུ་འདི་ཚུ་རྐྱབ་པའི་ནམ་དུས་ལུ་ང་ར་ཨ་ནི་གི་ཏེ་ང་བཅས་ཀྱི་བོརཌ་ཀྱི་ཏེ་ཁྲི་འཛིན་སྦེ་ང་ར་ཕྱག་ཞུ་བའི་ནམ་དུས་ལུ་ང་ལེགས་ཤོམ་སྦེ་ར་ཧ་གོ་ཞུ་ནི་ལགས། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་རྐྱབ་མ་པ་ཏེ་ང་ར་གིས་སྔོན་མ་ཡང་ང་ཞུ་ཡི། མ་པ་ང་བཅས་ཀྱིས་ཏེ་ཨ་ནི་བུ་ལོན་འདི་ཚུ་གི་ཨ་ནི་བཟོ་སྐྲུན་འབད་བའི་ནམ་དུས་ལུ་འབད་ང་བཅས་ཀྱིས་ལེགས་ཤོམ་སྦེ་ར་བརྟག་དཔྱད་འབད་དེ་གིས་སྦེ་ང་བཅས་གོང་འདི་ཚུ་མར་ཕབ་ཚུགས་པས་ཟེར་ང་མནོ་བསམ་འདི་ཡང་བཏང་ཡི། ད་ལྟོ་འབད་རུང་ཨ་ནི་འདི་ཚུ་འབད་ཚུགས་པས་ཞུ་ནི་ལགས། དེ་འབདཝ་ད་ལུ་ད་ཨ་ནི་གི་ང་བཅས་ཀྱི་རྒྱལ་ཁབ་དང་རྒྱལ་ཁབ་ཀྱི་ནང་འཁོད་ཀྱི་གན་རྒྱ་ཨ་ནི་གན་རྒྱ་འདི་ཚུ་བལྟ་བ་འབདཝ་ད་འདི་ང་བཅས་ར་གི་ཏེ་ཊེ་རིཕ་ཟེར་སྨོ་ལགས། ཨ་ནི་ས་ཞིང་ལས་ང་བཅས་ར་གི་ཨ་ནི་གློག་མེ་འདི་བཟོ་ཁང་གློག་མེ་འཕྲུལ་ཁང་བཟོ་ས་ཞིནམ་ལས་ཨ་ནི་བཙོང་པའི་ནམ་དུས་ལུ་གོང་ཚད་འདི་ག་དེམ་ཅིག་བཙོང་ནི་སྨོ་ཟེར་བ་ཅིན་ཀོསཊ་པ་ལཱསི་ཟེར། ཨ་ནི་གི་རིན་ཐང་ག་དེམ་འགྱོ་ནུག་ཨ་ནི་བ་ཨ་ཙི་ཅིག་ཡང་ཅིན་འབདན་ཏེ་ཆད་གྲངས་10་དེ་ཅིག་ཁེབ་ས་ཐོབ་སྟེ་འབད་རུང་ཡང་མི་ལི་ཡཱན་མི་ལི་ཡཱན་སྦེ་ཡུ་ནིཊ་ས་ཡ་ས་ཡ་སྦེ་ཐོབ་པ་ཅིན་ཨ་ནི་ཁེབ་ས་སྦོམ་འདུག་པ་ལགས། ད་དཔེར་ན་འབད་བ་ཅིན་ང་བཅས་ཀྱི་ད་ཀོསཊ་པ་ལཱསི་མོ་ཌེལ་ཟེར་མི་ཨ་ནི་ཨིན་ལགས། དཔེར་ན་འབད་བ་ཅིན་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་གློག་མེ་དང་པ་འགོ་བཙུགས་མི་འདི་ང་ཆུ་ཁ་གློག་མེ་མས་སྨོ་ལགས། ཨ་ནི་ཆུ་ཁ་གློག་མེ་འགོ་བཙུགས་པའི་ནམ་དུས་ལུ་སྔོན་མ་ང་བཅས་འགོ་བཙུགསཔ་ད་ལུ་ཏེ་ཀོསཊ་པ་ལཱསི་མོ་ཌེལ་འབད་ནི་འདི་གིས་ཡོདཔ་ཅིག་ཤི་ཀི་ཅིག་ནང་ལས་འགོ་བཙུགས་ནུག་ལགས། ཏེ་ད་ལྟོ་ཡང་ཡོདཔ་ཅིག་ཏེ་གནམ་ལོ་74་ཨ་ནི་ཅིག་ཁར་ལུ་འགོ་བཙུགས་སྦེ་84་དེ་ཅིག་ཁར་ལུ་འདུག། ད་ལྟོ་འབད་རུང་ཡང་ཆུ་ཁ་གློག་མེ་ལས་འགུལ་གྱི་ཡུ་ནིཊ་རེ་རེ་ལུ་ང་བཅས་གོང་ཚད་འདི་ཏི་རུ་3་ཙམ་ཅིག་ཨིན་ལགས། དེ་མེན་པར་ད་མང་སྡེ་ཆུ་བཟུམ་མང་སྡེ་ཆུ་འབད་བ་ཅིན་འདི་ང་བཅས་རྐྱབ་ཅི་ཡོདཔ་ཅིག་ཏི་རུ་4་དང་ཆད་གྲངས་12་དེ་ཅིག་ཡོད་སྨོ་ལགས། ཨ་ནི་ཀོསཊ་པ་ལཱསི་འབད་ནི་འདི་གིས། ད་སྤུ་ན་གཙང་ཆུ་དྲུག་ནང་འབད་བ་ཅིན་ད་ལྟོ་ང་བཅས་ཀྱི་ཏེ་ཡོདཔ་ཅིག་ཏི་རུ་5་དང་ཨ་ནེམ་ཅིག་འབད་དོ་སྨོ། ད་སྤུ་ན་གཙང་ཆུ་ཝན་ནང་འབད་བ་ཅིན་འདི་གོང་ཚད་ར་ཡར་འགྱོ་ནི་འདི་གིས་ཏི་རུ་6་དང་ཨ་ནི་གི་ལྷགཔ་འགྱོ་ནི་གི་གོ་སྐབས་འདུག་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རི་ཇན་ནང་ང་བཅས་རའི་ལུང་ཕྱོགས་ནང་འབད་བ་ཅིན་ཏེ་ང་བཅས་ར་གི་ཨ་ནི་ཤུགས་ཚད་ནུས་ཤུགས་ཨ་ནི་པ་ཝར་འདི་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་འབད་ནི་འདི་གིས་ང་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་མི་དབང་རིམ་བྱོན་ཚུ་གིས་ཏེ་ཁོ་ར་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཐུགས་བསམ་རྒྱ་ཆེ་བ་གནང་སྟེ་གིས་སྦེ་འགོ་དང་པ་ང་བཅས་ར་གི་ཆུ་ཁ་གློག་མེ་ལས་འགུལ་འགོ་བཙུགས། དེ་ལས་ང་བཅས་ཀྱི་ཏ་ལ་འགོ་བཙུགས། ཀུ་རུ་ཆུ་འདི་ཚུ་འགོ་བཙུགས། དེ་ལས་ང་བཅས་ར་གི་བ་སོ་ཆུ་འདི་ཚུ་འགོ་བཙུགས། མང་སྡེ་ཆུ་འདི་ཚུ་འགོ་བཙུགས། སྤུ་ན་གཙང་ཆུ་ཝན་བཙུགསཔ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་འོང་འབབ་འདི་ཚུ་འབད་རུང་ཡང་ཕྱིར་ཚོང་འཐབ་མི་འདི་ཚུ་འབད་ར་མང་ཤོས་འདི་ར་འདི་ཨིནམ་ལས་བརྟེན་ཏེ་གིས་སྦེ་ང་གིས་འབད་བ་ཅིན་ཏེ་མ་པ་ང་བཅས་ས་གོ་འདི་ལང་དགོཔ་འདུག། དེ་འབདཝ་ད་ལུ་ཨ་ནི་མ་རྐྱབ་པ་ཅིན་འདི་ང་བཅས་རྒྱལ་ཁབ་ནང་ལུ་ཏེ་འོང་འབབ་འདི་ཚུ་སྡོད་ནི་གི་ཏེ་ཕྱིའི་དངུལ་འདི་ཚུ་ཐོབ་ནི་གི་གོ་སྐབས་རྩ་ལས་མིན་འདུག་པ་ལགས། དེ་འབད་ནི་འདི་གིས་ཏེ་བུ་ལོན་ལུ་འདི་འགྱོ་དགོ། དེ་འབདཝ་ད་ལུ་ཨ་ནི་བུ་ལོན་ལུ་འདི་ཁོ་ར་གིས་ར་འགྱོ་བ་ཅིན་ང་བཅས་གནམ་མེད་ས་མེད་ས་གོ་སྦོམ་ལང་དགོཔ་འདི་ང་ར་གིས་འདི་ད་ལྟོ་ང་ར་གིས་འདི་ཧིང་དྭངས་མའི་དཀྱིལ་ལས་ར་མནོ་བསམ་ཨ་ནི་སྦེ་བཏང་དོ་ཞུ་ནི་ལགས། ཨ་ནི་འདི་ གློག་མེ་ལས་འགུལ་གྱི་བུ་ལོན་འདི་མང་ཤོས་ཅིག་གློག་མེ་ལས་འགུལ་གྱི་ཨིནམ་ད་ལུ་འདི་ས་གོ་ལང་དགོཔ་མེད། བློ་གཏད་ཚུགས་པའི་གི་འོང་འབབ་ཨིན་ཟེར་བཅུད་འདི་ཨ་ནི་ཨིན་པས་སྨོ་ལགས། ད་གློག་མེ་ལས་འགུལ་གྱི་བུ་ལོན་འདི་ས་གོ་ལང་དགོཔ་མེད། གློག་མེ་ལས་འགུལ་ཁོ་ར་གིས་ར་བལྟ་འོང་ཟེར་མི་འདི་ང་བཅས་ར་གི་རྒྱལ་ཁབ་ནང་ནམ་ཚུན་ཚོད་སྡོད་འོང་ག་ཟེར་མི་ཅིག། ད་ཨ་ནི་ཡང་ད་ཅི་ཞུ་བཟུམ་སྦེ་ཤན་འདི་གནམ་མེད་ས་མེད་གོ་སྐབས་མིན་འདུག་པ། ད་ང་བཅས་རྒྱལ་ཁབ་ནང་ང་ར་བལྟ་བ་ཅིན་ཤན་འདི་དང་ཤ་ང་བཅས་ར་གི་མི་རྗེ་བློན་ཆེན་གྱི་དབུ་ཁྲིད་འོག་ལུ་སྦེ་ང་བཅས་ར་གི་10XGDP་ཟེར་ང་བཅས་ར་གི་ཏེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་འདི་10་ལས་བཅད་དེ་གིས་སྦེ་ད་བཟོ་ནི་ཟེར་བཟོ་ནི་གི་ཐབས་ཤེས་ག་ཅི་ཡོད་བལྟཝ་ད་ལུ་ང་བཅས་ར་དེ་ལས་ཕྱི་གི་ང་བཅས་ར་གི་ཀོན་སལ་ཊེནཊ་གྲོས་སྟོན་པ་འདི་ཚུ་འཁྱིད། དེ་ལས་UNDP་གི་མཁས་མཆོག་འདི་ཚུ་འཁྱིད། ང་བཅས་ར་ནང་འཁོད་ནང་མཁས་མཆོག་ཡོད་མི་འདི་བསྟུན་གྲོས་རྐྱབ་བལྟཝ་ད་འདི་ང་བཅས་ར་རྒྱལ་ཁབ་ནང་ལུ་གོ་སྐབས་སྦོམ་ཤོས་ཡོད་མི་འདི་འོང་འབབ་བཟོ་ཚུགས་མི་ཁག་ཆེ་ཤོས་ཅིག་འདི་ང་ཆུ་ལས་བརྟེན་པའི་གློག་མེ་ར་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ད་ཨ་ནི་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས། དེ་མེན་པ་ཅིན་ལྟ་བཤལ་དང་ཤེས་མི་འདི་ཚུ་འདུག། ཨིན་དེ་ར་འབད་རུང་ད་ཁག་ཆེ་ཤོས་ཅིག་འདི་ང་བཅས་སྒེར་སྡེ་གོང་འཕེལ་གཏང་ནི་གི་འདུག། དེ་འབདཝ་ད་ལུ་ཨ་ནི་འདི་ཚུ་ག་ར་འབད་དགོ་འདི་འབད་རུང་ཡང་ཏེ་དམིགས་ཡུལ་འདི་ང་བཅས་དུས་ཚོད་འདི་ནམ་ཚུན་ཨ་ནི་ར་ཨིན་མས་ཞུ་ནི། དུས་ཚོད་འདི་ད་ང་གིས་འབད་བ་ཅིན་ད་དེ་ཅིག་སླབ་བཟུམ་སྦེ་ཡོདཔ་ཅིག་ང་གློག་མེ་རེ་རེ་རྐྱབ་རྐྱབ་ཀྱི་ཡོདཔ་ཅིག་དུས་ཚོད་ཆུ་ཚོད་ལོ་12་15་གི་ནང་འཁོད་ནང་ལུ་པྲོ་ཇེཀཊ་སྦོམ་འདི་ཚུ་གིས་ཡང་སངས་མས་པ་ལགས། རྟ་ད་ང་བཅས་ཀྱི་ཆུ་ཁ་གི་ས་ཨིན། རྟ་ལ་གི་ས་ཨིན། ཏེ་མང་སྡེ་ཆུ་འདི་ཚུ་གིས་ཁོ་ར་གིས་ར་ཐོནམ་མས་པ་ལགས། ཨ་ནི་འབད་ནི་འདི་གིས་ཚ་གྱང་སྦོམ་ལང་ཤོར་ཏེ་མིན་འདུག་ཟེར་ང་ར་གིས་ཏེ་ནང་ན་ལས་ར་བཏུབ་པས་ཟེར་མནོཝ་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས་ཟེར་ནཱ་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལོ་ལྟར་མགར་ས་རྫོང་ཁག་སྨོན་ལམ་ཆེན་མོ་ཐེངས་བདུན་པ་འདི་རང་ཟླ་གཉིས་པའི་ཚེས་13ལས་ཚེས་17། སྤྱི་ཟླ་བཞི་པའི་སྤྱི་ཚེས་10ལས་སྤྱི་ཚེས་14ཚུན་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཞུཝ་ཨིན་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་ལུ་སེརཝ་ཚོགས་དང་གསོལ་ཇ་དྲང་ནི་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་162881040དང་177677781གི་ནང་ལུ་འབྲེལ་བ་མཛད་ནི་དང་དེ་དང་འབྲེལ་ལོ་ལྟར་མགར་ས་རྫོང་ཁག་གི་ཚེས་བཅུ་འདི་ཡང་རང་ཟླ་གཉིས་པའི་ཚེས་6ལུ་འཆམ་རྒྱུགས་ཕུལ་ཏེ་རང་ཟླ་གཉིས་པའི་ཚེས་7ལས་ཚེས་10། སྤྱི་ཟླ་བཞི་པའི་སྤྱི་ཚེས་4ལས་7ཚུན་མཇལ་ཁ་གནང་ནི་ཨིནམ་ལས་ཚེས་བཅུ་མཇལ་འདོད་ཡོད་མི་མི་མང་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་ཆགས་ནི་དང་ཆུ་ཡུར་ཆགས་ནིའི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་7725953ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་དང་www.tashicell.com/tashicell-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ། Kuzuzangpo and welcome to the English news of the BBS. I am Mishi Gyaltsen. In the headlines, His Holiness the Je Khenpo launches Moenlam Chenmo book for Gasa. The country's overall unemployment rate drops to 3.5%. Youth unemployment rate still a concern. Need for fair block grant allocation resurfaces in Dzongkhag Tshogdu. Now the details. His Holiness the Je Khenpo launched the Moenlam Chenmo book for Gasa today at the Namdroling Gyonzin Tratsang in Lhuentse. The Translation Office of His Holiness published the book. It highlights the importance of the prayer ceremony and describes the sacredness of the district's holy sites. The district's annual Moenlam Chenmo will begin next week. The local leaders of Paro, during the recent Dzongkhag Tshogdu, urged the Farm Machinery Corporation Limited, or FMCL, to prepare machines ahead of this year's paddy harvesting season. This request follows the district's challenges in previous years, where a shortage of combine harvesters and frequent mechanical breakdowns disrupted the harvest. Combine harvester, a farm machine, is highly sought after by farmers in Paro due to their efficiency in paddy harvesting. To ensure a smooth harvest this year, the local government members are requesting the FMCL officials to buy new machines and repair existing ones. Last year, the FMCL deployed 21 combine harvesters for nine paddy growing gewogs in the district. However, local leaders said that was inadequate. སྤ་རོ་ལུ་གཙོ་ཆེ་ཤོས་ཅིག་ཏེ་བྱ་གཞི་ཡོད། In Paro, we have a lot of wetland. When we face labor shortage, we have benefited from FMCL's farm machinery. However, people are not fully content with their service due to limited machines. ཏེ་ཆབ་གསང་གི་ནང་ག་ནི་ཡང་ཆ་མ་ཚུགས། གཅིག་ཁ་ཐུག་ལས་ནོར་སེམས་ཅན་དང་འདི་ཚུ། People had to worry about animals destroying their crops and unpredicted weather. Therefore, when they have to work according to the weather conditions, everyone wants the machine at the same time. འཕྲུལ་མཁོ་དེ་གི་མི་ག་ར་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། FMCL said they are expecting to receive 20 new combine harvesters before June this year. An official said that they are hopeful that this year they will be deploying over 35 combine harvesters. རྒྱ་གར་ལས་ལེན་མི་ལགས། རྒྱ་གར་ལས་ཏེ་ང་བཅས་ཀྱི་ཨོ་ས་ཀ་ཨིན་ཌི་ཡ་ཟེར། We will get it from India. India is collaborating with Japan to manufacture combine harvesters under the project called Osaka India. We have paid the advance and expecting the machines to arrive by May and June. Therefore, we are hopeful that this year we will be able to provide better services as we will be deploying more machines. འཆར་གཞི་ཡོདཔ་ལས་ཏེ་མི་སེར་ཚུ་ལུ་ཞབས་ཏོག་འདི་ཚུ་ལེགས་ཤོམ་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། Each combine harvester will cost 1.5 million ngultrum. Records with the FMCL show that in Paro, over 200 metric tons of paddy and 8 metric tons of wheat were harvested using combine harvester. If the machines arrive as planned, farmers in Paro can expect a hassle-free harvest this season. For Namgay Wangchuk in Paro, Tshering Zam, BBS News. An employee of the Bank of Bhutan working at the Paro International Airport's currency exchange counter is in police custody for allegedly embezzling more than 83,000 US dollars. The teller is accused of stealing the money from the vault at the airport and replacing it with counterfeit notes. Sources say that the counterfeit notes were printed by the teller herself. Bank officials discovered the fake money during a routine check and alerted the police. According to sources, she had exchanged the US dollars for ngultrum and had given them to a friend who is also in custody now. A businessman in Paro is also detained for allegedly helping exchange the US dollars. The case is under investigation. Now, the country's unemployment rate has dropped to 3.5% in 2024 compared to 5.9% in 2022. This is according to the National Statistics Bureau's Annual Survey Report 2024. Despite this drop, challenges persist, particularly for women and youth in securing jobs. The report reveals that female unemployment remains higher than male unemployment last year. Female unemployment was at 4.3%. Meanwhile, unemployment continues to be an urban issue, with Thimphu recording the highest at 5.9%, followed by Sarpang, Paro and Chukha. Trashiyangtse and Dagana reported the lowest unemployment rates at 1.3% each. Likewise, according to the report, youth unemployment remains a critical challenge. Youth unemployment stands at 19%, which is lower than 28.6% in 2022. Male youth unemployment declined to 17.7% last year compared to 24.4% in 2022. Meanwhile, female youth unemployment remains high at 20.6%. The report suggests persistent barriers for young women in accessing jobs. Overall, the unemployed youth in urban areas was 54.4% and 45.6% in rural areas. The country's labor force participation rate has declined to 63.9% from 69.1% in 2021, primarily due to a sharp drop in female participation from 65.3% to 53.1%. The economically inactive population has also increased to 36.1% last year, with women making up 46.9% compared to 26.2% for men. Among employed individuals, the service sector accounts for the largest share at 42%, followed by agriculture at 41.7%. The industry sector remains the smallest employer, comprising just 16.3% of the workforce. Namgay Dem, BBS News. A man passed away after drowning in the Taklai River in Umling in Gelephu yesterday. According to sources, the 44-year-old man was on a picnic at the site with his family during the time of the incident. He reportedly drowned while trying to save his children. The incident took place at around 11 a.m. He was brought to the Gelephu Hospital's emergency unit at around 1:40 p.m. and given CPR. He was declared dead at around 3 p.m. The deceased is survived by his wife and three children. And police in Gelephu and Assam are investigating a case after a body of a Bhutanese man was found in a river in Bongaigaon. Indian police in Assam discovered the body on Thursday morning. The deceased, a driver by profession, lived in Jaigaon. He was last known to be travelling to Gelephu on Wednesday to collect a consignment, but police records show he never arrived. His vehicle, a Bolero pickup truck, is also missing. The deceased is survived by his wife and an 11-month-old son. Bhutan's progressive policies on papers often fail at implementation. A striking example is the National Policy for Persons with Disabilities 2019. Persons with disabilities know this reality firsthand. In this news report, a young woman with disability running a tailoring business expresses fear of not being able to sustain her business after recent reports shed light on sudden increase in business income tax. This is an issue she need not worry about if the provisions on tax incentives for businesses owned by PWDs is implemented. In Babesa, 25-year-old Likil Hadun, who has cerebral palsy, runs a tailoring shop, a venture she established in 2023. She has also employed four people, three of whom are persons with disabilities. Her journey, marked by grit and a passion for independence, represents the hope of many in the country living with disabilities. Leki acknowledges the erstwhile Labour Ministry that supported her and her friends start this business. ཁོང་གིས་འབད་ཚུགསཔ་ར་བ་དཔེ་ཆ་ལྟ་དགོ་པས། དཔེ་ཆ་དེ་ང་བཅས་ཀྱིས་ལྟ་ལྟ་མི་མང་མས། དེ་ལས་ཁོང་ In order to get work, we need qualification, which I do not have. Offices need someone who is literate and can write, which I can't. But that said, I used to work, but they always blame us and discriminate us due to our disability. Discrimination འབད་འོང་པ། Starting a business means she has to take financial decisions. This includes paying taxes, rent, and salary for her employees. Last year, Leki paid 1,500 ngultrum as business income tax, a sum she says was manageable. She currently pays 10,500 ngultrum as rent for her store and help the other four people earn their livelihood. Paying tax is important. Not paying tax is also not okay. It is difficult to run the business like a normal person. I think it will benefit us if they waive 30 to 50% of the tax. Recent reports highlighting that tax burden on small and medium-sized enterprises has suddenly increased left Leki worried about increasing taxes in the coming years. She has yet to file her BIT for 2024 income year. Bhutan has a provision designed to encourage people like Leki to become part of the broader economy. The National Policy for Persons with Disabilities 2019 has provision according to which the government shall provide appropriate incentives for business owned and run by persons with disabilities. This could include appropriate tax incentives or providing space to persons with disabilities in government or public facilities. However, Leki was never given a tax incentive nor a space. The Department of Revenue and Customs does not implement this provision in the current Income Tax Act. The policy, on the other hand, is 6 years old. We are not as literate as others to find another job, and because we are disabled in the same group, people talk about us. But in a setting like this, we share our problems openly because we connect with each other through our disability. The Social and Welfare Committee of the National Council submitted a review report on the state of persons with disabilities last year. The House adopted the report with resolution and recommendations, but tax incentives for persons with disabilities still remain in a limbo. Samten Dolkar, BBS News. Hazelnut growers in the country can look forward to increased support and better prices. In a major boost to the country's sustainable agriculture sector, Mountain Hazelnuts Venture has secured a landmark 7.9 million US dollars in equity funding to expand its climate-resilient farming initiatives. The company, Bhutan's first fully foreign direct investment venture, is set to scale up its operations with this fresh capital injection. The investment comes from Mountain Hazelnut's long-term partners, Mirova, a Paris-based sustainable investment bank, and Finnfund, Finland's development financer and impact investor. Mirova has contributed around 4 million US dollars. The fund will focus on sustainable investment and nature-based solutions such as soil and planting trees. Finnfund has invested 3 million US dollars, marking its first investment in Bhutan. This is a member of Team Europe, and it's their first investment into Bhutan. And they invest in pretty much every sector and could be very good for Bhutan's future FDI targets. It's also backed by a novel guarantee mechanism, the European Fund for Sustainable Development Plus Carbon Sink Guarantee. And Bhutan, happily, is the very first project to get this guarantee. So another first for Bhutan. The remaining 1 million US dollars is funded through early commitments from the company's management, founders, and a private investor. Mountain Hazelnut Ventures Chief Executive Officer highlighted that this investment will make it easier for other European development finance institutions to enter the market. It is also expected to attract more foreign direct investment, especially in agriculture. The investment will provide a solid foundation for Mountain Hazelnut's next phase of expansion. The investment will scale up plantations by distributing saplings from nurseries. It will also support climate adaptation grafting programs for the hazelnut trees that did not yield the expected harvest over the next 5 years. It allows us to make further investments in capex in the factory, adding a retail line and further expansions in the infrastructure. Further investments also in marketing and branding, because we need to get a good price in the market, plus certifications. So I think, you know, Bhutan should now feel confident that Mountain Hazelnuts is going to move forward and complete the original mission. Currently, 19 districts across Bhutan cultivate hazelnut, with nearly 900,000 trees under plantation. Over the next 5 years, the company plans to increase this figure threefold. While not yet profitable, the company is focused on long-term investments in marketing to ensure attractive pricing for growers. With this groundbreaking investment, Mountain Hazelnuts is set to drive Bhutan's hazelnut industry forward, unlocking economic and environmental benefits for the nation. Devika Pradhan for BBS News. Local leaders in Chhukha, especially of larger gewogs, are worried about the decline in their block grant budget for the 13th Five-Year Plan. During the recent Dzongkhag Tshogdu, they raised concerns over the resource allocation formula used in distributing the grant. They said that it will widen the economic development gap between larger and smaller gewogs. The local leaders are urging the government to revisit the criteria set for the budget allocation as it affects the larger gewogs. The annual grants are decided using the resource allocation formula. It looks at six key areas like population, land area, the GNH index, climate change risks, poverty levels, and transport access. They said it does not ensure a fair and equitable distribution. Every gewog receives the same amount of money regardless of its size. In the next 5 years, smaller gewogs will see more development, and it is unfair for larger gewogs because the larger gewogs will be needing more infrastructure or will have to carry out more activity in accordance with its size. So it is not fair. For example, the grant for Bongo Gewog has been reduced by over 1 million ngultrum, and we don't understand the reasons behind this change. Interestingly, the smaller gewogs have not been impacted. The Lokchina Gup Tham Bahadur Rai also said a gewog with a population of 1,500 and a gewog with 4,000 received the same budget. According to the local leaders, the criteria used for budget allocation do not reflect the realities on the ground. Larger gewogs like Bongo, Darla and Phuentsholing are the most affected in Chhukha. For Kinley Dem in Chhukha, Tashi Dekar, BBS News. The human toll of the earthquake which devastated central Myanmar continues to rise. The 7.7 magnitude quake has left around 1,700 people dead, 3,400 injured, and 300 missing as of yesterday. Foreign rescue teams and aid have arrived to help the country cope with the deadly quake. According to news reports, some survivors continue to be pulled from the rubble. Multiple international aid teams have reached the stricken areas, although the aid effort is being hindered due to damage to airports. The search and rescue effort in Myanmar is focused on the major cities of Mandalay and the capital Naypyitaw. The deadly quake, followed by a 6.4 magnitude aftershock, hit midday on Friday with an epicenter near Mandalay, the country's second largest city, bringing down dozens of buildings and damaging infrastructure such as airport. According to Reuters, the junta chief warned that the number of fatalities could rise. India, China, and Thailand are among Myanmar's neighbors who have sent relief materials and teams, along with aid and personnel from Malaysia, Singapore, and Russia. However, residents of the earthquake-hit cities reported that international aid had not arrived as concerns grew over a severe shortage of food, electricity, and water. Reuters reported that critical infrastructure, including bridges, highways, airports, and railways across the country of 55 million lie damaged, slowing humanitarian efforts. This is Sonam Yuden for BBS News. A recap of the headlines. His Holiness the Je Khenpo launches Moenlam Chenmo book for Gasa. The country's overall unemployment rate drops to 3.5%. Youth unemployment rate still a concern. And need for fair block grant allocation resurfaces in Dzongkhag Tshogdu. In the weather forecast from the NCHM, partly to mostly cloudy weather is expected across the country, with light rain over isolated parts during the next 3 days. Gusty winds are likely over isolated places of northern, western and central parts of the country during this period. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. On behalf of Thimphu Thromde, the Bhutan Ecological Society invites expressions of interest from interested private entities for outsourcing the street sweeping and drain cleaning services in Norzin Zone and Changangkha Zone under Thimphu Thromde. Interested private entities are requested to submit a business proposal detailing their mode of operation, innovative approaches and service delivery mechanisms in accordance with the standard bidding document. The standard bidding documents can be downloaded from www.bes.org.bt. The proposals must be submitted in sealed envelopes within 10th of April 2025 before 12 noon. For any clarification, please contact Chief Environment Officer, CIED Thimphu Thromde at 17581111 or Assistant Environment Officer at 77259530 during office hours. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17th anniversary giveaway. Recharge, stay connected, and win big. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to a combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemon grass, and because they get income, people see lemon grass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year In just one month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents la. What is the reason behind it la? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause la. When people are caught for starting a forest fire and according to the Forest and Nature Conservation Rules and Regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires la? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public la. And with regarding to the penalties, I think that it is very convenient and it was framed as per the discussion with our field offices and then public la. Then now let's talk about preventive measures la. How prepared is our country to respond to forest fire emergencies? Could you say on this la? Well, department in the year 2017 instituted Interagency Forest Fire Coordinating Group la. It started from Thimphu as a piloting, and then now it has been replicated to 13 fire-prone districts la. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So, in the SOP that is meant for this group, it mentions it prioritizes firefighters' safety. So, they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest firefighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here ལགས། Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country ལགས? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change ལགས. And the conflict doesn't end there ལགས. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem ལགས. Could you highlight some more challenges that are being faced by the department? Well, to highlight on some of the challenges the department is currently facing ལགས, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire ལགས. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire ལགས. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression ལགས. Raising awareness about fire prevention plays a vital role in addressing forest fires ལགས. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis ལགས, especially during the dry season ལགས. So on a national level, we try to create awareness through our national channel ལགས. And in the community level, we have field offices distributed all over our country. So we ensure to relay the message in the community level through these respective field offices ལགས, especially during the dry season ལགས. We conduct awareness program and then campaigns in the community level to raise awareness on the negative impacts of the forest fire ལགས. How is the department's effort to combat forest fire going so far, and are there any future plans to enhance the efforts ལགས? The department, in order to elevate its forest fire management, is currently planning to propose the development of a full-scale early detection and monitoring system ལགས. System that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland urban interface, a place between the forested and the urban settlement. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires. So these are some of the plans that we have. However, the department is looking forward to actually bringing these plans into life. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that, la? Well, the thinning exercise doesn't necessarily mean to extract all the forested areas. It doesn't mean deforestation. Thinning is actually a selective cutting of trees, la. So we cut trees that are not healthy, la. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees, la, old trees, la, not the young primary shoots, la. Now, would you like to make any last comment, la? With the onset of the dry season, I'd like to request all public to be very wary with the fire, la. And it is not only the responsibility of the Department of Forests or other relevant authorities, it is the collective responsibility of all the people in your country. And if you observe anything, if you observe or see a forest fire happening, please ensure to report to the relevant authorities, la. And lastly, let's prevent forest fire. Thank you so much for providing us with insights on forest fires, la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. On behalf of Thimphu Thromde, the Bhutan Ecological Society invites expressions of interest from interested private entities for outsourcing the street sweeping and drain cleaning services in Northern Zone and Changangkha Zone under Thimphu Thromde. Interested private entities are requested to submit a business proposal detailing their mode of operation, innovative approaches, and service delivery mechanisms in accordance with the standard bidding document. The standard bidding documents can be downloaded from www.bes.org.bt. The proposals must be submitted in sealed envelopes within 10th of April 2025 before 12 noon. For any clarification, please contact Chief Environment Officer, CIED Thimphu Thromde at 17581111 or Assistant Environment Officer at 77259530 during office hours. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. On behalf of Thimphu Thromde, the Bhutan Ecological Society invites expressions of interest from interested private entities for outsourcing the street sweeping and drain cleaning services in Northern Zone and Changangkha Zone under Thimphu Thromde. Interested private entities are requested to submit a business proposal detailing their mode of operation, innovative approaches, and service delivery mechanisms in accordance with the standard bidding document. The standard bidding documents can be downloaded from www.bes.org.bt. The proposals must be submitted in sealed envelopes within 10th of April 2025 before 12 noon. For any clarification, please contact Chief Environment Officer, CIED Thimphu Thromde at 17581111 or Assistant Environment Officer at 77259530 during office hours. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD Sign In button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and welcome to the English news of the BBS. I am Yeshi Gyaltsuen. In the headlines, His Holiness the Je Khenpo launches Moenlam Chenmo book for Gasa. The country's overall unemployment rate drops to 3.5%. Youth unemployment rate still a concern. Need for fair block grant allocation resurfaces in Dzongkhag Tshogdu. Now the details. His Holiness the Je Khenpo launched the Moenlam Chenmo book for Gasa today at the Namdroling Gyonzin Trasa in Lhuentse. The Translation Office of His Holiness published the book. It highlights the importance of the prayer ceremony and describes the sacredness of the district's holy sites. The district's annual Moenlam Chenmo will begin next week. The local leaders of Paro, during the recent Dzongkhag Tshogdu, urged the Farm Machinery Corporation Limited, or FMCL, to prepare machines ahead of this year's paddy harvesting season. This request follows the district's challenges in previous years, where a shortage of combine harvesters and frequent mechanical breakdowns disrupted the harvest. Combine harvester, a farm machine, is highly sought after by farmers in Paro due to their efficiency in paddy harvesting. To ensure a smooth harvest this year, the local government members are requesting the FMCL officials to buy new machines and repair existing ones. Last year, the FMCL deployed 21 combine harvesters for nine paddy growing gewogs in the district. However, local leaders said that was inadequate. སྤ་རོ་ལུ་གཙོ་ཆེ་ཤོས་ཅིག་ཏེ་རྒྱ་གཞི་ཡོད། In Paro, we have a lot of wetland. When we faced labor shortage, we have benefited from FMCL's farm machinery. However, people are not fully content with their service due to limited machines. ཏེ་ཆབ་གསང་གི་ནང་ག་ནི་ཡང་ཆ་མ་ཚུགས། གཅིག་ཁ་ཐུག་ལས་ནོར་སེམས་ཅན་དང་འདི་ཚུ། People had to worry about animals destroying their crops and unpredicted weather. Therefore, when they have to work according to the weather conditions, everyone wants the machine at the same time. དུས་འཁོར་དེ་གི་མི་ག་ར་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། FMCL said they are expecting to receive 20 new combine harvesters before June this year. An official said that they are hopeful that this year they will be deploying over 35 combine harvesters. རྒྱ་གར་ལས་ལེན་མི་ལགས། རྒྱ་གར་ལས་ཏེ་ང་བཅས་ཀྱི་ཨོ་ས་ཀ་ཨིན་ཌི་ཡ་ཟེར། We will get it from India. India is collaborating with Japan to manufacture combine harvesters under the project called Osaka India. We have paid the advance and expecting the machines to arrive by May and June. Therefore, we are hopeful that this year we will be able to provide better services as we will be deploying more machines. འཆར་གཞི་ཡོདཔ་ལས་ཏེ་མི་སེར་ཚུ་ལུ་ཞབས་ཏོག་འདི་ཚུ་ལེགས་ཤོམ་ཞུ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། Each combine harvester will cost 1.5 million ngultrum. Records with the FMCL show that in Paro, over 200 metric tons of paddy and 8 metric tons of wheat were harvested using combine harvester. If the machines arrive as planned, farmers in Paro can expect a hassle-free harvest this season. For Namgay Wangchuk in Paro, Tshering Zam, BBS News. An employee of the Bank of Bhutan working at the Paro International Airport's currency exchange counter is in police custody for allegedly embezzling more than 83,000 US dollars. The teller is accused of stealing the money from the vault at the airport and replacing it with counterfeit notes. Sources say that the counterfeit notes were printed by the teller herself. Bank officials discovered the fake money during a routine check and alerted the police. According to sources, she had exchanged the US dollars for ngultrum and had given them to a friend who is also in custody now. A businessman in Paro is also detained for allegedly helping exchange the US dollars. The case is under investigation. Now, the country's unemployment rate has dropped to 3.5% in 2024 compared to 5.9% in 2022. This is according to the National Statistics Bureau's Annual Survey Report 2024. Despite this drop, challenges persist, particularly for women and youth in securing jobs. The report reveals that female unemployment remains higher than male unemployment last year. Female unemployment was at 4.3%. Meanwhile, unemployment continues to be an urban issue, with Thimphu recording the highest at 5.9%, followed by Sarpang, Paro and Chukha. Trashiyangtse and Dagana reported the lowest unemployment rates at 1.3% each. Likewise, according to the report, youth unemployment remains a critical challenge. Youth unemployment stands at 19%, which is lower than 28.6% in 2022. Male youth unemployment declined to 17.7% last year compared to 24.4% in 2022. Meanwhile, female youth unemployment remains high at 20.6%. The report suggests persistent barriers for young women in accessing jobs. Overall, the unemployed youth in urban areas was 54.4% and 45.6% in rural areas. The country's labor force participation rate has declined to 63.9% from 69.1% in 2021, primarily due to a sharp drop in female participation from 65.3% to 53.1%. The economically inactive population has also increased to 36.1% last year, with women making up 46.9% compared to 26.2% for men. Among employed individuals, the service sector accounts for the largest share at 42%, followed by agriculture at 41.7%. The industry sector remains the smallest employer, comprising just 16.3% of the workforce. Namgay Dem, BBS News. A man passed away after drowning in the Taklai River in Umling in Gelephu yesterday. According to sources, the 44-year-old man was on a picnic at the site with his family during the time of the incident. He reportedly drowned while trying to save his children. The incident took place at around 11 a.m. He was brought to the Gelephu Hospital's emergency unit at around 1:40 p.m. and given CPR. He was declared dead at around 3 p.m. The deceased is survived by his wife and three children. And police in Gelephu and Assam are investigating a case after a body of a Bhutanese man was found in a river in Bongaigaon. Indian police in Assam discovered the body on Thursday morning. The deceased, a driver by profession, lived in Jaigaon. He was last known to be travelling to Gelephu on Wednesday to collect a consignment, but police records show he never arrived. His vehicle, a Bolero pickup truck, is also missing. The deceased is survived by his wife and an 11-month-old son. Bhutan's progressive policies on papers often fail at implementation. A striking example is the National Policy for Persons with Disabilities 2019. Persons with disabilities know this reality firsthand. In this news report, a young woman with disability running a tailoring business expresses fear of not being able to sustain her business after recent reports shed light on sudden increase in business income tax. This is an issue she need not worry about if the provisions on tax incentives for businesses owned by PWDs is implemented. In Babesa, 25-year-old Likil Lhadon, who has cerebral palsy, runs a tailoring shop, a venture she established in 2023. She has also employed four people, three of whom are persons with disabilities. Her journey, marked by grit and a passion for independence, represents the hope of many in the country living with disabilities. Leki acknowledges the erstwhile Labour Ministry that supported her and her friends start this business. གི་འབད་ཚུགས་རུང་བ་དཔེ་ཆ་ལྟ་དགོ་པས། དཔེ་ཆ་འདི་ང་བཅས་ཀྱིས་ལྟ་ལྟ་མི་མང་མས། དེ་ལས་ཁོང་ In order to get work, we need qualification, which I do not have. Offices need someone who is literate and can write, which I can't. But that said, I used to work, but they always blame us and discriminate us due to our disability. Discrimination འབད་འོང་པ། Starting a business means she has to take financial decisions. This includes paying taxes, rent, and salary for her employees. Last year, Leki paid 1,500 ngultrum as business income tax, a sum she says was manageable. She currently pays 10,500 ngultrum as rent for her store and help the other four people earn their livelihood. Paying tax is important. Not paying tax is also not okay. It is difficult to run the business like a normal person. I think it will benefit us if they waive 30 to 50% of the tax. Recent reports highlighting that tax burden on small and medium-sized enterprises has suddenly increased left Leki worried about increasing taxes in the coming years. she has yet to file her BIT for 2024 income year. Bhutan has a provision designed to encourage people like Leki to become part of the broader economy. The National Policy for Persons with Disabilities 2019 has provision according to which the government shall provide appropriate incentives for business owned and run by persons with disabilities. This could include appropriate tax incentives or providing space to persons with disabilities in government or public facilities. However, Leki was never given a tax incentive nor a space. The Department of Revenue and Customs does not implement this provision in the current Income Tax Act. The policy, on the other hand, is 6 years old. We are not as literate as others to find another job, and because we are disabled in the same group, people talk about us. But in a setting like this, we share our problems openly because we connect with each other through our disability. The Social and Welfare Committee of the National Council submitted a review report on the state of persons with disabilities last year. The House adopted the report with resolution and recommendations, but tax incentives for persons with disabilities still remain in a limbo. Samten Dolkar, BBS News. Hazelnut growers in the country can look forward to increased support and better prices. In a major boost to the country's sustainable agriculture sector, Mountain Hazelnuts Venture has secured a landmark 7.9 million US dollars in equity funding to expand its climate-resilient farming initiatives. The company, Bhutan's first fully foreign direct investment venture, is set to scale up its operations with this fresh capital injection. The investment comes from Mountain Hazelnut's long-term partners, Mirova, a Paris-based sustainable investment bank, and Finnfund, Finland's development financer and impact investor. Mirova has contributed around 4 million US dollars. The fund will focus on sustainable investment and nature-based solutions such as soil and planting trees. Finnfund has invested 3 million US dollars, marking its first investment in Bhutan. This is a member of Team Europe, and it's their first investment into Bhutan. And they invest in pretty much every sector and could be very good for Bhutan's future FDI targets. It's also backed by a novel guarantee mechanism, the European Fund for Sustainable Development Plus Carbon Sink Guarantee. And Bhutan, happily, is the very first project to get this guarantee. So another first for Bhutan. The remaining 1 million US dollars is funded through early commitments from the company's management, founders, and a private investor. Mountain Hazelnut Ventures' chief executive officer highlighted that this investment will make it easier for other European development finance institutions to enter the market. It is also expected to attract more foreign direct investment, especially in agriculture. The investment will provide a solid foundation for Mountain Hazelnut's next phase of expansion. The investment will scale up plantations by distributing saplings from nurseries. It will also support climate adaptation grafting programs for the hazelnut trees that did not yield the expected harvest over the next 5 years. It allows us to make further investments in capex in the factory, adding a retail line and further expansions in the infrastructure. Further investments also in marketing and branding, because we need to get a good price in the market, plus certifications. So I think, you know, Bhutan should now feel confident that Mountain Hazelnuts is going to move forward and complete the original mission. Currently, 19 districts across Bhutan cultivate hazelnut, with nearly 900,000 trees under plantation. Over the next 5 years, the company plans to increase this figure threefold. While not yet profitable, the company is focused on long-term investments in marketing to ensure attractive pricing for growers. With this groundbreaking investment, Mountain Hazelnuts is set to drive Bhutan's hazelnut industry forward, unlocking economic and environmental benefits for the nation. Devika Pradhan for BBS News. Local leaders in Chukha, especially of larger gewogs, are worried about the decline in their block grant budget for the 13th five-year plan. During the recent Dzongkhag Tshogdu, they raised concerns over the resource allocation formula used in distributing the grant. They said that it will widen the economic development gap between larger and smaller gewogs. The local leaders are urging the government to revisit the criteria set for the budget allocation as it affects the larger gewogs. The annual grants are decided using the resource allocation formula. It looks at six key areas like population, land area, the GNH index, climate change risks, poverty levels, and transport access. They said it does not ensure a fair and equitable distribution. Every gewog receives the same amount of money regardless of its size. In the next 5 years, smaller gewogs will see more development, and it is unfair for larger gewogs because the larger gewogs will be needing more infrastructure or will have to carry out more activity in accordance with its size. So it is not fair. For example, the grant for Bongo Gewog has been reduced by over 1 million ngultrum, and we don't understand the reasons behind this change. Interestingly, the smaller gewogs have not been impacted. The Lok Chinakup Tham Bahadur Rai also said a gewog with a population of 1,500 and a gewog with 4,000 received the same budget. According to the local leaders, the criteria used for budget allocation do not reflect the realities on the ground. Larger gewogs like Bongo, Darla and Phuentsholing are the most affected in Chokha. For Kinley Dem in Chokha, Tashi Dekar, BBS News. The human toll of the earthquake which devastated central Myanmar continues to rise. The 7.7 magnitude quake has left around 1,700 people dead, 3,400 injured and 300 missing as of yesterday. Foreign rescue teams and aid have arrived to help the country cope with the deadly quake. According to news reports, some survivors continue to be pulled from the rubble. Multiple international aid teams have reached the stricken areas, although the aid effort is being hindered due to damage to airports. The search and rescue effort in Myanmar is focused on the major cities of Mandalay and the capital, Naypyitaw. The deadly quake, followed by a 6.4 magnitude aftershock, hit midday on Friday with an epicenter near Mandalay, the country's second largest city, bringing down dozens of buildings and damaging infrastructure such as airport. According to Reuters, the junta chief warned that the number of fatalities could rise. India, China and Thailand are among Myanmar's neighbors who have sent relief materials and teams, along with aid and personnel from Malaysia, Singapore and Russia. However, residents of the earthquake-hit cities reported that international aid had not arrived as concerns grew over a severe shortage of food, electricity and water. Reuters reported that critical infrastructure, including bridges, highways, airports and railways across the country of 55 million lie damaged, slowing humanitarian efforts. This is Sonam Yuden for BBS News. A recap of the headlines. His Holiness the Je Khenpo launches Moenlam Chenmo book for Gasa. The country's overall unemployment rate drops to 3.5%. Youth unemployment rate still a concern. And need for fair block grant allocation resurfaces in Dzongkhag Tshogdu. In the weather forecast from the NCHM, partly to mostly cloudy weather is expected across the country, with light rain over isolated parts during the next 3 days. Gusty winds are likely over isolated places of northern, western and central parts of the country during this period. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. On behalf of Thimphu Thromde, the Bhutan Ecological Society invites expressions of interest from interested private entities for outsourcing the street sweeping and drain cleaning services in Northern Zone and Changangkha Zone under Thimphu Thromde. Interested private entities are requested to submit a business proposal detailing their mode of operation, innovative approaches, and service delivery mechanisms in accordance with the standard bidding document. The standard bidding documents can be downloaded from www.bes.org.bt. The proposals must be submitted in sealed envelopes within 10th of April 2025 before 12 noon. For any clarification, please contact Chief Environment Officer, CIED Thimphu Thromde at 17581111 or Assistant Environment Officer at 77259530 during office hours. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Lasse, well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning. And in second, we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year In just one month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents la. What is the reason behind it la? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forestry officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause la. When people are caught for starting a forest fire, and according to the Forest and Nature Conservation Rules and Regulations, there are certain penalties that are imposed on them la. Could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires la? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public la. And with regarding to the penalties, I think that it is very convenient and it was framed as per the discussion with our field offices and then public la. Then now let's talk about preventive measures la. How prepared is our country to respond to forest fire emergencies? Could you say on this la? Well, department in the year 2017 instituted Interagency Forest Fire Coordinating Group la. It started from Thimphu as a piloting, and then now it has been replicated to 13 fire-prone districts la. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So, in the SOP that is meant for this group, it mentions it prioritizes firefighters' safety. So, they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here ལགས། Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country ལགས? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem ལགས། Could you highlight some more challenges that are being faced by the department? Well, to highlight on some of the challenges the department is currently facing ལགས, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire ལགས. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire ལགས. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression ལགས. Raising awareness about fire prevention plays a vital role in addressing forest fires ལགས. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis ལགས, especially during the dry season ལགས. So on a national level, we try to create awareness through our national channel ལགས. And in the community level, we have field offices distributed all over our country. So we ensure to relay the message in the community level through these respective field offices ལགས, especially during the dry season ལགས. We conduct awareness program and then campaigns in the community level to raise awareness on the negative impacts of the forest fire ལགས. How is the department's effort to combat forest fire going so far, and are there any future plans to enhance the efforts ལགས? The department, in order to elevate its forest fire management, is currently planning to propose the development of a full-scale early detection and monitoring system ལགས. A system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland urban interface, a place between the forested and the urban settlement. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires. So these are some of the plans that we have. However, the department is looking forward to actually bringing these plans into life. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that, la? Well, the thinning exercise doesn't necessarily mean to extract all the forested areas. It doesn't mean deforestation. Thinning is actually a selective cutting of trees, la. So we cut trees that are not healthy, la. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees, la, old trees, la, not the young primary shoots, la. Now, would you like to make any last comment, la? With the onset of the dry season, I'd like to request all public to be very wary with the fire, la. And it is not only the responsibility of the Department of Forests or other relevant authorities, it is the collective responsibility of all the people in your country. And if you observe anything, if you observe or see a forest fire happening, please ensure to report to the relevant authorities, la. And lastly, let's prevent forest fire. Thank you so much for providing us with insights on forest fires, la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. On behalf of Thimphu Thromde, the Bhutan Ecological Society invites expressions of interest from interested private entities for outsourcing the street sweeping and drain cleaning services in Northern Zone and Changangkha Zone under Thimphu Thromde. Interested private entities are requested to submit a business proposal detailing their mode of operation, innovative approaches and service delivery mechanisms in accordance with the standard bidding document. The standard bidding documents can be downloaded from www.bes.org.bt. The proposals must be submitted in sealed envelopes within 10th of April 2025 before 12 noon. For any clarification, please contact Chief Environment Officer, CIED Thimphu Thromde at 17581111 or Assistant Environment Officer at 77259530 during office hours. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign-in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. On behalf of Thimphu Thromde, the Bhutan Ecological Society invites expressions of interest from interested private entities for outsourcing the street sweeping and drain cleaning services in Northern Zone and Changangkha Zone under Thimphu Thromde. Interested private entities are requested to submit a business proposal detailing their mode of operation, innovative approaches, and service delivery mechanisms in accordance with the standard bidding document. The standard bidding documents can be downloaded from www.bes.org.bt. The proposals must be submitted in sealed envelopes within 10th of April 2025 before 12 noon. For any clarification, please contact Chief Environment Officer, CIED Thimphu Thromde at 17581111 or Assistant Environment Officer at 77259530 during office hours. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD Sign In button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count.